ལགས་སོ། ཏེ་དང་པ་ར་ཏེ་སྤྱི་ལོ་2018ཏེ་སྤྱི་ཚོགས་གསུམ་པའི་གི་ཏེ་རྒྱལ་ཡོངས་ཚོགས་སྡེ་གི་འདེམས་ངོ་ཚུ་གི་བར་ན་གི་ཏེ་དངོས་མཐོང་གི་མི་མང་རྩོད་འགྲན་གྱི་ལས་རིམ་འདི་ཕུལ་ནི་འགོ་བཙུགསཔ་དང་གཅིག་ཁར་ལུ་ཏེ་འབྲུག་མི་ཡོངས་ལུ་ཏེ་དང་པ་ར་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་གེ་ལགས། ཏེ་དེ་དང་གཅིག་ཁར་ལུ་ཏེ་ད་རེས་ཀྱི་དངོས་མཐོང་གི་ཏེ་མི་མང་རྩོད་འགྲན་གྱི་ལས་རིམ་འདི་ཏེ་གཞལམ་སྒང་རྫོང་ཁག་ནང་ལས་སྦེ་དེ་སྦེ་ཕུལ་དོ་ཞུ་གེ་ལགས། ཏེ་དེ་དང་གཅིག་ཁར་ལུ་ཏེ་ཡང་ཆ་ཏེ་ད་རེས་ནཱ་སྐུ་མགྲོན་གཙོ་སྦེ་བྱོན་གནང་མི་ཏེ་རྫོང་ཁག་གི་བཙག་འཐུ་མཉམ་འབྲེལ་གཙོ་འཛིན་རྫོང་བདག་ཏེ་དེ་བཟུམ་སྦེ་ར་ཏེ་པན་སྦང་དྲུང་ཁག་གི་ཏེ་དྲུང་པ་ཏེ་དེ་བཟུམ་སྦེ་ཏེ་ཁྲིམས་སྲུང་ཏེ་སྡེ་ཚན་གྱི་འགོ་འཛིན་དེ་བཟུམ་སྦེ་ངོས་ལེན་འགོ་དཔོན་ལྟ་རྟོག་འགོ་དཔོན་དེ་ལས་བཙག་འཐུ་དང་འབྲེལ་བ་ཡོད་པའི་གི་འགོ་དཔོན་ཚུ་ཏེ་དེ་བཟུམ་སྦེ་ར་ཏེ་མཁན་རིགས་རྣམ་གསུམ་གྱི་ཏེ་ཁྱད་ཚད་ལྡན་པའི་གི་ཏེ་ཚོགས་རྒྱན་བཙུགས་མི་གི་ཏེ་མི་སེར་ཚུ་གིས་ཏེ་ད་རེས་ཏེ་ང་བཅས་ཀྱི་ལས་རིམ་ཏེ་འདེམས་ངོ་ཚུ་གི་བར་ན་གི་མི་མང་རྩོད་འགྲན་གྱི་ལས་རིམ་འདི་ནང་ལུ་བྱོན་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཞུ་གེ་ལགས། ད་དེ་བཟུམ་སྦེ་ར་ཏེ་གཞལམ་སྒང་རྫོང་ཁག་ནང་ལུ་འབད་བ་ཅིན་ཏེ་ཁོང་འདེམས་ངོ་ལྔ་ཐོན་ཏེ་གི་སྦེ་འདུག་ཞུ་ནི་ལགས། ཏེ་འདེམས་ངོ་ལྔ་ཆ་ར་ལུ་ཏེ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་དམིགས་བསལ་དུ་ག་ཅི་ཏེ་བྱོན་པ་ལེགས་སོ་དང་བཀྲ་ཤིས་བདེ་ལེགས་ཞུ་གེ་ལགས། ད་ང་བཅས་ར་གི་ད་མི་མང་རྩོད་འགྲན་གྱི་ལས་རིམ་འདི་ཕུལ་ཏེ་གི་སྦེ་ཏེ་ཧ་ལམ་རྫོང་ཁག་མང་ཧེང་ཟེབ་ཅིག་ནང་ལུ་ཏེ་དངོས་མཐོང་གི་ལས་རིམ་འདི་ཕུལ་འབདཝ་ད་ལུ་ཏེ་མི་སེར་གྱིས་ཏེ་མང་ཤོས་ཅིག་གིས་ར་ཏེ་འདི་ཚུ་ལ་ལུ་གིས་གཟིགས་མི་ཚུགས་པས། ཏེ་ལ་ལུ་གིས་ཞབས་ཏོག་འདི་ཐོབ་མི་ཚུགས་པས་ཟེར་དེ་སྦེ་ཏེ་ང་བཅས་ལུ་ཏེ་སྙན་ཞུ་ལྷོདཔ་ལུ་བརྟེན་ཏེ་གི་སྦེ་ཏེ་ད་རེས་ལས་རིམ་ཕུལཝ་དང་གཅིག་ཁར་ལུ་ཏེ་ཡང་བསྐྱར་དུ་ཏེ་ང་བཅས་ཀྱིས་ཞུ་དགོ་ནི་མས་ཞུ་ནི་ལགས། འདི་ཚུ་ང་བཅས་ཀྱི་རྒྱང་བསྒྲགས་དང་པ་རྒྱང་བསྒྲགས་གཉིས་པ་ཏེ་ད་ལྟོ་དངོས་མཐོང་སྦེ་ཏེ་རྒྱང་བསྒྲགས་རེ་ཌིའོ་ནང་ལུ་དེ་སྦེ་ཞུ་དོ་ཞུ་ནི་ལགས། ཏེ་དེ་བཟུམ་སྦེ་ཕྱིའི་རྒྱལ་ཁབ་ཚུ་ནང་ལུ་ཏེ་གོ་སྐབས་མ་ཐོབ་མི་ཚུ་དང་ཏེ་ཤེས་ཡོན་ཡོད་མི་གི་མི་འདི་ཚུ་གིས་ཏེ་གཟིགས་ནི་གི་གོ་སྐབས་མ་ཐོབ་འདྲ་ཅིག་འབད་བ་ཅིན་ཏེ་ང་བཅས་ཀྱི་གློག་རིག་ཡུ་ཊུབ་ནང་ལས་ཏེ་དེ་སྦེ་ཏེ་ང་བཅས་ཀྱི་འདི་དང་འདི་ཚུ་ཏེ་ག་ར་མི་མང་རྩོད་འགྲན་འདི་ཚུ་དེ་སྦེ་ར་ཏེ་ཡུ་ཊུབ་ནང་ལུ་བཙུགས་ཏེ་ཡོདཔ་ལུ་བརྟེན་ཏེ་གི་སྦེ་ཏེ་ག་ར་གིས་ཏེ་ལེགས་ཤོམ་སྦེ་ར་མཁྱེན་ནི་གི་དོན་ལས་དང་ཏེ་རང་གི་གདམ་འཐུ་གི་གོ་སྐབས་འདི་ལེགས་ཤོམ་སྦེ་ར་ཐོབ་ནི་གི་དོན་ལས་འདི་ཚུ་ཏེ་ཕུལ་དང་ཕུལ་བཞིན་དུ་སྦེ་ར་ཡོད་ཞུ་ནི་ལགས། ཏེ་འདི་ཚུ་ཐུགས་ཁར་བསྣམས་ཏེ་གི་སྦེ་ཏེ་ག་ར་གིས་ཏེ་ཞབས་ཏོག་འདི་དེ་སྦེ་ར་སྤྱོད་འོང་ནི་གི་རེ་བ་འདི་ང་བཅས་ཁ་ཐུག་ལས་བསྐྱེད་དོ་ཞུ་ནི་ལགས། ད་ང་བཅས་ཀྱི་ད་མི་ད་གཞལམ་སྒང་རྫོང་ཁག་ནང་ལུ་འབདཝ་ད་ལུ་འདེམས་ངོ་ལྔ་འབདཝ་ད་ལུ་ཏེ་ལྟ་མ་འབད་བའི་སྒང་ལས་ཏེ་ང་བཅས་རྒྱང་བསྒྲགས་ཀྱི་ལང་ཤོར་བཟུམ་སྦེ་ར་ཨིན་མས་ལགས། ད་དུས་ཚོད་མི་ལང་མས། དུས་ཚོད་མི་ཐོབ་པས་ཟེརཝ་ད་ལུ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་ལས་རིམ་དངོས་གཞི་འདི་འགོ་བཙུགས་གེ་ཞུ་ནི་ལགས། ད་ལས་རིམ་ངོ་མ་འདི་འགོ་མ་བཙུགས་ཀྱི་ཧེ་མ་ལུ་ཏེ་སྤྱིར་བཏང་ནང་པ་མི་མང་ཡོངས་ཀྱིས་མཁྱེན། ཏེ་ང་བཅས་ཀྱི་སྒྲིག་གཞི་ལམ་ལུགས་ཚུ་ག་དེ་སྦེ་ཨིན་ན་འདི་ནང་ལུ་ལག་ལེན་འཐབ་ཐངས་དང་ཏེ་འགོ་འདྲེན་འཐབ་ཐངས་འདི་ཚུ་ག་དེ་སྦེ་ཨིན་ན་ཏེ་མི་སེར་གྱིས་འབད་ཆོག་མ་ཆོག་ག་དེ་སྦེ་ཨིན་ན་འདི་ཚུ་ང་བཅས་ཀྱིས་ཏེ་དངོས་གཞི་གི་ལས་རིམ་འདི་མ་ཕུལ་ཧེ་མ་ལུ་ཏེ་བརྡ་སྤྲོད་ཏེ་སྒྲིག་གཞི་ལམ་ལུགས་དང་འཁྲིལ་གྱི་སྦེ་བརྡ་སྤྲོད་འདི་འབད་ཚར་ཏེ་ཡོདཔ་ལུ་བརྟེན་ཏེ་གི་སྦེ་ཏེ་ག་ར་གིས་ཏེ་འདི་ལུ་གནས་ཏེ་གི་སྦེ་ར་ཏེ་བཞུགས་གནང་འོང་ནི་གི་ཏེ་རེ་བ་ང་བཅས་ཁ་ཐུག་ལས་བསྐྱེད་དོ་ཞུ་ནི་ལགས། དེ་ལས་ཅིག་ཡང་བསྐྱར་དྲན་གསོ་སྦེ་ཞུ་དོ་ཅིག་འབད་བ་ཅིན་ད་ང་བཅས་རའི་འདེམས་ངོ་ཚུ་གིས་ཏེ་འདི་ནང་ལུ་ཏེ་ཁོ་ར་གི་བདེ་ཐང་གི་གོ་རིམ་འདི་ཏེ་ང་བཅས་ཀྱི་ཧེ་མ་བཟུམ་སྦེ་མེན་པར་འབད་ཞིན་ན་ཁོ་ར་གི་ཁ་རྗེ་གདམ་འཐུ་གི་ཐོག་ལས་འབདཝ་ད་ལུ་ཏེ་འདི་ཚུ་ཡང་ཏེ་དྭངས་གསལ་དང་ཏེ་རང་མོས་ཀྱི་ཐོག་ལས་ཨིན་ཟེར་མི་འདི་ག་ར་གིས་མཁྱེན་དགོ། ཏེ་མཁྱེན་མཁྱེན་ཟེར་ཞུ་ནི་ལགས། ད་ནཱ་ལས་མར་ང་བཅས་ཀྱི་ལས་རིམ་ངོ་མ་འདི་འགོ་བཙུགས་གེ་ཞུ་ནི་ལགས། ད་ལས་རིམ་ངོ་མ་འདི་འགོ་བཙུགས་འབདཝ་ད་ལུ་ད་སྒྲིག་གཞི་མི་མང་རྩོད་འགྲན་གྱི་སྒྲིག་གཞི་ལམ་ལུགས་དང་འཁྲིལཝ་ད་ལུ་ཏེ་གྲོས་འཛིན་པ་ང་ལུ་ཏེ་དབང་ཚད་ཅིག་ག་ཅི་ཡོདཔ་སྨོ་ཟེར་བ་ཅིན་ཡང་ན་འགན་ཁུར་བཟུམ་ཅིག་སྦེ་ག་ཅི་ཡོདཔ་སྨོ་ཟེར་བ་ཅིན་འདེམས་ངོ་ཚུ་གིས་ཏེ་ཁོང་ར་གི་མིང་ཤེས་ཚད་ཏེ་དེ་བཟུམ་སྦེ་ར་ལཱ་གི་ཉམས་མྱོང་གི་ངོ་སྤྲོད་འདི་ཏེ་གྲོས་འཛིན་པ་ང་གིས་ཕུལ་དགོཔ་སྦེ་ཡོདཔ་ལུ་བརྟེན་ཏེ་གི་སྦེ་ཏེ་ང་གིས་ངོ་སྤྲོད་ལས་སྦེ་ཏེ་འགོ་བཙུགས་གེ་ཞུ་ནི་ལགས། ཨ་ནི་འབདཝ་ད་ལུ་ད་རེས་ཏེ་ང་ར་གི་ཨིན་ཁ་ཐུག་ད་བདེ་ཐང་གི་གོ་རིམ་འབདཝ་ད་ལུ་ཏེ་སྡེ་ཁྲི་དང་པ་འདི་ནང་ལུ་འབད་བ་ཅིན་ཏེ་བར་དོ་རྒེད་འོག་ནང་ལས་ཏེ་འདེམས་ངོ་པདྨ་གྲགས་པ་ཨིན་པས་ཞུ་ནི་ལགས། ད་པདྨ་གྲགས་པ་གི་ད་ཤེས་ཚད་ཀྱི་སྐོར་ལས་ཞུ་དོ་ཅིག་འབད་བ་ཅིན་བེལ་ཇི་ཡམ་གྱི་རྒྱལ་ཁབ་ནང་ལས་ཏེ་བཟའ་འཐུང་འཕྲུལ་རིག་གི་ནང་ལུ་སྦེ་ཏེ་གཙུག་ལག་གི་ཤེས་ཡོན་འདི་དེ་སྦེ་སྦྱངས་ཏེ་གི་སྦེ་འདུག་ཞུ་ནི། དེ་ལས་ལཱ་གི་ཉམས་མྱོང་གི་ཐད་ཁར་འབདཝ་ད་ལུ་ལོ་ངོ་14དེ་ཅིག་གི་རིང་ལུ་སོ་ནམ་དང་ནགས་ཚལ་ལྷན་ཁག་ནང་ལུ་ཏེ་ཕྱག་ཞུ་བའི་གི་མཐའ་མ་ལུ་ཏེ་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བའི་གི་ནང་ལུ་ཏེ་འཛིན་སྐྱོང་པ་སྦེ་དེ་སྦེ་ཕྱག་ཞུ་སྟེ་གི་སྦེ་འདུག་ཞུ་ནི་ལགས། དེ་ལས་ལཱ་གི་ཉམས་མྱོང་མཇུག་འདི་ར་ཏེ་2013ལས་ཏེ་ལོ་ལྔ་གི་རིང་ལུ་ཏེ་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་དེ་སྦེ་ཕྱག་ཞུ་སྟེ་གི་སྦེ་ད་རེས་ལོག་སྟེ་ར་ཏེ་གཞལམ་སྒང་རྫོང་ཁག་ནང་ལས་ཏེ་རྒྱལ་ཡོངས་ཚོགས་སྡེ་གི་ཏེ་འདེམས་ངོ་སྦེ་དེ་སྦེ་ཐོན་ཏེ་གི་སྦེ་འདུག་ཞུ་ནི་ལགས། དེ་ལས་འདེམས་ངོ་གཉིས་པ་འདི་སྡེ་ཁྲི་གཉིས་པ་གི་ནང་ལུ་འབད་བ་ཅིན་ཏེ་ནང་མཁར་རྒེད་འོག་གི་ནང་ལས་ཏེ་འདེམས་ངོ་བསོད་ནམས་ལེགས་སྐྱིད་ཨིན་མས་ཞུ་ནི་ལགས། ད་བསོད་ནམས་ལེགས་སྐྱིད་ཀྱི་ཤེས་ཚད་ཀྱི་སྐོར་ལས་ཞུ་དོ་ཅིག་འབད་བ་ཅིན་ད་ཤེས་རིག་གི་ཏེ་ནང་ལུ་ཏེ་མཐོ་རིམ་ཤེས་ཡོན་འདི་དེ་སྦེ་སྦྱངས་ཏེ་གི་སྦེ་འདུག་ཞུ་ནི། དེ་ལས་ལཱ་གི་ཉམས་མྱོང་གི་སྐོར་ལས་ཞུ་དོ་ཅིག་འབད་བ་ཅིན་ཏེ་དེ་སྦེ་གི་ཏེ་ལོ་11དེ་ཅིག་གི་རིང་ལུ་ཏེ་སློབ་དཔོན་སྦེ་ཕྱག་ཞུ་སྟེ་གི་སྦེ་ཏེ་ད་རེས་ཏེ་གཞལམ་སྒང་རྫོང་ཁག་ནང་ལས་ཏེ་དང་འདོད་ཅིག་གི་ཏེ་འདེམས་ངོ་ཅིག་སྦེ་ཏེ་དེ་སྦེ་ཐོན་ཏེ་གི་སྦེ་འདུག་ཞུ་ནི་ལགས། དེ་ལས་འདེམས་ངོ་གསུམ་པ་སངས་རྒྱས་རྡོ་རྗེ་འབད་བ་ཅིན་ཏེ་སྒོ་ཤིང་རྒེད་འོག་ནང་ལས་ཨིན་མས། དེ་ལས་ཤེས་ཚད་ཀྱི་སྐོར་ལས་ཞུ་དོ་ཅིག་འབད་བ་ཅིན་བདག་སྐྱོང་གོང་འཕེལ་གྱི་ནང་ལུ་ཏེ་གཙུག་ལག་རྗེན་མ་གི་ཏེ་ཤེས་ཡོན་འདི་ཏེ་ཡུ་ནའི་ཊེཌ་ཀིང་ཌམ་ལས་སྦེ་དེ་སྦེ་སྦྱངས་ཏེ་གི་སྦེ་འདུག་ཞུ་ནི་ལགས། དེ་ལས་ལཱ་གི་ཉམས་མྱོང་གི་སྐོར་ལས་ཞུ་བ་ཅིན་ཏེ་ནང་སྲིད་དང་སྲིད་འཛིན་ལྷན་ཁག་ནང་ལུ་ཏེ་དེ་སྦེ་གི་ལོ་21དེ་ཅིག་གི་རིང་ལུ་ཏེ་ཕྱག་ཞུ་སྟེ་གི་སྦེ་ཏེ་ད་རེས་གཞལམ་སྒང་རྫོང་ཁག་ནང་ལས་ཏེ་དང་འདོད་ཅན་གྱི་ཏེ་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་དེ་སྦེ་ཐོན་ཏེ་གི་སྦེ་འདུག་ཞུ་ནི། དེ་ལས་འདེམས་ངོ་བཞི་པ་འདི་ཏེ་ཕང་ཁ་རྒེད་འོག་གི་ནང་ལས་ཏེ་རྡོ་རྗེ་ཆོས་ལྡན་ཨིན་མས། ད་རྡོ་རྗེ་ཆོས་ལྡན་གྱི་ ཤེས་ཚད་ཀྱི་སྐོར་ལས་ཞུ་ར་ཅིག་འབད་བ་ཅིན་ཐའི་ལེནཌ་ལུ་ཡོད་པའི་གི་གཙུག་ལག་སློབ་སྡེ་གི་ནང་ལས་སྦེ་ཏེ་རྒྱལ་སྤྱིའི་དཔལ་འབྱོར་དང་ཏེ་དངུལ་འབྲེལ་གྱི་ནང་ལུ་ཏེ་གཙུག་ལག་ཤེས་ཡོན་འདི་སྦྱངས་ཏེ་གི་སྦེ་འདུག་ཞུ་ནི་ལགས། དེ་ལས་ལཱ་གི་ཉམས་མྱོང་གི་སྐོར་ལས་ཞུ་ར་ཅིག་འབད་བ་ཅིན་ད་ཁོ་ར་གིས་ནཱ་ང་ལུ་ག་བྱིན་མི་འདི་ཨིན། ཨ་ནི་འབདཝ་ད་ལུ་2013ནང་ལུ་ཏེ་རྒྱལ་ཡོངས་ཚོགས་སྡེ་གི་ནང་ལུ་ད་ལན་ཅིག་གི་འདེམས་ངོ་སྦེ་ཐོན་ཡི་ཟེར་མས། དེ་ལས་མཇུག་ར་ད་རེས་ཀརྨ་སྒེར་སྡེ་གི་སྡེ་ཚན་གྱི་ནང་ལུ་ཏེ་མདོ་ཆེན་སྦེ་ཕྱག་ཞུ་སྟེ་གི་མཐའ་མ་ལུ་ཏེ་ད་རེས་ཏེ་གཞལམ་སྒང་རྫོང་ཁག་ནང་ལས་ཏེ་དང་འདོད་ཅན་གྱི་འདེམས་ངོ་སྦེ་དེ་སྦེ་ཐོན་ཏེ་གི་སྦེ་ཡོདཔ་མས་ཞུ་ནི་ལགས། དེ་ལས་འདེམས་ངོ་མཇུག་འདི་ར་ལགས་སྡེ་ཁྲི་ལྔ་པ་ནང་ལུ་ཏེ་འདེམས་ངང་ལག་རྒེད་འོག་གི་ནང་ལས་ཏེ་འདེམས་ངོ་རིན་ཆེན་ཨིན་མས་ཞུ་ནི་ལགས། ད་རིན་ཆེན་གྱི་ཤེས་ཚད་ཀྱི་སྐོར་ལས་ཞུ་ར་ཅིག་འབད་བ་ཅིན་ད་ང་བཅས་ར་གི་ནགས་ཚལ་དང་འབྲེལ་བའི་གི་ནང་ལུ་ཏེ་ད་གཙུག་ལག་གི་ཤེས་ཡོན་འདི་དེ་སྦེ་སྦྱངས་ཏེ་གི་སྦེ་འདུག་ཞུ་གེ་ལགས། དེ་ལས་ལཱ་གི་ཉམས་མྱོང་གི་སྐོར་ལས་ཞུ་བ་ཅིན་དྲུང་པ་སྦེ་ཕྱག་ཞུ་ནུག། རྫོང་རབ་སྦེ་ཕྱག་ཞུ་ནུག་ཞུ་ནི་ལགས། དེ་བཟུམ་སྦེ་གི་ལུང་ཕྱོགས་ཀྱི་ནང་ལུ་ཏེ་འཛིན་སྐྱོང་པ་སྦེ་ཕྱག་ཞུ་སྟེ་གི་སྦེ་ཏེ་ད་རེས་ཏེ་སྒེར་གྱི་ཏེ་འབྲེལ་ལྡན་གྱི་ལས་སྡེ་ཅིག་སྦེ་ཏེ་ལཱ་འབད་དེ་སྦེ་གི་མཐའ་མ་ལུ་ཏེ་གཞལམ་སྒང་རྫོང་ཁག་ནང་ལས་ཏེ་དང་འདོད་ཅན་གྱི་འདེམས་ངོ་སྦེ་དེ་སྦེ་ཐོན་ཏེ་འདུག་ཞུ་ནི་ལགས། ད་འདེམས་ངོ་ལྔ་ཆ་ར་གི་ཏེ་ངོ་སྤྲོད་ཏེ་དེ་བཟུམ་སྦེ་ཤེས་ཚད་དང་ལཱ་གི་ཉམས་མྱོང་འདི་དེ་ཅིག་སྦེ་ཞུ་ཚར་ཡི་ཞུ་ནི་ལགས། ད་ནཱ་ལས་མར་ང་བཅས་ཀྱི་ལས་རིམ་ངོ་མ་འདི་འགོ་བཙུགས་གེ་ཞུ་ནི། ཨ་ནི་འབདཝ་ད་ལུ་ད་འདེམས་ངོ་དང་པ་ཏེ་པདྨ་གྲགས་པའི་ཁ་ཐུག་ལས་ཏེ་ཁྱོད་ར་གི་ངོ་སྤྲོད་གསལ་བཤད་ཏེ་སྐར་མ་གསུམ་ཕུལ་ནི་གི་གོ་སྐབས་འདི་ད་ནཱ་ལས་མར་ང་གིས་ཁྱོད་ལུ་ཕུལ་དོ་ཞུ་ནི་ལགས། ལགས་སོ། ད་རིས་རང་ལུ་གནམ་ལོ་ས་ཕོ་ཁྱི་ལོ་ཟླཝ་གཉིས་པའི་ཚེས་14ནང་ལུ་གཞལམ་སྒང་རྫོང་ཁག་གི་རྒྱལ་ཡོངས་ཚོགས་སྡེ་མི་མང་རྩེད་འགྲན་ནང་ལུ་བྱོན་གནང་མི་དྲག་ཤོས་རྫོང་བདག་ལས་དབུ་གཙོས་པའི་སྐུ་མགྲོན་ཡོངས། དེ་ལས་རྒྱང་མཐོང་གཟིགས་གནང་མི་དང་རྒྱང་བསྒྲགས་སྙན་གསན་མི་སྐུ་མགྲོན་ཡོངས་ལུ་འདེམས་ངོ་པདྨ་གྲགས་པ་ང་རའི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི། དང་པ་ར་2013ནང་ལུ་ཁེངས་རེ་གནམ་མཚོ་མི་སེར་གྱི་ཐུགས་སྨོན་ལས་སྦེ་ང་ར་རྒྱལ་ཡོངས་ཚོགས་སྡེ་ནང་སྤྱི་ཚོགས་ཀྱི་འཐུས་མི་སྦེ་གོ་སྐབས་གནང་བཞིན་དུ་ང་ར་ཧོན་ཏོ་ལས་ར་འབད་རུང་ལྷག་བསམ་རྣམ་དག་གི་སྒོ་ལས་ཕྱག་ཞུ་ཞིནམ་ན་ཉུང་ཤོས་ར་ལོ་གསུམ་ཉུང་ཤོས་ར་ཟླཝ་གསུམ་ཏེ་མི་སེར་དང་འབྲེལ་བ་ལོ་རེ་རེ་ནང་ཟླཝ་གསུམ་གསུམ་འབྲེལ་བ་འཐབ་སྦེ་ཏེ་ང་ར་ཧོན་ལས་ག་དེ་དྲག་དྲག་མི་སེར་གྱི་དཀའ་ངལ་ཚུ་སེལ་ཐབས་ཀྱི་དོན་ལས་ཏེ་རྩ་འགེངས་མི་འདི་མི་སེར་ག་ར་གིས་མཁྱེན་ས་དང་གཟིགས་ས་ཨིན་ཟེར་ཞུ་ནི། ད་རུང་ར་ལོག་སྟེ་ཏེ་ནཱ་རྒྱལ་ཡོངས་ཚོགས་སྡེ་ནང་བཅའ་མར་གཏོགས་དགོ་པའི་དམིགས་དོན་ཏེ་དབྱེ་ཁག་ཁག་གསུམ་སྦེ་ཞུ་ནི་ཟེར་ཞུ་ནི། ད་དབྱེ་ཁག་དང་པ་ནང་ལུ་ཏེ་ང་རའི་ལོ་ལྔ་གི་སྤྱི་ཚོགས་ཀྱི་ཉམས་མྱོང་ཐོབ་པའི་ཡོན་ཏན་འདི་སྦ་སྟོང་མ་བཏང་པར་ག་དེ་དྲག་དྲག་ཏེ་གང་བའི་དབུ་འཕང་མཐོ་བའི་གི་སྲིད་དོན་དང་འབྲེལ་བ་མེད་པའི་རྒྱལ་ཡོངས་ཚོགས་སྡེ་འདི་ཧེ་མ་བ་དྲགཔ་སྦེ་སྒྲིང་སྒྲིང་བཟོ་ནི་འདི་ལུ་ཏེ་བཅའ་མར་གཏོགསཔ་ཨིན་ཟེར་ཞུ་ནི། དབྱེ་ཁག་གཉིས་པ་ནང་ཞུ་བ་ཅིན་ཏེ་ང་བཅས་གོང་འཕེལ་གྱི་ལས་སྣ་ཚུ་ག་ཅི་ར་ཨིན་རུང་དྭངས་གསལ་དང་འགན་འཁྲིའི་ཐོག་ལས་ཏེ་ཕན་ཐབས་སྒྲིག་ནི་ལུ་ཏེ་རྒྱབ་སྐྱོར་ཕུལ་ནི་དོན་ལས་ཨིན་ཟེར་ཞུ་ནི། དབྱེ་ཁག་གསུམ་པ་ནང་ལྷོདཔ་ད་ལུ་ང་བཅས་རའི་ཨ་ལུ་ན་གཞོན་ཚུ་ཏེ་སོ་ནམ་ཞིང་ལས་ཚོང་ལས་ལུ་ཏེ་ག་དེ་དྲག་དྲག་ཏེ་ལེགས་སྐྱོང་འབད་ཞིནམ་ལས་ཏེ་དབུལ་ཕོངས་ཀྱི་དཀའ་ངལ་འདི་མར་ཕབ་ནི་དོན་ལུ་ཏེ་རྩ་འགེངས་ནི་དོན་ལས་བཅའ་མར་གཏོགསཔ་ཨིན་ཟེར་ཞུ་ནི། ད་དབྱེ་ཁག་དེ་ལས་ལྷག་ལུས་འདི་ཏེ་ལྟ་མ་མཇུག་བསྡུའི་ལས་རིམ་ནང་ལུ་ཏེ་འཕྲོ་མཐུད་སྦེ་ཞུ་ནི་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ། ད་འདེམས་ངོ་གཉིས་པ་ཏེ་བསོད་ནམས་ལེགས་ཀྱི་ཁ་ཐུག་ལས་ཏེ་ངོ་སྤྲོད་ཀྱི་གསལ་བཤད་སྐར་མ་གསུམ་ཕུལ་ནི་གི་གོ་སྐབས་འདི་ཕུལ་དོ་ཞུ་ནི་ལགས། ལགས་སོ་ལགས། ད་རིས་ནཱ་དངོས་མཐོང་གྲོས་བསྡུར་ལས་རིམ་ནང་བྱོན་གནང་མི་དྲག་ཤོས་ཀྱིས་གཙོས་པའི་གཞན་འགན་ལེན་ཅན་གྱི་ཏེ་དང་ཏེ་འགན་ལེན་ཅན་གྱི་ཏེ་ད་གོ་གནས་བཞེས་མི་ཡོངས་དང་དེ་ལས་ཐད་ཀར་དུ་ང་བཅས་རའི་ད་རིས་ནཱ་འབྲེལ་གཏོགས་ཡོད་པའི་གི་ཁེངས་རིགས་རྣམ་གསུམ་གྱི་ཏེ་མི་སེར་ཚུ་ཏེ་ནཱ་བྱོན་ཏེ་གིས་ཏེ་དངོས་མཐོང་ནཱ་ལས་རིམ་ནང་བྱོན་མི་དེ་ལུ་ཏེ་སེམས་ཀྱི་གཏིང་ལས་ར་བྱོན་པ་ལེགས་སོ་དང་གཅིག་ཁར་ལུ་དེ་དང་གཅིག་ཁར་ལུ་ཡང་ཏེ་ད་ང་བཅས་རའི་འབྲུག་རྒྱལ་ཁབ་ཡོངས་ཀྱི་ནང་ལུ་ཏེ་མི་སེར་ཆེ་འབྲིང་ཆུང་གསུམ་ད་རེས་དངོས་མཐོང་གི་ལས་རིམ་གཟིགས་མི་ཡོངས་ལུ་དང་པ་ར་ཏེ་ནང་སྐོར་རྒེད་འོག་ནང་ལས་ཏེ་བསོད་ནམས་ལེགས་ཀྱིས་ང་གིས་སྦེ་བྱོན་པ་ལེགས་སོ་དང་ཏེ་དངོས་མཐོང་གཟིགས་པར་བྱོན་པ་ལེགས་སོ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་དེ་གི་ཤུལ་ལས་ད་ང་ར་འགོ་དང་པ་འདི་ནང་ལུ་ཐོནམ་ལས་བརྟེན་ཏེ་གིས་སྦེ་ཏེ་ང་ར་གིས་ཁ་གསལ་སྦེ་ཞུ་དགོཔ་འདི་ཁག་ཆེཝ་ཨིན་པས། འདི་འབདཝ་ལས་བརྟེན་ཏེ་གིས་དང་པ་ང་ར་གི་ཤེས་ཚད་ཀྱི་སྐོར་ལས་ཞུ་དགོཔ་ཅིག་འབད་བ་ཅིན་ལགས། ད་ང་ར་གི་ཤེས་ཚད་ཆུང་ཟེར་མི་གང་ལས་ར་ཏེ་གཞལམ་སྒང་རྫོང་ཁག་ནང་ལུ་ ཏེ་བལྟ་ཡི་ཟེར་ཞུ་ནི། སློབ་རིམ་12་ཚུན་ཚོད་གཞལམ་སྒང་རྫོང་ཁག་ནང་ལུ་ར་བལྟ་སྟེ་གིས་དེ་ལས་གཙུག་ལག་གི་ཤེས་ཡོན་འདི་སློབ་དཔོན་སློབ་སྦྱོང་ནང་ལས་སློབ་དཔོན་སློབ་སྦྱོང་སྦེ་སློབ་སྦྱོང་པ་སྦེ་ཏེ་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་ལས་སྦེ་ཏེ་ཕྱག་མཐར་འཁྱོལ་ཡི་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ཏེ་ལཱ་གི་ཉམས་མྱོང་གི་སྐོར་ལས་ཏེ་ང་ལུ་ཞུཝ་འདྲཝ་ཅིག་འབད་བ་ཅིན་ད་ཚུན་གྱི་རིང་ལུ་2003ལས་ད་ཚུན་གྱི་རིང་ཏེ་ང་གིས་སློབ་དཔོན་གྱི་འགན་ཁུར་ཅི་ལྕོགས་གང་ལྕོགས་ཀྱི་ཐོག་ལས་ང་རའི་ཤེས་ཤེསཔ་མཐོང་མཐོངམ་ཅིག་ཏེ་ན་གཞོན་ལུ་ཕན་ཐབས་ལུ་དམིགས་ཏེ་གིས་སྦེ་ང་གིས་ཕྱག་ཞུ་སྡོད་ཅི་ཟེར་ཞུ་ནི། དེ་ཡང་དང་པ་ག་ཏེ་ལས་འགོ་བཙུགས་ཡི་གོ་ཟེར་བ་ཅིན་དང་པ་ང་ར་གི་གཡུས་ཁ་ལས་ལོག་སྟེ་གིས་ར་ཏེ་ད་འགོ་ཐོག་གཡོག་ཕྱག་ཞུ་ནི་གི་གོ་སྐབས་ཚལ་ཐང་སློབ་གྲྭ་ཆུང་བ་ལས་སྦེ་འགོ་ཐོབ་ཅི་ཟེར་ཞུ་ནི་ལགས། ལོ་གཅིག་གི་རིང་ལུ་སློབ་སྦྱོང་ལས་སྦེ་ཕྱག་ཞུ་ཡི། དེ་གི་ཤུལ་ལས་བསམ་རྩེ་སློབ་གྲྭ་ཆེ་བ་ནང་ལུ་ཏེ་ད་ཟླ་ངོ་དྲུག་གི་རིང་ལུ་ཚན་རིག་གི་སློབ་དཔོན་སྦེ་ཕྱག་ཞུ། དེ་གི་ནང་ལས་སྦྱོང་བརྡར་འདི་མཐར་འཁྱོལ་ཞིནམ་ལས་ང་གིས་ད་རུང་ལོག་སྟེ་གིས་ར་ཏེ་ང་ར་ཧེ་མ་ཤེས་ཡོན་སྦྱང་ས་ལོག་སྟེ་གིས་ཡིབ་བསླབ་གསར་སློབ་རིམ་འབྲིང་རིམ་ནང་ལུ་སྦེ་ང་གིས་ཏེ་ལོ་ངོ་10ཐམ་གྱི་རིང་ལུ་སློབ་དཔོན་གྱི་འགན་ཁུར་འབག་ནི་གི་གོ་སྐབས་ཐོབ་ཅི། གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ལོ་ངོ་10ཐམ་11ལྷག་ཙམ་ཅིག་གི་ནང་ལུ་ཏེ་ང་གིས་སློབ་དཔོན་སྦེ་ཕྱག་ཞུ་བའི་གི་ནམ་དུས་ནང་ལུ་ཏེ་འབྲི་གཡོག་རྐྱབ་ནི་གི་གོ་སྐབས། དེ་ལས་ཚན་རིག་གི་རྩ་གཞུང་བརྩམ་ནི་གི་གོ་སྐབས། དེ་དང་གཅིག་ཁར་ལུ་སློབ་དཔོན་དང་སློབ་ཕྲུག་ཚུ་ལུ་ཕན་པའི་གི་ཏེ་ཤེས་རིག་འཕྲུལ་རིག་གི་བརྡ་དོན་འཕྲུལ་རིག་གི་དེ་ནང་ལུ་ཡང་ཏེ་ང་གིས་ཕྱག་ཞུ་ནི་གི་གོ་སྐབས་ལེ་ཤ་ར་ཐོབ་ཅི་ཟེར་ཞུ་ནི་ལགས། ཏེ་ད་ཏེ་ཕྱག་ཞུ་སྡོད་པའི་བར་ན་ལུ་ར་སྙན་གསོ་ཅིག་ང་གིས་ད་རུང་ང་བཅས་རའི་གི་ཡོངས་གྲགས་ཅན་གྱི་སློབ་གྲྭ་ཏེ་ཡར་གྱི་མགྱོགས་དྲགས་འགྱོ་བའི་གི་ཏེ་རྫོང་ཁག་སྤ་རོ་ལུ་སྦེ་ཏེ་ད་ང་གིས་ཕྱག་ཞུ་ནི་གི་ལོ་གཅིག་གི་རིང་ལུ་སློབ་དཔོན་སྦེ་ཕྱག་ཞུ་ནི་གི་གོ་སྐབས་སྦེ་ཐོབ་ཅི། ཏེ་ཕྱག་ཞུ་སྡོད་པའི་གི་ནམ་དུས་ནང་ལུ་ལགས་ལགས། ལགས་སོ། བཀའ་དྲིན་ཆེ་ལགས། ད་འདེམས་ངོ་གསུམ་པ་སངས་རྒྱས་རྡོ་རྗེ་ཁ་ཐུག་ལས་ཡང་ཏེ་ངོ་སྤྲོད་ཀྱི་གསལ་བཤད་སྐར་མ་3ཏེ་ཕུལ་ནི་གི་གོ་སྐབས་ཕུལ་དོ་ཞུ་ནི་ལགས། སྐུ་གཟུགས་བཟང་པོ། ད་རིས་ནཱ་བྱོན་མི་སྐུ་མགྲོན་གཙོ་བོ་བཀྲ་ཤིས་རྫོང་བདག་དང་དེ་ལས་རྒྱང་བསྒྲགས་ལས་ཁུངས་ཀྱི་འགོ་འདྲེན་ཐོག་འཐབ་མི་དེ་ལས་ས་མཐོ་ལྷན་ཚོགས་ཀྱི་འགོ་དཔོན་དང་དེ་ལས་མཁན་རིན་རྣམ་གསུམ་གྱི་མི་སེར་ཡོངས་ལུ་དེ་ལས་འབྲུག་རྒྱང་བསྒྲགས་ལས་རིམ་ནང་གཟིགས་ཏེ་བཞུགས་མི་འབྲུག་མི་ཡོངས་ལུ་འདེམས་ངོ་སངས་རྒྱས་རྡོ་རྗེ་ང་རའི་ཁ་ཐུག་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་ནི་ཨིན། ངེ་གི་ལཱ་གཡོག་དང་ཉམས་མྱོང་གི་སྐོར་ལས་ཞུ་བ་ཅིན་སྣང་སྲིད་དང་སྲིད་འཛིན་ལྷན་ཁག་འོག་གི་ལས་ཁུངས་དང་སྡེ་ཚན་རྫོང་ཁག་དྲུང་ཁག་ལུང་ཕྱོགས་ཡིག་ཚང་ཚུ་ནང་ལོ་ངོ་21གི་རིང་ཕྱག་ཞབས་ཏོག་ཞུ་བའི་སྐབས་འགོ་གཉེར་མདོ་ཆེན་ངོ་ཚབ་དྲུང་ཚབ་རྫོང་རབ་ལུང་ཕྱོགས་མདོ་ཆེན་མི་སེར་འགོ་དཔོན་བདག་སྐྱོང་འགོ་དཔོན་འཆར་གཞུང་འགོ་དཔོན་བཅས་ཀྱི་གོ་གནས་འཆང་སྟེ་སྡོད་པའི་མཐའ་མ་དམངས་གཙོའི་རིང་ལུགས་ལུ་བཅའ་མར་གཏོགས་ནིའི་དོན་ལུ་དབྱིན་ལོ་2008ལུ་དགོངསམ་ཞུ་ཡི་ཟེར་ཞུ་ནི་ཨིན་ལགས། དེ་ལས་འདེམས་ངོ་ངེ་གི་ཁྱད་ཆོས་དང་རིག་རྩལ་ལྕོགས་གྲུབ་དང་ཉམས་མྱོང་ཚུ་གི་སྐོར་ལས་ཞུ་བ་ཅིན་མི་ངོམ་ང་ལུ་མི་མང་བདག་སྐྱོང་དང་འབྲེལ་བའི་ཁྱད་ཆོས་དང་ཉམས་མྱོང་ས་གནས་གཞུང་སྐྱོང་དང་འབྲེལ་བའི་ཁྱད་ཆོས་དང་ཉམས་མྱོང་མི་སྟོབས་གོང་འཕེལ་དང་འབྲེལ་བའི་རིག་རྩལ་དང་ལྕོགས་གྲུབ་ཕྱི་མི་ནང་བཅུད་བདག་སྐྱོང་དང་འབྲེལ་བའི་ཉམས་མྱོང་དང་ལྕོགས་གྲུབ་འཆར་གཞི་དང་སྲིད་བྱུས་ལམ་ལུགས་བརྩམ་ཐངས་དང་ལག་ལེན་འཐབ་ཐངས་ཀྱི་ཉམས་མྱོང་ཁྲིམས་བརྩམ་ཐངས་དང་བསྒྱུར་བཅོས་འབད་ཐངས་ལེགས་བཅོས་འབད་ཐངས་ཀྱི་ཐབས་ཤེས་དང་གནས་སྐབས་ཀྱི་ཉམས་མྱོང་བཅས་ཡོད་པའི་ནང་གསེས་ལས་ངེ་གི་ཁྱད་ཆོས་ངེས་ཏིག་འདི་ཁ་སླབ་ཐངས་ཉུང་དྲགས་སེམས་ཀྱི་མནོ་ཐངས་ཟབ་དྲགས་འབྲི་ཐངས་མཁས་དྲགས་ལག་ལེན་འཐབ་ཐངས་འཇོན་དྲགས་ཚུ་ཨིན་ཟེར་ཞུ་ནི་ཨིན་ལགས། དེ་ལས་ག་དེམ་ཅིག་སྦེ་ང་ལུ་ཏེ་མཁན་རིན་རྣམ་གསུམ་གྱིས་ང་ལུ་བློ་གཏད་དེ་ཏེ་ས་སྟོང་གྲུབ་ཡར་སོང་འབད་བ་ཅིན་མཁན་རིན་རྣམ་གསུམ་གྱི་མི་སེར་ཡོངས་ལུ་ང་གིས་ཕྱག་ཞབས་ཏོག་ག་དེ་དྲག་དྲག་ཞུ་ནི་གི་ཁས་བླངས་དམ་བཅའ་ཡོད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ། ད་འདེམས་ངོ་བཞི་པ་ཏེ་རྡོ་རྗེ་ཆོས་ལྡན་གྱི་ཁ་ཐུག་ལས་ཏེ་ངོ་སྤྲོད་ཀྱི་གསལ་བཤད་ཏེ་སྐར་མ་3ཕུལ་ནི་གི་གོ་སྐབས་ཕུལ་དོ་ཞུ་གེ་ལགས། ལགས་སོ། ག་ར་ནཱ་བསྡུ་རུབ་བྱོན་གནང་མི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ང་བཅས་ར་ཆོས་སྲིད་གཉིས་ལྡན་གྱི་རྒྱལ་ཁབ་དང་མཁན་རིན་རྣམ་གསུམ་གྱི་ཁྱད་ལྡན་གོང་མ་དང་རྒན་ཤོས་ཕ་མ་སྤུན་ཆ་སྙིང་རུས་ཅན་གྱི་ན་གཞོན་དང་ཆོས་གྲོགས་ཕོ་མོ་ཡོངས་ལུ་འདེམས་ངོ་ང་གིས་ཏེ་ཕྱི་རུ་བདེ་ལེགས་ཟེར་ཞུ་ནི་དང་གཅིག་ཁར་ལུ་དུས་ཅི་མི་ངོམ་རང་གིས་མཁན་རིན་རྣམ་གསུམ་གྱི་སྤྱི་སོའི་འཐུས་མི་གི་ངོ་ཚབ་སྦེ་ཕྱག་ཞུ་ནི་གི་གོ་སྐབས་ཐོབ་པ་ཅིན་ང་བཅས་ར་འབྲུག་མི་ཡོངས་ཀྱི་སྤྱི་གཙུག་འབུལ་གྱི་ཉི་ཟླ་མི་དབང་མངའ་བདག་རིན་པོ་ཆེ་ཐུགས་རིག་ལས་འཁྲུངས་པའི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དགོངས་དོན་དགུང་ལུ་བཀུར་ཏེ་འབྲུག་གི་རྩ་ཁྲིམས་ཆེན་མོའི་གཞི་རྩ་ཚུ་འདི་ཨ་རྟག་ར་ཏེ་སེམས་དགའ་ཤ་ཐོག་ལས་སྤྱི་གཙུག་ ད་རྒྱལ་ཡོངས་ཚོགས་སྡེ་གི་བྱ་སྒོའི་རིམ་པ་ཚུ་དད་དམ་ལྷོད་མེད་ཀྱི་སྒོ་ལས་ཕྱག་ཕྱིད་ཞུ་ནི་གི་ཁས་བླངས་ཕུལ་ནི་དང་གཅིག་ཁར་ལུ་ད་ལྟོ་ལས་རིམ་གྱི་གནས་སྟངས་དང་བལྟ་སྟེ་ཏེ་ང་གིས་ཁས་བླངས་གསལ་བསྒྲགས་བཟུམ་ཅིག་སྦེ་དབྱེ་ཁག་གསུམ་ཡོད་པའི་གི་ནང་གསེས་ལས་དང་པ་སྤྱི་ཚོགས་དང་རྒྱལ་ཡོངས་ཚོགས་སྡེ་གི་ཆ་རྐྱེན་ལས་བརྟེན་པའི་དང་པ་ཁྲིམས་བཟོ་ཨིན་པས། ད་ཁྲིམས་ལུགས་དང་དཔྱད་ཡིག་བརྩམ་པའི་གི་སྐབས་ལུ་དགོས་མཁོ་དང་འཁྲིལ་ཏེ་སྤྱིར་བཏང་མི་སེར་དང་འབྲེལ་ཡོད་ཡོངས་དང་འབྲེལ་བསྟུན་འབད་དེ་ཕྱག་ཞུ་ནི། གཉིས་པ་ངོ་ཚབ་འཐུས་མི་ཨིན་པས། ད་མི་ངོམ་རང་གིས་ཐ་དམ་ཚིག་དང་ལས་རྒྱུ་འབྲས་ཟེར་མི་འདི་ཏེ་མིང་རྐྱངམ་ཅིག་སྦེ་མ་བཞག་པར་ཁ་གིས་སླབ་སོ་གིས་ཐིམ་སྟེ་མཁྱེན་རིག་རྣམ་གསུམ་མི་སེར་ཡོངས་ཀྱི་རེ་འདུན་སྒྲུབ་ནི་གི་དོན་ལུ་ལས་སྣ་ཚུ་ང་རའི་འགན་ཁུར་ལས་ལྷགཔ་སྦེ་ཕྱག་ཞུ་ནི་གི་ཁས་བླངས་ཕུལ་ནི་དང་གཅིག་ཁར་ལུ་དེ་ཡང་མི་སེར་དང་རང་གི་བར་ན་འབྲེལ་བ་འཐབ་ནི་གི་བརྒྱུད་ལམ་ཚུ་གུ་ཡངས་ཏོག་ཏོ་སྦེ་འཚེར་སྣང་མེད་པའི་མི་རྣམས་ཀུན་གྱིས་འབྲེལ་བ་འཐབ་ཚུགསཔ་སྦེ་ཕྱག་ཞུ་ནི། གསུམ་པ་ཐད་ཁར་ཟེརཝ་ད་ལུ་འདི་གནམ་མེད་ས་མེད་གལ་གནད་ཅན་ཅིག་གི་འདི་རྒྱལ་ཡོངས་ཚོགས་སྡེ་གི་ཆ་རྐྱེན་ཅིག་ཨིན། འདི་ཡང་རྒྱལ་ཁམས་ཆ་རྐྱེན་གྱི་ཞིབ་དཔྱད་ཟེར་མི་ཨིང་སྐད་ནང་འབད་བ་ཅིན་State Scrutiny Function། འདི་ཡང་འདི་ག་དེ་སྦེ་ཕྱག་ཞུ་ནི་སྨོ་ཟེར་བ་ཅིན་དང་པ་མི་མང་གྲོས་བསྟུན་གྱི་ཐོག་ལས། གཉིས་པ་དྲི་བ་དྲིས་ལན་གྱི་སྐབས་སུ། གསུམ་པ་ཚོགས་མང་གྲོས་འཆར་དང་། བཞི་པ་འབྲེལ་ཡོད་དབང་འཛིན་དང་ཞལ་འཛོམས། ཚོགས་ཆུང་དང་སྙན་སེང་གི་ཐོག་ལས་གཞན་སྙན་ཞུ་ཆ་རྐྱེན་གྱི་ཐོག་ལས་གཞུང་གི་སྲིད་བྱུས་དང་གནད་དོན་ཚུ་རང་དབང་ཅན་གྱི་ཐོག་ལས་མི་མང་བསྐྱར་ཞིབ་མཐུན་རྐྱེན་འབད་དེ་རྒྱལ་ཡོངས་ཀྱི་མཐའ་དོན་དང་རྒྱལ་ཁབ་ཀྱི་སྲུང་སྐྱོབ་དང་རང་བཙན་ལུ་དམིགས་ཏེ་ཕྱག་ཞུ་ནི། ད་དམིགས་བསལ་གྱིས་རྒྱལ་ཡོངས་ཀྱི་རྒྱལ་བློན་འདི་ཡང་རང་གི་ཉམས་མྱོང་དང་རིགས་བསྒྲེས་ཏེ་ད་མི་སེར་རེ་རེ་བཞིན་དུ་མི་སེར་གནས་སྟངས་གོང་འཕེལ་འདི་དཔལ་འབྱོར་གོང་འཕེལ་ཨིན་པས། ཏེ་དཔལ་འབྱོར་གོང་འཕེལ་འདི་དངུལ་འབྲེལ་ཨིན། དེ་འབད་ནི་འདི་གིས་དངུལ་འབྲེལ་དང་དངུལ་ཁང་གི་ལམ་ལུགས་དང་སྲིད་བྱུས་བསྐྱར་ཞིབ་ལུ་དམིགས་ཏེ་སེམས་ཤུགས་བསྐྱེད་ནི་ཨིན་ཟེར་ཞུ་ནི། ད་གཞལམ་སྒང་རྫོང་ཁག་གི་དོན་ལུ་དམིགས་བསལ་གྱི་ཁས་བླངས་ཅིག་ཡོད་མི་འདི་ད་རེས་ནངས་པ་ན་གཞོན་འདི་ཚུ་མང་ཆེ་ཤོས་ཅིག་གཡུས་ཁ་ལས་ཕར་ཏེ་ཕ་མེས་ཀྱི་སྒོ་ཁར་ཞབས་ཏོག་ཞུ་སྟེ་ཡོདཔ་ལས་བརྟེན་ཏེ་ད་རང་གིས་འདི་ནང་ལུ་ཐབས་ཤེས་སྒྲིག་སྟེ་སོ་ནམ་ལས་བརྟེན་པའི་གི་ཚོང་ལམ་དང་འབྲེལ་བ་ཡོད་པའི་གི་ཚོང་འབྲེལ་འཐབ་ས་གི་ཐབས་རིག་དང་གནས་སྐབས་ཁྱད་རིག་འདི་ཚུ་ཡང་ཏེ་རང་གིས་མ་བཏུབ་བཏུབ་སྦེ་རྒྱབ་སྐྱོར་ཕུལ་བཏུབ་ཀྱི་ཐོག་ལས་ཏེ་ཁས་བླངས་ཕུལ་ནི་ཨིན་ཟེར་ཞུ་ནི། ད་འདི་ཡང་ཏེ་ག་ཅི་སྦེ་ཟེར་བ་ཅིན་དང་པ་འདི་ནང་ལུ་ཉམས་མྱོང་ཅིག་དགོ་པས། འདི་ནང་ལུ་ཏེ་ཀརྨ་ཚོང་ལས་ལས་སྡེ་ནང་ལུ་མདོ་ཆེན་སྦེ་ལོ་ངོ་གསུམ་དེ་ཅིག་ཕྱག་ཞུ། གཉིས་པ་ཟེར་ག་ཐལཝ་ད་ལུ་འབྲུག་རྒྱལ་ཡོངས་དངུལ་ཁང་ནང་ལོ་ངོ་10་དེ་ཅིག་ཕྱག་ཞུ་སྟེ་གིས་འདི་གི་ཉམས་མྱོང་ལས་བརྟེན་ཏེ་ཏེ་ང་གིས་ཁས་བླངས་ཞབས་ཏོག་ཕུལ་ཚུགས་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་མཇུག་ར་འདེམས་ངོ་ལྔ་པ་གི་ལྔ་པ་རིན་ཆེན་གྱི་ཁ་ཐུག་ལས་ཏེ་མི་མང་ལུ་ཏེ་ངོ་སྤྲོད་ཀྱི་གསལ་བཤད་སྐར་མ་3་ཕུལ་ནི་གི་གོ་སྐབས་ཕུལ་དོ་ཞུ་ནི་ལགས། སྤྱི་ཚོགས་ཀྱི་ཉི་ཟླ་ཆགས་སྲིད་པའི་རྟེན། རེ་ས་གི་སྒོམ་དྲིན་ཆེ་བའི་ཕམ་མི་དབང་དང་རིན་པོ་ཆེ་ཡབ་སྲས་གཉིས་ཀྱི་སྐུ་དང་གྲིབ་མ་ལས་བརྟེན་ད་རིས་ང་སྲིད་ཚོགས་དང་འབྲེལ་བ་མེད་པའི་གི་འདེམས་ངོ་རིན་ཆེན་དབུ་འཕང་མཐོ་བའི་གི་རྒྱལ་ཡོངས་ཚོགས་སྡེ་ནང་བཅའ་མར་གཏོགས་དོ་ཟེར་ཞུ་ནི་སྦེ་ལགས། ད་རིས་ནཱ་བྱོན་གནང་མི་གི་མི་དབང་དང་རིན་པོ་ཆེ་གི་སྐུ་ཚབ་གསུང་ཚབ་བསྟན་ཚབ་དྲག་ཤོས་རྫོང་བདག་རིན་པོ་ཆེ་དང་ནཱ་ཉེ་འདབས་ཁྲོམ་སྡེ་གི་མི་སེར་དང་ཉེ་འདབས་ཀྱི་མི་སེར་ཚུ་དང་ད་རིས་འབྲུག་རྒྱང་མཐོང་ཊི་ཝི་ནང་གཟིགས་མི་དང་རྒྱང་བསྒྲགས་གློག་རིག་ནང་གཟིགས་མི་ག་ར་ལུ་ཕྱི་རུ་བདེ་ལེགས་དང་བྱོན་པ་ལེགས་སོ་ཡོད་ཟེར་ཞུ་ནི་སྦེ་ལགས། ད་རྒྱལ་ཡོངས་ཚོགས་སྡེ་གི་འཆར་གཞི་དང་འཆར་སྣང་འདི་སྐོར་ལས་ག་གིས་མ་མཁྱེནམ་ཅིག་མེད། མཁྱེན་ས་ཅིག་འབད་རུང་ད་ཁྲིམས་བཟོ་དང་བསྐྱར་ཞིབ་ལྟ་རྟོག་དང་དབྱེ་ཞིབ་ཨིན་ཟེར་ཞུ་ནི་སྦེ། ད་ལྟ་རྟོག་དང་དབྱེ་ཞིབ་ཀྱི་ཐད་ལས་ད་མི་སེར་ལུ་དགོཔ་འདི་བདེ་སྐྱིད་མེད། བདེ་སྐྱིད་ཀྱི་ས་བོན་འདི་ཁྲིམས་མེད། ཁྲིམས་ཀྱི་ཨའི་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་རྩ་ཁྲིམས་ཆེན་པོ་གི་དགོངས་དོན་ངོ་མ་ཨིན་མས། ད་ཨ་ནི་གསུམ་འདི་ང་བཅས་སྒྲུབ་ཚུགས་པ་ཅིན་ད་ང་བཅས་ཀྱི་རྒྱལ་ཁབ་ཀྱི་གཞི་རྩ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་སྒྲུབ་ཚུགས། རྒྱལ་ཡོངས་དགའ་སྐྱིད་འདི་སྒྲུབ་ཚུགས་པ་ཅིན་ང་བཅས་མི་སྡེ་གི་འབྲུག་རྒྱལ་ཁབ་ཀྱི་མི་སྡེ་འདི་སྒྲུབ་ཚུགས་པ་ཅིན་ང་བཅས་ཀྱི་རྒྱལ་ཁབ་ཀྱི་སྲུང་སྐྱོབ་དང་རང་དབང་རང་བཞིན་མེད་ཐབས་མེདཔ་རང་བཞིན་གྱིས་མ་པ་ལས་ར་སྒྲུབ་ཚུགས་ཟེར་ཞུ་ནི་སྦེ། ད་ང་གིས་ད་ལྟོ་བཙག་འཐུ་གི་རྒྱལ་ཡོངས་ཚོགས་སྡེ་ལྟ་ཚུལ་བཟུང་བ་ཅིན་ད་རྒྱལ་ཡོངས་ཀྱི་གནད་དོན་འདི་ག་ཅི་ཡོདཔ་ཨིན་ན་ཁྲིམས་བཟོ་བཟོ་དགོ་པས། བསྐྱར་ཞིབ་འདི་རྒྱལ་ཡོངས་ཀྱི་བསྐྱར་ཞིབ་འདི་ག་དེ་སྦེ་བཟུང་ན་ད་ཡང་འདི་མི་སེར་ལུ་ཕན་ཐོགས་པའི་གི་སྲིད་བྱུས་དང་ལམ་ལུགས་བསྐྱར་ཞིབ་འབད་དགོ་པས། བསྐྱར་ཞིབ་འབདཝ་ད་ང་བཅས་ཀྱི་ནཱ་རྫོང་ཁག་གི་མི་སྡེ་ས་གནས་གཞུང་སྐྱོང་ལྕོགས་གྲུབ་དང་བཟོ་གཞུང་ལས་གསོ་བའི་གནས་སྟངས་ལམ་ལུགས་ཟེར་སྒྲིང་སྒྲིང་མཐའ་འཁོར་ནི་འདི་གཅིག་སྒྲིལ་དུ་ཆགས་པའི་རྒྱལ་ཡོངས་དགའ་སྐྱིད་དཔལ་འཛོམས་སྒྲུབ་ཚུགས་པའི་གི་འདི་ལུ་ང་གི་ཧོངས་ལས་ཁས་བླངས་དམ་བཅའ་ཡོད་ཟེར་ཞུ་ནི་སྦེ། བཀའ་དྲིན་ཆེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། མི་མང་ཡོངས་ཀྱིས་ཏེ་ལས་རིམ་གཟིགས་མི་ཡོངས་ཀྱིས་མ་མཁྱེནམ་དང་མ་གཟིགསཔ་ཅིག་ག་ནི་མེད། ད་གོ་རིམ་དང་པ་ཏེ་འདེམས་ངོ་ཁོ་ར་གིས་ཏེ་ངོ་སྤྲོད་ཕུལ་ནི་གི་སྐར་མ་3་རེ་ཏེ་དེ་ཅིག་སྦེ་མཇུག་བསྡུ་ཡི་ཞུ་ནི་ལགས། ད་གོ་རིམ་གཉིས་པ་གི་ནང་ལུ་ཏེ་ད་ཅི་ཡང་བསྐྱར་ཞུ་དོ་བཟུམ་སྦེ་ར་ཨིན། ད་འགྲན་འཛིན་པ་ང་ལུ་ཏེ་ཁོང་ར་གི་ངོ་སྤྲོད་གསལ་བཤད་དང་འབྲེལ་ཏེ་གིས་སྦེ་ཏེ་ང་གིས་དྲི་བ་རེ་རེ་ཞུ་དགོཔ་སྦེ་ཡོད་པ་ལུ་བརྟེན་ཏེ་གིས་སྦེ་ད་གོ་རིམ་གཉིས་པ་འདི་ནང་ལུ་ཏེ་ང་ར་གི་ཁ་ཐུག་ལས་དྲི་བ་འདི་འགོ་བཙུགས་ནི་ཞུ་ནི་ལགས། ཨ་ནི་འབདཝ་ད་ལུ་འདེམས་ངོ་ཚུ་གིས་ཏེ་ཁྱོད་ར་གི་ལན་མི་མང་ལུ་ཞུ་གནང་སྟེ་དེ་ལས་སྐར་མ་3་དེ་རེ་ཐོབ་ཞུ་ནི་ལགས། ལགས་འདེམས་ངོ་དང་པ་པདྨ་དྲག་པོའི་ཁ་ཐུག་ལས་ཏེ་ད་ཅི་མི་མང་ལུ་སྐར་མ་3་གྱི་ནང་ལུ་ངོ་སྤྲོད་གསལ་བཤད་ནང་ལུ་ག་དེ་སྦེ་ཏེ་ཞུ་གནང་ནི་ཟེརཝ་ད་ལུ་ཏེ་མ་པ་དོན་ཚན་དག་ཅིག་ར་ཏེ་མི་མང་ལུ་ཞུ་གནང་སྟེ་ཏེ་འདི་གི་ནང་ལས་ང་གིས་ནཱ་དང་པ་འདི་ག་དེ་སྦེ་རྐྱབ་སྟེ་གིས་ཡོདཔ་སྨོ་ཟེར་བ་ཅིན། དང་ཁོ་ར་གི་ཁས་བླངས་ཅིག་འདི་ཏེ་སོ་ནམ་དང་ཐོན་སྐྱེད་དང་འབྲེལ་བའི་གི་འདི་ཚུ་ཨིན་མས། འདི་གོང་འཕེལ་བཏང་སྟེ་གིས་སྦེ་ཏེ་གཞལམ་སྒང་རྫོང་ཁག་གི་དབུལ་ཕོངས་དཀའ་ངལ་འདི་ཏེ་སེལ་ནི་ཟེར་བའི་གི་ལོ་རྒྱུས་ནང་ཁར་མི་མང་ལུ་དེ་སྦེ་ཞུ་འབདཝ་ད་ལུ་འདས་པའི་གི་ལོ་ལྔ་གི་ནང་འཁོད་ནང་ལུ་འདི་གྲུབ་འབྲས་ཚུ་ག་དེ་སྦེ་ཐོན་ཡི་ག་ཟེར་སོ་ནམ་གྱི་ནང་ལུ་ཏེ་ནཱ་གིས་གྲོགས་རམ་གནང་སྟེ་གིས་སྦེ་དབུལ་ཕོངས་ཀྱི་ཚད་གཞི་མར་ཕབ་འབད་ནི་ནང་ལུ། ཏེ་འདི་མེནམ་འདྲཝ་ཅིག་འབད་བ་ཅིན་ཁྱོད་ར་ར་གཡུས་ཁར་སྡོད་དེ་གིས་སྦེ་མི་ལུ་དཔེ་སྟོན་དང་རྒྱབ་སྐྱོར་ཕུལ་ནི་མེན་པར་ག་ཅི་སྦེ་ཡང་བསྐྱར་ར་གོ་སྐབས་འདི་རྒྱལ་ཡོངས་ཚོགས་སྡེ་འདི་ནང་ལུ་ལེན་དགོཔ་སྨོ་ཟེར་མི་ཅིག་ལགས། ལགས་སོ། གནམ་མེད་ས་མེད་དྲི་བ་འདི་ལེགས་ཤོམ་ཨིན་པས་ཟེར་ཞུ་ནི། ད་ང་ར་རྒྱལ་ཡོངས་ཚོགས་སྡེ་ལོ་ལྔ་ཕྱག་ཞུ་བའི་སྐབས་ལུ་ཏེ་སོ་ནམ་གྱི་ཏེ་ཧོང་ཏོ་མི་སེར་ལུ་མ་བཏུབ་བཏུབ་སྦེ་ང་ར་གིས་ཏེ་ཕྱག་ཞུ་ཡི་ཟེར་ཞུ་ཡི། དེ་ནང་ག་དེ་སྦེ་ཨིནམ་ཟེར་བ་ཅིན་ང་བཅས་དབུལ་ཕོངས་འདི་ཏེ་གཞལམ་སྒང་གི་ནང་དཀའ་ངལ་ཡོདཔ་འདི་ག་ར་མཁྱེན། རྫོང་ཁག་20་ནང་ལུ་ཏེ་ང་བཅས་དབུལ་ཕོངས་ཀྱི་ཏེ་དཀའ་ངལ་འདི་མཐོ་ཤོས་ཅིག་ཡོད་མི་འདི་ང་བཅས་གཞལམ་སྒང་རྫོང་ཁག་ཨིན་ཟེར་ཞུ་ནི། ཨིན་ཏེ་ར་འབད་ཟེར་ཅི་རུང་དྭངས་གསལ་ཏེ་གནས་ཚད་ནང་ལྷོད་པའི་སྐབས་ལུ་ཏེ་དབུལ་ཕོངས་འདི་ལོ་ལྔ་ནང་ལུ་ཏེ་མར་དུམ་གྲ་ཅིག་མར་བབས་བབས་ཡོད་ཟེར་ཞུ་ནི། ཨིན་ཏེ་ར་འབད་ཟེར་ཅི་རུང་ཅིག་ཏེ་མ་པ་ལས་འཐུང་ནི་བཟའ་ནི་མ་ལང་མི་འདི་བརྒྱ་ཆ་5་དེམ་ཅིག་མར་བབས་ཏེ་ཡོད་ཟེར་ཞུ་ནི། ད་ཨ་ནི་གི་དོན་ལས་གཙོ་བོ་ར་ག་ཅི་ཁག་ཆེ་སྨོ་ཟེར་བ་ཅིན་ང་བཅས་ནཱ་མི་དབང་ཡབ་སྲས་གཉིས་ཀྱིས་གནང་མི་ས་སྨུག་ས་གཞི་ཚུ་མ་བཏུབ་བཏུབ་སྦེ་ཡོད་མི་འདི་ཏེ་ང་བཅས་གཡོག་བཀོལ་ཞིནམ་ལས་ཏེ་བར་སྟོང་མ་བཞག་པར་ཏེ་ན་གཞོན་ཆ་ཁྱབ་ཏེ་ཕར་ཁྲོམ་ནང་ལུ་བཤལ་མ་སྡོད་པར་ཏེ་ག་དེ་དྲག་དྲག་ཏེ་ནཱ་ཏེ་ཕམ་གྱི་ཕྱག་ཞུ་ཞིནམ་ལས་ཏེ་སོ་ནམ་གྱི་ལེགས་བཅོས་ནང་སྤྲོ་བ་ལེན་བཅུག་ནི་འདི་ནི་ངེའི་ཁས་ལེན་འདི་འཕྲོ་མཐུད་ཨིན་ཟེར་ཞུ་ནི། ཏེ་ལོ་ལྔ་ནང་ལུ་མ་བཏུབ་བཏུབ་སྦེ་ཏེ་ནཱ་མཉམ་ལས་ཚོགས་སྡེ་དཔེ་འབད་བ་ཅིན་མཁན་རིག་རྣམ་གསུམ་མཉམ་ལས་ཚོགས་སྡེ་སྦེ་ཏེ་རུང་ཨ་ལུ་གཞོནམ་ན་གཞོན་ཆ་ཁྱབ་ཀྱིས་ཏེ་རུང་ཁོང་15་16་རྒེད་འོག་བརྒྱད་སྤྱི་འོག་40་གི་ཏེ་ཁོང་ར་ཚུ་ལས་ཏེ་སྤྲོ་བ་ལེན་ཞིནམ་ལས་འབད་དེ་གནམ་མེད་ས་མེད་ད་ལྟོ་ལེགས་ཤོམ་འགྱོ་དོ། རྫོང་ཁག་20་ནང་ཡང་དཔེ་བཟུམ་ཅིག་སྦེ་ཏེ་ད་ལྟོ་ཏེ་འགྱོ་དོ་ཟེར་ཞུ་ནི། ད་ཨ་ནི་འབད་བའི་སྐབས་ལུ་གཙོ་བོ་ར་ཏེ་ནཱ་རྫོང་ཁག་བདག་སྐྱོང་ཁ་ལས་རྒྱབ་སྐྱོར་མ་བཏུབ་བཏུབ་སྦེ་གནང་། དེ་ཐོག་ཁ་ལུ་རྒེད་འོག་བདག་སྐྱོང་ཁ་ལས་རྒྱབ་སྐྱོར་མ་བཏུབ་བཏུབ་གནང་། ལྷན་ཁག་ལས་རྒྱབ་སྐྱོར་མ་བཏུབ་བཏུབ་གནང་འབདཝ་ད་ལུ་ང་བཅས་གཞལམ་སྒང་ད་ལྟོ་ལོ་ལྔ་ནང་ལུ་ཏེ་ང་ར་ཧོངས་ལས་རིག་པ་དང་ཨ་ཙི་ཏེ་རྒྱབ་སྐྱོར་ག་དེ་དྲག་དྲག་ཕུལ་ཚུགསཔ་ཅིག་ཕུལ་ལས་ཏེ་འཕྲོ་མཐུད་སྦེ་དེ་བ་ལྷག་སྦེ་དོ་རུང་མཉམ་ལས་ཚོགས་སྡེ་དག་པ་ཅིག་ཏེ་བཟོ་ནི་གི་ཏེ་སྤྲོ་བ་ཡོདཔ་ལས་བརྟེན་ཏེ་ན་གཞོན་ཆ་ཁྱབ་ཏེ་ལོ་ལྔ་ནང་ལོ་10་ནང་འཁོད་ལུ་ཏེ་བརྒྱ་ཆ་ལས་འབད་བརྒྱ་ཆ་20་ལྷགཔ་ཅིག་ཏེ་ནཱ་ཏེ་ང་བཅས་གཞལམ་སྒང་རྫོང་ཁག་ནང་ཏེ་སོ་ནམ་དང་སྤྲོ་བ་ལེན་ཞིནམ་ལས་འབད་ཏེ་ག་དེ་དྲག་དྲག་རང་རང་འདྲོངས་སྦེ་ཏེ་ནང་འདྲེན་འདི་ག་དེ་དྲག་དྲག་མར་ཕབ་ཚུགས་པའི་གི་ཏེ་སྤྲོ་བ་ཡོདཔ་ལས་བརྟེན་ཏེ་སྦེ་ཏེ་ང་ར་རྩ་འདི་ལོག་སྟེ་ར་ཏེ་འདི་ཁས་ལེན་འདི་ཏེ་འཕྲོ་མཐུད་དེ་འབད་དགོ་མི་འདི་འདི་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ནཱ་གིས་དུས་ཚོད་ཁར་ཏེ་ཞུ་གནང་མི་འདི་ལུ་བཀའ་དྲིན་ཆེ། ད་འདེམས་ངོ་གཉིས་པ་བསོད་ནམས་ལེགས་ཀྱི་ཁ་ཐུག་ལས་མ་གཞི་གིས་ད་རེས་ག་ར་རྒྱལ་ཡོངས་ཚོགས་སྡེ་གི་འདེམས་ངོ་འབདཝ་ད་ལུ་ག་ར་གིས་ཁྲིམས་བཟོ་དང་བསྐྱར་ཞིབ་ཀྱི་ཏེ་ཡང་བསྐྱར་དྲི་བ་སོ་སོ་གནམ་མེད་ས་མེད་ཞུ་དགོཔ་ཅིག་མིན་འདུག། ཨིན་དེ་འབད་རུང་ཅིག་མང་ཤོས་ཅིག་ནཱ་གིས་ལོ་ངོ་11་དེ་ཅིག་གི་རིང་ལུ་ཏེ་སློབ་དཔོན་སྦེ་ཕྱག་ཞུ་གི་མཐའ་མ་ལུ་ད་རེས་ཁས་བླངས་ཀྱི་ནང་ལུ་ཡང་ཧེ་མ་ང་ར་སྦེ་ཆོས་དར་ས་ལུ་འདི་གི་སློབ་གྲྭ་ནང་ལུ་ཏེ་འདི་ནང་སློབ་དཔོན་ལུ་ཕྱག་ཞུ་དྲི་བ་ཞུ་ནི་གི་གོ་སྐབས་ཐོབ་འབདཝ་ད་ལུ་ཅིག་ནཱ་གི་ཁ་ཐུག་ལས་ད་རེས་དུས་ཚོད་ཨ་ནེམ་ཅིག་ཁར་ལུ་འབྲུག་རྒྱལ་ཁབ་ནང་ལུ་ཁག་ཆེ་ཤོས་སློབ་དཔོན་ཨིན། སློབ་དཔོན་མ་ལང་མི་གི་དཀའ་ངལ་སློབ་དཔོན་འདི་ཚུ་གཅིག་ཤུལ་གཉིས་ཤུལ་ཐོན་འགྱོ་བའི་གི་ནམ་དུས་ལུ་ཁྱོད་ཀྱིས་ད་རེས་ཏེ་སློབ་དཔོན་གྱི་ལཱ་གཡོག་འདི་བཀོ་བཞག་སྟེ་འབདཝ་ད་ལུ་རྒྱལ་ཁབ་ལུ་ཤ་ཞེན་གྱི་ཐོག་ལས་ཕྱག་ཞུ་ཚུགས་མི་གི་ཏེ་སྣང་བ་ཤརཝ་མས་ག་ཟེར་ལགས། ཏེ་དེ་མེན་ཏེ་གོ་སྐབས་བཟུམ་ཅིག་སྦེ་ལེན་ཏེ་གིས་དཔའ་རྟགས་དང་སྟོབས་གོ་ས་བལྟ་སྟེ་རྒྱལ་ཡོངས་ཚོགས་སྡེ་གི་ནང་ལུ་འཛུལཝ་མེན་ན་ཟེར་མི་འདི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་ར་ལས་ཀྱི་བསམ་པ་ལས་འབད་རུང་ད་སྟོབས་གོ་ས་འདི་རྩ་དང་སྤུ་ལས་ར་མེན། དེ་ནང་ལུ་དམ་མི་སེར་ལུ་མི་སེར་གྱི་གདམ་འཐུ་མི་སེར་ལུ་གདམ་འཐུ་ཕུལ་ཐབས་ལུ་སྦེ་དམིགས་ཏེ་གིས་སྦེ་ང་ར་གིས་བཅའ་མར་གཏོགས་ཡི་ཟེར་ཞུ་ནི་ལགས། ད་དེ་ནང་ལུ་ཡང་ད་ང་ར་ད་སློབ་དཔོན་སྦེ་ལོ་11་གི་རིང་ལུ་སྡོད་པའི་གི་ནམ་དུས་ནང་ལུ་ཏེ་ང་གིས་ད་ཏེ་གཞུང་ལུ་ཕྱག་ཞུ་གི་མཐའ་མ་ལུ་ཏེ་ཨིན་ཅི་མིན་ཅི་སློབ་དཔོན་ལུ་ཕྱག་ཞུ་སློབ་དཔོན་ལུ་སློབ་དཔོན་གྱི་ཐོག་ལས་སྦེ་ཏེ་ཕྱག་མ་ཞུ་བར་ཏེ་ཨིན་ཅི་མིན་ཅི་རྒྱལ་ཡོངས་ཚོགས་སྡེ་གི་འདེམས་ངོ་གི་ཐོག་ལས་སྦེ་ར་ཕྱག་ཞུ་དགོ་པའི་གི་སྣང་བ་ཅིག་མ་དང་སྤུ་ལས་ར་མ་ཤར། ཨིན་དེ་ར་འབད་རུང་ཏེ་ད་ང་ར་གིས་ཤེས་ཤེསཔ་མཐོང་ཐོབ་ཅིག་དེ་ལས་ང་ར་གིས་ཐད་ཀར་དུ་མི་གོ་ཤེས་ཉན་ཤེས་ཚུ་གིས་ཏེ་ང་ལུ་བསམ་འཆར་བཀོད་དོ་ལས་བརྟེན་ཏེ་གིས་སྦེ་ཏེ་ང་ར་གི་ཧོངས་ལས་མི་སེར་ལུ་གདམ་འཐུ་གི་གོ་སྐབས་ཅིག་ ཕུལ་ཚུགས་པ་ཅིན་མནོ་སྟེ་གིས་ཏེ་ང་གིས་བཅའ་མར་གཏོགས་ཡི་ཟེར་ཞུ་ནི་ལགས། གཏོགས་དགོ་ས་འདི་མ་ད་མ་པ་ཅིག་ལས་བརྟེན་ཏེ་གཏོགས་དགོ་ས་ཅིག་ལུ་ཡང་རག་མི་ལས་པས་ག་ཟེར་མནོ་དོ་ལགས། ག་ཅི་སྦེ་ཟེར་བ་ཅིན་ཏེ་འཆར་གཞི་ཏེ་འདི་ནང་ལུ་མཛད་བྱ་ག་ཅི་ར་མཛད་དེ་གིས་འབད་རུང་ཡང་ཏེ་འདི་ནང་ལུ་དགོ་ས་ཅིག་འདི་ནང་ལུ་ཆགས་ཏེ་གིས་མེདཔ་འདྲཝ་ཅིག་འབད་བ་ཅིན་ཏེ་མར་ལུས་སྦེ་སྦེ་སྤྱིར་བཏང་ལུས་སྦེ་སྦེ་ཕྱག་ཞུ་ཡི་གི་ནམ་འདི་ནང་ལུ་ཏེ་ང་བཅས་ཀྱིས་ཞུ་མི་འདི་ནང་ལུ་ངོས་ལེན་འདི་མེདཔ་བཟུམ་ཅིག་སྦེ་ཏེ་ང་ར་གིས་མཇལཝ་མཐོངམ་ལས་བརྟེན་ཏེ་གིས་སྦེ་གལ་སྲིད་ག་དེ་ཅིག་སྦེ་གྲུབ་འདྲཝ་ཅིག་འབད་བ་ཅིན་ལུས་སྦེ་ལུ་ཡོད་པའི་གི་དཀའ་ངལ་འདི་སེལ་ཐབས་ལུ་ང་ར་གིས་ག་དེ་དྲག་དྲག་ཕྱག་ཞུ་ནི་གི་ཁས་བླངས་དང་དམ་བཅའ་ཏེ་ང་ར་ལུ་ཡོད་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ་ལགས། ད་འདེམས་ངོ་གསུམ་པ་སངས་རྒྱས་རྡོ་རྗེ་ཁ་ཐུག་ལས་ལགས། སངས་རྒྱས་རྡོ་རྗེ་གི་ཁ་ཐུག་ལས་མི་མང་ལུ་གོ་རྟོགས་ངོ་སྤྲོད་ཀྱི་སེ་ཤན་ནང་ལུ་ད་ཁས་བླངས་ཟེར་རུང་འདྲ་མ་ཧེ་ཟིབ་ཅིག་ཏེ་འགན་ཁུར་དང་འགན་འཁྲི་རྣམ་པ་སྣ་ཚོགས་ཏེ་འབག་སྟེ་གིས་སྦེ་ཏེ་རྒྱལ་ཁབ་ལུ་ཕྱག་ཞུ་ཡོད་པའི་གི་ནང་ལུ་ཏེ་སྲིད་བྱུས་བརྩམ་ནི་དང་འདི་ཚུ་ནང་ལུ་གནམ་མེད་ས་མེད་ཉམས་མྱོང་ཡོད་པའི་གི་ཏེ་འདི་ཁས་བླངས་བཟུམ་ཅིག་སྦེ་མི་མང་ལུ་དེ་སྦེ་ཞུ་གནང་སྟེ་ནཱ་གིས་ལོ་ངོ་21གི་རིང་ལུ་དེ་སྦེ་ཕྱག་ཞུ་སྟེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་གཞུང་ནང་ལུ་ད་གཞུང་ད་དམངས་གཙོ་གི་རིང་ལུགས་གཞི་བཙུགས་འབད་དེ་གིས་སྦེ་གཞུང་འདི་ག་བཟུམ་སྦེ་འཐོན་སྲིད་ལགས། གྲུབ་འབྲས་ཐོན་དགོཔ་ཕྱག་ལཱ་གནང་དགོཔ་འདི་ང་བཅས་ཞི་གཡོགཔ་ཚུ་ཨིན་མས། ཨ་ནི་འབདཝ་ད་ལུ་ཉམས་མྱོང་ཅིག་ཏེ་འདི་ནང་ལུ་སྲིད་བྱུས་བརྩམ་ནི་དང་ཏེ་འདི་ལག་ལེན་འཐབ་ནི་ནང་ལུ་ནི་ཨེ་ཙི་ཅིག་གི་ཉམས་མྱོང་ཡོདཔ་འདྲཝ་ཅིག་འབད་བ་ཅིན་ག་ཅི་སྦེ་གཞུང་ནང་ལུ་སྡོད་དེ་གིས་སྦེ་ཞི་གཡོགཔ་ཅིག་སྦེ་ཕྱག་མ་ཞུ་མས། ཡང་ན་ཁྱོད་ར་གི་གནས་ཡུན་ནང་གཞུང་ནང་ལུ་ཕྱག་ཞུ་ནི་གི་གནས་ཡུན་ར་རྫོགས་ཏེ་གིས་ནི་དུས་ཚོད་ཁར་ལྷོད་དེ་གིས་སྦེ་ད་རེས་ད་མགྱོགས་པ་མགྱོགས་པ་ཏེ་དགོངས་ཞུ་འབད་དེ་གིས་སྦེ་ད་འདི་བཟུམ་གྱི་གོ་སྐབས་ད་དཔའ་རྟགས་ཅིག་དང་སྐབས་ནི་ཅིག་ཏེ་འདི་ནང་ལུ་ཐོབ་རིམ་པ་ཚུ་ཐོབ་ནི་གི་དོན་ལས་ར་མེན་ན་ཟེར་མི་ཅིག་ཏེ་མི་མང་ཤོས་ཅིག་གིས་ར་ད་ལོ་ན་རྒས་སུ་ཅིག་འབད་ག་ར་འདི་ག་དེ་སྦེ་སྨོ་ལགས། ལགས་སོ། བཀའ་དྲིན་ཆེ། ནཱ་དྲི་བ་བཀོད་མི་འདི་ད་ཆུམ་ཅིག་མས་ཟེར་ཞུ་ནི། འདི་མ་པ་ལོ་ངོ་21ང་བཅས་ཀྱི་ནང་སྲིད་ལྷན་ཁག་འོག་ལུ་ང་གིས་ཕྱག་ཞུ་སྟེ་སྡོད་པའི་སྐབས་ལུ་ཏེ་ལས་འགན་མང་རབས་ཅིག་བཞེས་ཏེ་ལས་འགན་མང་རབས་ཅིག་གི་ཐོག་ལས་ང་གིས་ཕྱག་ཞབས་ཏོག་ཞུ་སྟེ་ཡོད་དེ་འབད་རུང་ཏེ་གནམ་ལོ་2008ལུ་ང་བཅས་ར་གི་དམངས་གཙོ་རིང་ལུགས་འགོ་དང་པ་ཐོན་འབདཝ་ད་ང་བཅས་མི་སེར་དང་གཞུང་དང་མི་སེར་གྱི་བར་ན་ཕྱག་ཞབས་ཏོག་ཞུ་ནིའི་དོན་ལུ་དང་པ་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་གཏེར་སྒྲུབ་ནིའི་དོན་ལུ། གཉིས་པ་རྩ་འགྲེལ་ཆེན་མོའི་དགོངས་དོན་སྒྲུབ་ནི་ཚུ་ལུ། གསུམ་པ་ང་བཅས་ར་མི་སེར་ཉམ་ཆུང་གི་ཕྱག་ཞབས་ཏོག་ཞུ་ནིའི་དོན་ལུ་ཏེ་གདོང་ཁར་ཐོན་ཏེ་གིས་ཏེ་མི་སེར་གྱི་གདོང་ཁར་ཐོན་སྦེ་མི་སེར་གྱི་དཀའ་ངལ་སེལ་གཡུལ་བཞེས་སྦེ་ཏེ་ཕྱག་ཞུ་བ་ཅིན་འདི་དྲག་ནི་མས་ཟེར་མནོ་སྟེ་གིས་ང་གིས་ཏེ་གནམ་ལོ་2008ལུ་དམངས་གཙོ་ལམ་ལུགས་ལུ་བཅའ་མར་གཏོགས་མི་འདི་འདི་ཨིན་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ད་ལོ་ངོ་21གི་རིང་ཡར་ཕྱག་ཞབས་ཏོག་ཞུ་སྟེ་འབད་དོ་རུང་ཏེ་ཡིག་ཚང་ནང་སྡོད་དེ་གིས་རྐང་ཁྲི་གུ་སྡོད་དེ་གིས་འབདཝ་ད་མི་སེར་ཐག་རིང་ས་ལས་ཕར་གཡས་གཡོན་ལས་ཕར་སྡོདཔ་ད་ཕར་རང་སྒེའུ་ཁུང་ནང་འཛུལ་ཏེ་སྒེའུ་ཁུང་ཅིག་གི་ཡིག་ཚང་ནང་སྡོད་འབདཝ་ད་ཕར་གྱི་མི་སེར་གྱི་དཀའ་ངལ་འདི་ཚུ་མི་མཐོང་པས། ཏེ་མི་སེར་གྱི་དཀའ་ངལ་འདི་ཚུ་ཨིན་ཅི་མིན་ཅི་སེལ་ཚུགས་པ་ཅིན་ཕར་གདོང་ཁར་ཐོན་ཏེ་གིས་འབད་དགོ་པའི་ནམ་དུས་འདི་ཐོན་འབདཝ་ད་ད་གཙོ་བོ་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཏེར་དང་ང་བཅས་མི་སེར་ཡོངས་ཀྱི་ཐ་དང་དམ་ཚིག་ཏེ་ཁོ་རེ་བ་དང་བློ་གཏད་སྒྲུབ་ནིའི་དོན་དུ་ལུ་ཏེ་ང་གིས་གདོང་ཁར་ཐོན་ཏེ་ཏེ་མི་སེར་གྱི་ཕྱག་ཞབས་ཏོག་ཞུ་བ་ཅིན་མི་དྲག་ག་ཟེར་མནོ་སྟེ་གིས་ཏེ་གཅིག་འདི་འདི་ལས་བརྟེན་ཏེ་ཐོན་དོ་མས། གཉིས་པ་ད་དམངས་གཙོ་ལམ་ལུགས་ལུ་ཏེ་ཡར་གཞུང་གཡོག་ནང་སྡོད་མི་འདི་ཚུ་གིས་ཕྱག་ཞུ་ནི་དོན་ལུ་མ་ཐོན་འགྱོ་བ་ཅིན་ད་ང་བཅས་མི་གི་ཏེ་མི་སེར་གྱི་ཏེ་མར་ས་སྒེའུ་ཁུང་ནང་ལས་ཕར་ཐོན་མི་འབདཝ་ད་ཏེ་ལྕོགས་མི་འདི་གིས་གདོང་ཁར་མ་ཐོན་པ་ཅིན་མ་ལྕོགས་མི་འདི་གིས་ཏེ་ཕར་ལས་རྒྱབ་སྐྱོར་རྐྱབ་འབདཝ་ད་འདི་གི་གོ་སྐབས་རྩ་ལས་ར་མེད་ནི་འདི་གིས་ཏེ་ང་གིས་ཐད་ཀར་དུ་གཞུང་དང་མི་སེར་གྱི་དོན་ལུ་ཕྱག་ཞབས་ཏོག་ཞུ་ནིའི་དོན་ལུ་ཐོན་ཐོནམ་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་འདེམས་ངོ་བཞི་པ་རྡོ་རྗེ་ཆོས་སྒྲོན་གྱི་ཁ་ཐུག་ལས་ཁྱོད་རའི་ཁ་ཐུག་ལས་ཧ་ལམ་ཁག་གསུམ་དེ་ཅིག་མི་མང་ལུ་ཞུ་གནང་སྟེ་དེ་གི་ནང་ལས་ཤུགས་ག་ཅི་ལས་བཏོན་དོ་སྨོ་ཟེར་བ་ཅིན་ནཱ་གིས་ཁྲིམས་བཟོ་དང་བསྐྱར་ཞིབ་ལུ་བརྟེན་འབདཝ་ད་ལུ་ནཱ་གིས་ཁྲིམས་བཟོ་དང་བསྐྱར་ཞིབ་བཅའ་ཡིག་འདི་ཚུ་ག་ཅི་ར་བཞེངས་ཏེ་ར་འབད་རུང་མི་སེར་དང་གཅིག་ཁར་གྲོས་བསྟུན་འབད་ནི་ཟེར་མི་མང་ལུ་དེ་སྦེ་ཞུ་འབདཝ་ད་ལུ་དེ་མི་སེར་དང་གྲོས་བསྟུན་འབད་དེ་གིས་སྦེ་ཁྲིམས་བརྩམས་བརྩམས་ཀྱི་དཔེ་འདི་ག་ཏེ་གཟིགས་ཅི་ག་ཟེར་ལགས། དེ་ནཱ་གིས་ལོ་ལྔ་གི་ནང་འཁོད་ལུ་ཁྲིམས་ཅིག་ཡང་མི་སེར་ནང་ལུ་གྲོས་བསྟུན་འབད་དེ་གིས་འབད་བ་ཅིན་གནམ་མཐོང་ག་ཟེར་ལགས། ཁྲིམས་ཅིག་བརྩམ་ཚུགས་ག་ཟེར་ལགས། མི་ཁ་དབྱེ་སྟེ་འགྱོ་ཡི་ག་ལགས། ཁྲིམས་སྡེ་ཚན་གཅིག་ནང་ཁ་འཆམ་དོ་རུང་སྡེ་ཚན་སོ་སོ་ནང་ཁ་མ་འཆམ་པར་འགྱོ་འོང་ཟེར། ཨ་ནི་འབདཝ་ད་ལུ་ནཱ་གིས་ཁྲིམས་ག་བཟུམ་ཅིག་ཏེ་འདི་མི་སེར་དང་གྲོས་བསྟུན་འབད་ནི་གི་ཐོག་ལས་ཁྲིམས་བརྩམ་ནི་སྨོ། དེ་མེན་ལོ་ལྔ་གི་ནང་ལུ་ཁྲིམས་ཕུད་དུ་ཅིག་བཅའ་ཡིག་ཕུད་དུ་ཅིག་བརྩམ་མ་ཚུགསཔ་འདྲཝ་ཅིག་འབད་བ་ཅིན་ད་དང་པ་གཞུང་གིས་མི་སེར་གྱིས་གནང་མི་གི་ཏེ་རྒྱུ་ནོར་ཆུད་ཟོས། ཁྱོད་ར་གིས་གོ་སྐབས་ལེན་མི་འདི་ཆུད་ཟོས་བཟུམ་ཅིག་མི་འགྱོ་ག་ཟེར་མས་ལགས། བཀའ་དྲིན་ཆེ། མ་པ་ང་གིས་ད་ཅི་ནཱ་ག་དེ་སྦེ་ཞུ་ཡི་ཟེར་བ་ཅིན་དགོས་མཁོ་དང་འཁྲིལ་ཏེ་ཟེརཝ་ད་ལུ་ད་ཁྲིམས་བཟོ་བའི་སྐབས་ལུ་ཨིན་ཅི་མིན་ཅི་མི་སེར་སྤྱིར་བཏང་དང་གཅིག་ཁར་འབྲེལ་བ་འཐབ་དོ་གི་མེན་པར་འབད་ཞིནམ་ད་ལས་འབྲེལ་ཡོད་པའི་གི་ ཏེ་ལས་འཛིན་འབད་དེ་འབད་ཟེར་ཅི་རུང་ཏེ་མི་སེར་ཏེ་གོ་ཤེས་ཉན་ཤེས་དང་གཅིག་ཁར་ཏེ་ས་གནས་གཞུང་གི་འགོ་ཁྲིདཔ་ཏེ་ཁག་ཆེ་ཤོས་འདི་ད་རེས་ནངས་པ་ང་བཅས་ཀྱིས་མཉམ་འབྲེལ་གྱི་ཐོག་ལས་འབད་དགོཔ་འདི་གནམ་མེད་ས་མེད་གལ་ཆེ་དྲགས་ཅིག་བྱུངམ་མས་པ་ལགས། ད་ད་རེས་ནངས་པ་ང་བཅས་ཀྱིས་ཁྲིམས་བརྩམ་པའི་སྐབས་ལུ་ཨིན་རྒྱུ་འདི་རུང་ཁྱད་ཆོས་དག་པ་ཅིག་ཡོད། ཡོད་པའི་གི་མཐའ་མ་ལུ་ད་ཁྲིམས་འབད་ཟེར་བརྩམ་ནི་འདི་མར་ལས་སྦེ་འོངམ་མས། ཆ་འཇོག་གྲུབ་ནི་འདི་ཏེ་སྤྱི་ཚོགས་ཀྱི་ཚོགས་མང་གི་ཧོན་ཏོ་ལས་སྦེ་ཆ་འཇོག་གྲུབ་དགོཔ་འབདཝ་ད་ལུ་འདི་གི་སྟབས་བདེཝ་དང་མ་བདེཝ་ཡོད་མི་འདི་ཏེ་ཐད་ཀར་དུ་སེལ་ནི་འདི་ཏེ་སྤྱི་ཚོགས་ཀྱི་ངོ་ཚབ་ཀྱི་འཐུས་མི་སྦེ་རང་མགུ་ལུ་ཕོག་ནི་འདི་གིས་འདི་ལུ་སྟབས་བདེཝ་མ་བདེཝ་ག་དེ་སྦེ་འབྱུང་སྲིད་ག། དེ་གལ་སྲིད་ཏེ་ཁྲིམས་འདི་ཆ་འཇོག་གྲུབ་ཡར་སོང་པ་ཅིན་ཏེ་མི་སེར་གྱི་གནས་སྟངས་ལུ་ཕན་ཐབས་དང་སྟབས་བདེ་ཧིང་ག་དེ་སྦེ་འབྱུང་སྲིད་ག། འདི་ཚུ་གི་བསམ་འཆར་བསྡུ་ལེན་འདི་ཐད་ཀར་དུ་ང་གིས་ཨ་ནེ་སྦེ་ཏེ་ཕྱག་ཞུ་ཚུགས་ཟེར་ར་ཞུ་ནི། ནི་ཅོག་འཐདཔ་སྦེ་ད་ཁྲིམས་བརྩམ་པའི་གི་སྐབས་ལུ་ཡང་ད་ཁྲིམས་ཨ་ནེ་སྦེ་བརྩམ་དོ་ཟེར། ད་བརྩམ་པའི་གི་སྐབས་ལུ་མི་སེར་གྱི་བསམ་འཆར་འདི་ཚུ་ལེགས་ཤོམ་སྦེ་བསྡུ་ལེན་འབད་སྟབས་བདེཝ་མ་བདེཝ་ཨ་ནེ་སྦེ་འདུག་ཟེར་འདི་ང་གིས་ཏེ་བཟུམ་བཟུམ་ཅིག་སྦེ་ཏེ་ཁྲིམས་བརྩམ་མི་གི་ཁྱད་ཆོས་དང་གཅིག་ཁར་ལུ་ད་ང་བཅས་ཀྱི་སྤྱིར་བཏང་གི་མི་སེར་གྱིས་འབད་བ་ཅིན་ཏེ་ཁོང་གི་རེ་ཆ་ལས་འབད་བ་ཅིན་ཨ་ནེ་སྦེ་འདུག་ཟེར། ད་འདི་ལེགས་བཅོས་ཡང་ཅིན་འབདན་ཏེ་འཕྲི་སྣོན་ཟེར་ཡང་ཅིན་འབདན་ཏེ་བསམ་ཆ་འཇོག་གྲུབ་སྦེ་ཡར་སོང་པ་ཅིན་ཏེ་སྟབས་མ་བདེཝ་ཨ་ནེ་སྦེ་འབྱུང་སྲིད་ནི་མས་ཟེར་ཏེ་ཁྱད་ཆོས་དང་གཅིག་ཁར་ང་བཅས་ཀྱིས་ཏེ་དོགས་སེལ་འབད་དེ་འབད་ཟེར་ཅི་རུང་ཏེ་བསམ་འཆར་འབད་དེ་འབད་ཟེར་ཅི་རུང་ཏེ་བསྡུ་སྒྲིག་འདི་ལེགས་ཤོམ་འབད་དེ་གིས་སྦེ་ཏེ་ང་གིས་ཁོང་ལུ་ཏེ་བསམ་འཆར་འདི་མ་བཏུབ་བཏུབ་བཀོད་ཐོག་གི་ཐོག་ལས་ཏེ་ནི་གི་ད་ཁག་ཆེ་ཤོས་འདི་ང་བཅས་མི་སེར་གྱི་ངོ་ཚབ་འཐུས་མི་འབདཝ་ད་ལུ་ཨིན་ཅི་མིན་ཅི་ང་བཅས་ཀྱི་སྤྱིར་བཏང་མི་སེར་གྱི་རེ་འདུན་དང་ཏེ་ཁོང་ལུ་སྟབས་བདེཝ་མ་བདེཝ་ཡོད་མི་གི་འདི་འགན་ལེན་ཅན་ག་ཅི་ར་འབྱུང་སྲིད་དེ་འབད་རུང་འདི་འགན་ཁག་འདི་ང་བཅས་ཀྱིས་འབག་དགོཔ་འབདཝ་ལས་བརྟེན་ཏེ་གིས་ཏེ་རང་གིས་འདི་ཐད་ཀར་དུ་ཏེ་ཐད་པ་རེ་ར་ཏེ་ཕྱག་ཞུ་ཚུགས། ཏེ་ཕྱག་ཞུ་མ་ཚུགས་པ་ཅིན་ཏེ་ང་གིས་མི་སེར་གྱི་སྐུ་མདུན་ལུ་ཏེ་ཨ་ནེ་སྦེ་ང་གིས་ཞུ་ཡང་མི་ནུམ་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ་ལགས། ད་འདེམས་ངོ་མཇུག་ད་འདེམས་ངོ་ལྔ་པ་རིན་ཆེན་གྱི་ཁ་ཐུག་ལས་ལགས། ད་ནཱ་གི་ངོ་སྤྲོད་ཀྱི་སེ་ཤཱན་ནང་ལུ་མང་ཤོས་ཅིག་ར་ལགས། ད་ཁྲིམས་ལས་བརྟེན་ཏེ་གིས་སྦེ་དགའ་སྐྱིད་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ནང་ལུ་གཙོ་བཏོན་སྦེ་མི་མང་ལུ་ཞུ་གནང་སྟེ། རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེར་མི་ང་བཅས་ཨ་ལུ་ཆུང་ཀུ་ཅིག་གིས་ཁ་ལས་ཐོན་པ་ཐེ་ཚོམ་མིན་འདུག། མི་རྒན་གཞོན་ག་གིས་འབད་རུང་ཏེ་ཞལ་ལས་གསུངས་པ་ལུ་ཐེ་ཚོམ་ག་ནི་ཡང་མིན་འདུག་ལགས། ཨིན་དེ་ར་འབད་རུང་ནཱ་གིས་ད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་གཏད་དེ་སྒྲུབ་ནི་ཟེརཝ་ད་ད་རེས་འབྲུག་རྒྱལ་ཁབ་ཀྱི་དགའ་སྐྱིད་ཀྱི་གནས་ཚད་དེ་ག་བཟུམ་ཅིག་ལུ་ལྷོད་དེ་ཡོད་ག་ཟེར་ལགས། ད་འདི་དམའ་ཤོས་ཅིག་འབད་བ་ཅིན་འདི་ཡར་སེང་འབད་དེ་གིས་སྦེ་ཏེ་མི་སྡེ་དགའ་སྐྱིད་ལྡན་པའི་གི་མི་སྡེ་འདི་ག་དེ་སྦེ་བཟོ་ནི་ཨིན་ན་ཟེར་མི་ཅིག་ལགས། ད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ད་རྒྱལ་ཡོངས་དགའ་སྐྱིད་དཔལ་འཛོམས་ང་བཅས་ཀྱི་འབྲུག་གི་རྒྱལ་ཁབ་ཀྱི་གཞི་རྩ་ཅིག་མས། ད་ང་བཅས་ཀྱི་རྒྱལ་ཡོངས་དགའ་སྐྱིད་དཔལ་འཛོམས་འགྲུབ་པ་ཅིན་ད་རྫོང་ཁག་གི་ནང་འཆར་སྣང་དང་འཆར་གཞི་དམིགས་གཏད་ཡོད་མི་འདི་ལུ་ང་བཅས་ཀྱི་འདེམས་ངོ་ག་འགྲུབ་ཅི་ཡོད་དེ་འབད་རུང་འདི་ལུ་རྒྱབ་སྐྱོར་འབད། དེ་ལས་ང་བཅས་ཀྱི་གཅིག་འདི་འཚོ་བའི་གནས་སྟངས་འབད། གཉིས་འདི་མཐའ་འཁོར་གནས་སྟངས་གཅིག་སྒྲིལ་དུ་བཞག་ནི། གསུམ་པ་ལྷོདཔ་ད་ལུ་ང་བཅས་ཀྱི་ལམ་ལུགས་སྲོལ་ལེགས་སྒྲིང་སྒྲིང་བཞག་ནི་གི་ད་ལམ་ལུགས་སྲོལ་སྒྲིང་སྒྲིང་བཞག་ནི་དང་ང་བཅས་ཀྱི་མཐའ་འཁོར་གནས་སྟངས་གཅིག་སྒྲིལ་དུ་བཞག་ནི་གི་འདི་སྒྲིང་སྒྲིང་བཟོ་ཅིག་བཟོ་ཞིནམ་ལས་ད་ཡང་ཅིན་ང་བཅས་ཀྱི་མི་སྡེ་གི་ལྟ་བཤལཔ་ཚུ་འབད་རུང་དེ་ལས་ལམ་ལུགས་སྲོལ་འབད་རུང་ཕྱི་རྒྱལ་གྱི་ལྟ་བཤལཔ་ཚུ་དེ་ནང་དུ་ལས་ང་བཅས་ཀྱི་དེ་གོང་འཕེལ་གྱི་འཚོ་བའི་གནས་སྟངས་ཀྱི་སྒྲུབ་ཚུགས་པ་ཅིན་ང་བཅས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་སྒྲུབ་ཚུགས། ཏེ་ང་བཅས་རྫོང་ཁག་གི་དམིགས་འདུན་དེ་དམིགས་འདུན་དང་འཆར་སྣང་ནང་སྒྲུབ་ཚུགས་པ་ཅིན་རྒྱལ་ཡོངས་དགའ་སྐྱིད་དཔལ་འཛོམས་ལུ་ང་བཅས་ཀྱིས་རྒྱབ་སྐྱོར་འབད་ཚུགས་ཟེར་ཞུ་ནི་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་གོ་རིམ་གཉིས་པ་ཏེ་ཁོང་ར་གི་ངོ་སྤྲོད་དང་འཁྲིལ་ཏེ་གིས་སྦེ་ཏེ་གྲོས་འཛིན་པ་ང་རའི་ཁ་ཐུག་ལས་དྲི་བ་ཞུ་ནི་དེ་དེ་ཅིག་སྦེ་ཞུ་ཚར་ཡི། ད་རུང་འདེམས་ངོ་ཚུ་ཁ་ཐུག་ལས་ཏེ་ཁོང་ར་གིས་འབད་ཚུགསཔ་བཅའ་ཚུགསཔ་ཅིག་ཏེ་མི་མང་ལུ་ཏེ་ལན་གསལ་ཚུ་མ་ཐུབ་ཐུབ་རེ་ཞུ་སྟེ་ཏེ་འདི་འགན་འཁྲི་འདི་ག་གིས་བསྣམ་དགོཔ་ཟེར་བ་ཅིན་ང་བཅས་མི་སེར་ཏེ་ཞི་གཡོགཔ་ཏེ་ཚོགས་རྒྱན་བཙུགས་མི་ཚུ་གིས་ར་བསྣམ་དགོ་ཞུ་ནི་ལགས། ཏེ་ང་བཅས་རའི་ཁ་ཐུག་ལས་ཐེབས་ཞུ་དགོཔ་བཅའ་དགོཔ་ག་ནི་མེད་ཞུ་ནི་ལགས། ད་གོ་རིམ་གསུམ་པ་ནང་ལུ་འབད་བ་ཅིན་ད་ང་བཅས་ཀྱི་རྫོང་ཁག་གི་གནས་ཚུལ་གྱི་ནང་ལུ་ཏེ་དེ་ནང་གི་སྟབས་བདེ་མ་བདེ་ཚུ་ག་དེ་སྦེ་ཡོད་ན་གི་སྐོར་ལས་ད་དྲི་བ་ག་དེ་སྦེ་ང་ཞུ་ནི་མི་ཤེས། ད་དང་པ་ར་འདེམས་ངོ་དང་པ་པདྨ་དྲག་པོའི་ཁ་ཐུག་ལས་ལགས། དྲི་བ་ཁ་ཅིག་གི་ཐོག་ལས་ཨིན་ན་ཁ་ཅིག་གདམ་འཐུ་ད་ག་དེ་སྦེ་ཡོད་ག་ང་གིས་ཞུ་ནི་མེད། ད་འདི་ཁོ་ར་གི་ཁ་ཅིག་དང་འཁྲིལ་ཏེ་གིས་སྦེ་ར་ཏེ་ང་ལས་དྲི་བ་འདི་ལྷག་ཕུལ་གེ་ཞུ་ནི་ལགས། དྲི་བ་ལྔ་པ་ལགས། ད་འདེམས་ངོ་དང་པ་གི་ཁ་ཐུག་ལས་འབད་བ་ཅིན་རྫོང་ཁག་གི་གནས་ཚད་ཀྱི་ནང་ལུ་དྲི་བ་འདི་ཨང་གྲངས་ལྔ་པ་ཨིན་པས། ཨང་གྲངས་ལྔ་པ་འདི་ནང་ལུ་ག་དེ་སྦེ་འདུག་ཟེར་བ་ཅིན་ནཱ་གིས་འབད་བ་ཅིན་ལྕམ་མཁར་ཆུ་གློག་མེ་ལས་འགུལ་གྱི་ཐད་ཏེ་གཞལམ་སྒང་གི་མི་སེར་གྱི་རེ་འདོད་ག་ཅི་བཟུམ་ཅིག་ཡོདཔ་སྦེ་འགྱོཝ་སྨོ་ཟེར་མས་ལགས། ལགས་སོ་ལགས། བཀའ་དྲིན་ཆེ། ཨ་ནི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས་ཟེར་ཞུ་ནི་ལགས། ད་ལྕམ་མཁར་ཆུ་གློག་མེ་ལས་འགུལ་འདི་ད་ང་བཅས་ཤང་དམངས་མི་སེར་ག་ར་གི་ཁ་ཐུག་ལས་ཏེ་ད་ལྟོ་སྨོན་ལམ་བཏབ་བཏབ་ས་ར་ཡོད་པའི་གི་ཏེ་ང་ཧོངས་ལས་འབད་བ་ཅིན་རེ་འདུན་འདི་ར་ཨིན་ཟེར་ཞུ་ནི། ད་དུས་ཅི་ལོ་ལྔ་ནང་ལུ་ཏེ་འགོ་བཙུགས་ནི་གི་ཏེ་ འོས་འབབ་ཅིག་ཡོང་མནོ་སྟེ་མི་ཚུ་གིས་ཏེ་རེ་བ་བསྐྱེད་དེ་ར་སྡོད་ནུག་ཟེར་ཞུ་ནི། ཨིན་ཏེ་ར་འབད་ཟེར་ཅི་རུང་ད་ཅི་ཏེ་ཁྱེད་ཚུ་གིས་ལོ་ལྔ་ནང་ལུ་འགོ་བཙུགས་མ་ཚུགས་པར་ཕར་འགྱངས་འབད་བའི་སྐབས་ལུ་ཏེ་མི་ཚུ་ག་ར་སེམས་ཤི་སྟེ་ཏེ་ཡོདཔ་ཏེ་ང་ར་གིས་ཏེ་ཤེས་ཟེར་ཞུ་ནི། ཨིན་ཏེ་ར་འབད་ཟེར་ཅི་རུང་ད་ལྕང་བར་ཆུ་གི་ལས་འགུལ་འདི་ཕར་འགྱངས་འགྱོཝ་མ་གཏོགས་ཏེ་མ་པ་ལས་མེདཔ་རྩ་ལས་མི་འགྱོ་ཟེར་མི་འདི་ང་ར་གིས་ཁས་ལེན་ཚུགས་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ལྕང་བར་ཆུ་ནང་གི་ལུ་ལས་འགུལ་ཁག་བཞི་དེམ་ཅིག་ཏེ་བཟོ་བཏུབ་ཟེར་ཞུ་ནི། ཨ་ནི་ཏེ་ཁག་བཞི་འདི་མ་བཟོ་འདྲཝ་འབད་བ་ཅིན་ཏེ་ང་བཅས་ཀྱི་རྒྱལ་ཁབ་ཀྱི་འོང་འབབ་ལས་གནམ་མེད་ས་མེད་ཐོ་ཕོག་ཟེར་ཞུ་ནི། ད་ཨ་ནི་འབད་བའི་སྐབས་ལུ་ཏེ་ད་ལྟོ་ལོ་ད་ལྔ་ནང་ལུ་ཏེ་འགོ་བཙུགས་མ་ཚུགས་ཏེ་ར་འབད་རུང་ཏེ་ལོ་ཏེ་ཤུལ་མ་གི་ནང་ལུ་ཏེ་ག་དེ་འབད་རུང་ཏེ་སྟབས་བདེ་ཏོག་ཏོ་ཅིག་དུས་དང་དུས་ཏེ་སྟབས་བདེ་ཏོག་ཏོ་ཅིག་འོང་བའི་སྐབས་ལུ་ཏེ་ལེགས་ཤོམ་སྦེ་འགྱོ་འོང་ཟེར་ཞུ་ནི། ཏེ་ད་ལྟོ་འགྱོ་མ་ཚུགས་མི་འདི་ཡང་ཏེ་ག་ཅི་སྨོ་ཟེར་བ་ཅིན་ཁྱེད་ར་མཁྱེན་དགོ། ང་བཅས་འབྲུག་རྒྱལ་ཁབ་ཀྱི་གློག་མེ་གི་ལས་འགུལ་འདི་མཉམ་འབྲེལ་གྱི་ཐོག་ལས་སྦེ་རྒྱ་གར་གཞུང་དང་ང་བཅས་མཉམ་འབྲེལ་ཐོག་ལས་སྦེ་ཁག་གསུམ་ཁག་བཞི་ཨིན་ཟེར་ཞུ་ནི། གཅིག་ཁོ་ལོང་ཆུ་ཨིན། གཅིག་ལྕང་བར་ཆུ་ཨིན། གཅིག་སྦུ་ན་གུ་ཨིན། གཅིག་ཝང་ཆུ་ཨིན་ལགས། ད་ཨ་ནི་མཉམ་འབྲེལ་གྱི་འདི་ཏེ་ད་ལྟོ་འགོ་དང་པ་འབདཝ་ལས་བརྟེན་ཏེ་ཕར་དང་ཚུར་ཨ་ས་ཅིག་དུམ་གྲ་ཅིག་ཏེ་ལཱ་འབད་དགོཔ་བཅའ་དགོཔ་ཡོདཔ་ལས་བརྟེན་ཏེ་སྦེ་ཕར་འགྱངས་འགྱོཝ་ཨིན་པས། ཁོ་ལོང་ཆུ་འདི་ད་ལྟོ་འགོ་བཙུགས་མ་ཚུགསཔ་ཡོད། ཁོ་ལོང་ཆུ་འགོ་བཙུགས་ཚརཝ་ཅིག་ཏེ་ལྕང་བར་ཆུ་ནངས་པ་ར་འགོ་བཙུགས་པའི་གི་ཏེ་བདེ་ཏོག་ཏོ་ཡོད་ཟེར་ཞུ། གལ་སྲིད་ག་དེམ་ཅིག་སྦེ་ཁོ་ལོང་ཆུ་འདི་འགོ་བཙུགས་མ་ཚུགསཔ་འདྲཝ་འབད་བ་ཅིན་ཏེ་ལྕང་བར་ཆུ་ཡང་བཙུགས་མི་བདེན་ཟེར་ཞུ་ནི། འདི་གི་གནས་སྟངས་འདི་ག་དེ་དྲག་ར་ད་ལྟོ་གཞུང་གི་ཁ་ཐུག་ལས་འབད་རུང་ར་འདྲ། སྤྱི་ཚོགས་ཀྱི་ཁ་ཐུག་ལས་ར་འབད་རུང་འདྲ། ས་གེང་འདི་ར་ཏེ་འདི་ག་དེ་དྲག་དྲག་ཏེ་རང་གིས་རང་གི་ལུ་ཞུ་ལས་ཏེ་རང་གིས་ར་འབད་ཚུགས་པའི་གི་ཏེ་ཐབས་ཤེས་ཅིག་སྟོན་མི་ག་ར་འདུག་ཟེར་ཞུ་ནི། འདི་ང་ར་གིས་ག་ཨིནམ་ཅིག་ཡང་ཤེས་ཏེ་མི་སེར་ཚུ་ལས་འདེམས་ཁོངས་ལྟ་སྐོར་ནང་ཞུ་སྟེ་ར་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་འདེམས་ངོ་གཉིས་པ་བསོད་ནམས་ལེགས་སྐྱིད་ཀྱི་ཁ་ཐུག་ལས་ཡང་ལགས། དྲི་བ་དང་པ་མས་ལགས། ལགས་སོ། ད་འདེམས་ངོ་གཉིས་པ་བསོད་ནམས་ལེགས་སྐྱིད་ཀྱི་དྲི་བ་འདི་དང་པ་ཨིན་མས། འདི་ནང་ལུ་ག་དེ་སྦེ་འདུག་སྨོ་ཟེར་བ་ཅིན་ནཱ་གིས་འབད་བ་ཅིན་རྫོང་ཁག་འདི་ནང་ལུ་ཏེ་དཔལ་འབྱོར་གོང་འཕེལ་དང་གྲོང་གསེབ་འཚོ་བའི་གི་མཐུན་རྐྱེན་ག་དེ་དྲག་དྲག་དང་མགྱོགས་སུ་ཅིག་སྦེ་ཏེ་ཡར་དྲག་གཏང་ཐབས་ལུ་ག་ཅི་ར་འབད་དགོཔ་འདུག་ག་ཟེར་མས་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ། ད་རྫོང་ཁག་ལས་ཅིག་རུང་ང་བཅས་ཀྱི་རྫོང་ཁག་འདི་མཐའ་ཟུར་ཅིག་གི་རྫོང་ཁག་ཨིན་པ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ང་ར་གི་ད་དམིགས་གཏད་ནང་ལུ་ཡང་ཅིག་ད་སོ་ནམ་ཡར་དྲག་གཏང་ནི་ནང་ལུ་ཏེ་ག་དེ་དྲག་དྲག་སེམས་ཤུགས་བསྐྱེད་ནི་གི་ནང་ལུ་ཏེ་ང་ར་གི་ཧོངས་ལས་རྒྱབ་སྐྱོར་ད་སྲིད་བྱུས་དང་ག་ཅི་ར་འབད་རུང་འདི་ནང་ལུ་རྒྱབ་སྐྱོར་ཕུལ་ནི་ཟེར་ཅིག་ཡོད་པས། ཏེ་ད་ལྟོ་དྲི་བ་འདི་ནང་ལུ་ཡང་ཏེ་ང་བཅས་ང་ར་གིས་འབད་བ་ཅིན་རྫོང་ཁག་ནང་ལུ་ཏེ་དཔལ་འབྱོར་གོང་འཕེལ་དང་གྲོང་གསེབ་འཚོ་བའི་གི་མཐུན་རྐྱེན་ག་དེ་དྲག་དྲག་ཏེ་ད་ག་དེ་སྦེ་ལྕོགས་གྲུབ་ཡར་དྲག་གཏང་ཐབས་ལུ་ཏེ་ག་ཅི་འབད་དགོཔ་འདུག་གོ་ཟེར་ཡི་གི་ལན་ལུ་ཞུ་དགོཔ་ཅིག་འབད་བ་ཅིན་ད་ཡར་རྒྱས་འགྱོ་དགོ་པ་ཅིན་ཏེ་ད་དང་ཕུ་གི་ལུགས་བདག་འཛིན་འབད་དེ་གིས་སྦེ་ང་བཅས་ཀྱིས་ཕྱག་ལཱ་གནངམ་འདྲཝ་ཅིག་འབད་བ་ཅིན་ཏེ་ཡར་དྲག་འགྱོ་མི་སྲིད། དེ་ནང་ལུ་ད་ང་བཅས་ཀྱི་ཕྱིར་ཚོང་དང་དེ་ཚུ་ནང་ལུ་ད་འབད་མི་སྲིད། ཏེ་དུས་རབས་21པའི་གི་ནང་ལུ་ཏེ་འཕྲུལ་རིག་གི་རིགས་རྣམས་ཏེ་ད་མཁོ་སྒྲུབ་འབད་དགོ། མཁོ་སྒྲུབ་འབད་ཞིནམ་ལས་སྦེ་ཏེ་དེ་ནང་ལུ་འབད་མ་ཚུགསཔ་སྟབས་བདེ་ས་ལུ་ཏེ་ད་དེ་ཚུ་གི་མཐུན་རྐྱེན་དེ་ཚུ་ཏེ་ག་དེ་དྲག་དྲག་ང་བཅས་ར་མི་སེར་གྱིས་ཏེ་གཞུང་ལས་རྒྱབ་སྐྱོར་འཚོལ་ཏེ་གིས་སྦེ་ཏེ་རྫོང་ཁག་ལས་ཏེ་རྒྱབ་སྐྱོར་གནང་སྟེ་གིས་ཏེ་ད་རྒེད་འོག་གི་ཏེ་མི་སེར་ཚུ་དང་གཅིག་ཁར་གྲོས་བསྟུན་འབད་དེ་གིས་སྦེ་ས་ཁོངས་ཏེ་ཐེམ་དེ་ཁ་ལས་ཕར་ཏེ་གཡོག་བཀོལ་བཏུབ་པའི་གི་ས་གོ་ཡོད་ས་ལས་ཕར་ཏེ་ང་བཅས་ཀྱིས་ག་དེ་དྲག་དྲག་ག་དེ་མགྱོགས་མགྱོགས་དེང་སང་གི་འཕྲུལ་རིག་ཚུ་དང་གཅིག་ཁར་ལུ་ལག་ལེན་འཐབ་སྟེ་གིས་སྦེ་ཏེ་ད་སོན་གྱི་རིགས་རྣམས་འབད་རུང་ཡང་ཏེ་ད་སྤུས་ཚད་ཡོད་པའི་གི་སོན་དང་དེ་ཚུ་མི་སེར་ཚུ་ལུ་བཀྲམ་སྤེལ་འབད་ཞིནམ་ལས་དེ་དང་གཅིག་ཁར་ལུ་ཏེ་ད་ང་བཅས་ར་གི་སོ་ནམ་ད་ཐོག་གི་ཅམ་ཅིག་དངུལ་ཐོག་གི་ནང་ལས་ཏེ་སེམས་ཤུགས་བསྐྱེད་བཅུགཔ་འདྲཝ་ཅིག་འབད་བ་ཅིན་ཏེ་ང་གིས་འབད་བ་ཅིན་ཏེ་ང་བཅས་ར་གི་གྲོང་གསེབ་འཚོ་བའི་གི་ཏེ་གནས་སྟངས་འདི་ཏེ་ཡར་དྲག་འགྱོ་མི་ཚུགས་ག་ཟེར་ང་ར་གི་བསམ་འཆར་འདི་ཞུ་དོ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ལགས། ད་འདེམས་ངོ་གསུམ་པ་སངས་རྒྱས་རྡོ་རྗེ་ཁ་ཐུག་ལས་ལགས། དྲི་བའི་ཨང་གྲངས་ཅིག་གསུང་གནང་ལགས། དྲི་བ་གསུམ་པ་ལགས། ལགས་སོ། ད་འདེམས་ངོ་གསུམ་པ་སངས་རྒྱས་རྡོ་རྗེ་གི་དོན་ལུ་འབད་བ་ཅིན་དྲི་བ་འདི་ གཞལམ་སྒང་རྫོང་ཁག་ཚོགས་འདུ་གིས་ཏེ་རྫོང་ཁག་འདི་ནང་ལུ་ཏེ་སོ་ནམ་ཞིབ་འཚོལ་གྱི་གཙུག་ལག་སློབ་སྡེ་ཅིག་གཞི་བཙུགས་འབད་དགོ་པའི་གི་སྐོར་ལས་ཏེ་གྲོས་འཆར་བཀོད་དེ་གི་སྦེ་འདུག་ཟེར་མས་ལགས། ཏེ་འདི་ལུ་ནཱ་གིས་རྒྱབ་སྐྱོར་ཡོད་ག་མེད་ག་ཏེ་ཁུངས་དང་སྦྲགས་ཏེ་གི་སྦེ་མི་མང་ལུ་ཞུ་གནང་ཟེར། ལགས་སོ། བཀའ་དྲིན་ཆེ། དེ་དྲི་བ་ལེགས་ཤོམ་ཨིན་པས་ཟེར་ཞུ་ནི་ཨིན་ལགས། ད་ང་བཅས་ར་གཞལམ་སྒང་རྫོང་ཁག་འདི་མཐའ་ཟུར་གྱི་རྫོང་ཁག་ཅིག་ཨིནམ་ལས་རྫོང་ཁག་21གི་ནང་ལས་གཞལམ་སྒང་རྫོང་ཁག་འདི་ད་མཇུག་མ་ད་མཇུག་ནང་ཨིན་པས་ཟེར་ཞུ་ནི། ད་ང་ར་གིས་མནོ་བསམ་གྱིས་འདི་འབད་དེ་འབད་རུང་ང་ར་གིས་ཁས་བླངས་དམ་བཅའ་འབད་དེ་འབད་རུང་གཞལམ་སྒང་རྫོང་ཁག་འདི་མཐོ་སར་བཏོན་ཞིནམ་ལས་རྫོང་ཁག་གཞན་དང་འདྲ་མཉམ་བཟོ་ནི་གི་ཏེ་ཁས་བླངས་གསལ་བསྒྲགས་ཡོད་ཟེར་ཞུ་ནི། ཏེ་ད་ལྟོ་ནཱ་ད་རྫོང་ཁག་ཚོགས་འདུ་ནང་ཐོན་དོ་བཟུམ་སྦེ་ནཱ་གིས་ཏེ་སོ་ནམ་ལས་བརྟེན་པའི་གི་ཞིབ་འཚོལ་འབད་དགོ་པའི་གི་ལྟེ་བ་ཅིག་བཙུགས་དགོ་པའི་མི་འདི་ཏེ་ལེགས་ཤོམ་ཨིན་པས་ཟེར་ཞུ་ནི། ཏེ་མཁྱེན་རིག་རྣམ་གསུམ་གྱི་མི་སེར་ལུ་ཏེ་ལེགས་ཤོམ་རེ་ཕན་ཐོགས། ཏེ་ཕན་ཐོགས་སྦོམ་འབྱུང་། ག་ཅི་སྨོ་ཟེར་བ་ཅིན་ང་བཅས་མཁྱེན་རིག་རྣམ་གསུམ་གྱི་མི་སེར་འདི་ཚུ་ག་ར་སོ་ནམ་ལས་བརྟེན་ཏེ་གི་འཚོ་སྐྱོང་འབད་སྡོད་མི་སང་སང་འབདཝ་ལས་བརྟེན་ཏེ་གི་འདི་ནང་འདི་ལས་ཏེ་ང་བཅས་གཞལམ་སྒང་རྫོང་ཁག་འདི་རྫོང་ཁག་ཆ་མཉམ་ལུ་ཏེ་གཡུས་ཚན་མཐའ་ཟུར་མེད་པར་ག་ར་ཆ་མཉམ་ལུ་ཏེ་འབྲུ་སྣ་དགུ་སོར་མི་མ་ཚད་ཏེ་གཞན་དང་གཞན་ཡང་འབྲུ་སྣ་ཕར་ལས་ཕར་ཏེ་ནང་འདྲེན་འབད་མི་གི་འབྲུ་སྣ་འདི་ཚུ་ནཱ་གསོ་བའི་ཏེ་གསོ་བའི་གཞི་ཅིག་ཡོད་ཟེར་ལགས། དེ་ནང་འདི་ལས་ཧེ་མ་ལས་ར་ང་བཅས་ར་གི་ཇ་པཱན་ས་ཡབ་དྲག་ཤོས་ནི་ཤུ་ཀ་ཟེར་མི་འདི་གིས་ནཱ་འཆར་གཞི་གི་ཏེ་སོ་ནམ་གྱི་འཆར་གཞི་འདི་འགོ་བཙུགསཔ་ད་ཅིག་ཁར་ཏེ་མ་ཧེ་བཟུམ་ཅིག་ཁོ་གིས་ཏེ་ཧེ་མ་འགོ་བཙུགས་ཚར་ཡི་ཟེར་ཞུ་ནི། ཏེ་དེ་དང་བསྟུན་ཏེ་གིས་ཏེ་ང་བཅས་ད་རེས་ནངས་པ་གི་ན་གཞོན་དང་ད་རེས་ནངས་པ་གི་གཞུང་གི་དཔོན་ཁག་ཚུ་གིས་ཏེ་འཕྲོ་མཐུད་དེ་ར་འདི་ལུ་རྒྱབ་སྐྱོར་ཏེ་གིས་ཏེ་ང་བཅས་མཁྱེན་རིག་རྣམ་གསུམ་གྱི་སོ་ནམ་གྱི་ཐོན་ཁུངས་འདི་ཏེ་ཡར་དྲག་བཏོན་ཞིནམ་ལས་མཁྱེན་རིག་རྣམ་གསུམ་གྱི་མི་སེར་འདི་གི་ཏེ་ཡར་རྒྱས་བཏང་ཞིནམ་ལས་ང་བཅས་རྫོང་ཁག་གི་གནས་སྟངས་འདི་ཏེ་ཡར་མཐོ་སར་བཏོན་ཞིནམ་ལས་ཏེ་ག་དེ་དྲག་དྲག་རྫོང་ཁག་གཞན་དང་འདྲ་མཉམ་བཟོ་ཚུགས་པའི་གི་རེ་བ་བསྐྱེད་དེ་གིས་ཏེ་ཞིབ་འཚོལ་འདི་ནཱ་བཙུགས་པ་ཅིན་ལེགས་ཤོམ་འོང་ཟེར་ཞུ་ནི་ལགས། ངེ་གི་ད་ག་དེམ་ཅིག་སྦེ་ང་ཡང་རྒྱལ་ཡོངས་ཚོགས་སྡེ་བཙག་འཐུ་གྲུབ་ཡར་སོངམ་གྲུབ་པ་ཅིན་ང་གིས་འདི་ལུ་རྒྱབ་སྐྱོར་ག་དེ་དྲག་དྲག་ཕུལ་ནི་གི་རེ་བ་ར་ཆ་ཡོད་ཟེར་ཞུ་ནི་རེ། བཀའ་དྲིན་ཆེ། ལགས་སོ། ད་འདེམས་ངོ་བཞི་པ་རྡོ་རྗེ་ཆོས་ལྡན་གྱི་ཁ་ཐུག་ལས་ལགས། དྲི་བ་བཞི་པ་ལགས། ལགས་སོ། འདེམས་ངོ་བཞི་པ་གི་ཁ་ཐུག་གི་དོན་ལུ་འབད་བ་ཅིན་ད་དྲི་བ་འདི་བཞི་པ་མས། དེ་ནང་ལུ་ག་དེ་སྦེ་འདུག་སྨོ་ཟེར་བ་ཅིན་ལགས། གཞལམ་སྒང་རྫོང་ཁག་འདི་ལྟ་བཤལཔ་ཚུ་གི་དོན་ལུ་ཏེ་ག་ནི་བ་དགའ་བའི་གི་ས་ཁོངས་ཅིག་སྦེ་བཟོ་ནི་གི་བརྩོན་ཤུགས་བསྐྱེད་དེ་ཡོད་དེ་ར་འབད་རུང་འཕྲལ་ཁམས་ཅིག་ཁར་ལུ་གདོང་ཁ་ལུ་སྐྱེ་ལྡན་གྱི་རྒན་ཁྱིམ་ཅིག་གཞི་བཙུགས་འབད་དེ་གིས་སྦེ་ལོ་ངོ་བཅུ་ཕྲག་གི་ཤུལ་ལས་ཏེ་སྒོ་བསྡམ་དགོཔ་ཐོན་ཏེ་གིས་སྦེ་འདུག་ཟེར་མས་ལགས། ཏེ་མ་འོངས་པའི་གི་ནང་ལུ་གཞལམ་སྒང་ལུ་ལྟ་བཤལཔ་ཡར་དྲག་བཏང་ནི་ལུ་ནཱ་གིས་འབད་བ་ཅིན་ཏེ་འོས་འབབ་ག་དེ་སྦེ་ར་གཟིགསཔ་མས་ག་ཟེར་ལགས། ལགས། དྲི་བ་ང་ར་གི་ཏེ་ཁས་བླངས་གསལ་བསྒྲགས་ནང་ལུ་གཉིས་ཅིག་ཚུད་དེ་ཡོདཔ་ལས་བརྟེན་ཏེ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་ཀྱི་ད་གདོང་ཁར་གྱི་གནས་སྟངས་རྐྱངམ་ཅིག་མེན་པར་འབད་ཞིནམ་ད་ལས་ད་ལྟོ་ད་འབྲུག་རྒྱལ་ཁབ་ནང་ལུ་ང་བཅས་ཀྱི་ལྟ་བཤལ་ཏེ་དབྱེ་ཁག་གཉིས་དེ་ཅིག་ཡོདཔ་ཏེ་ཨ་ནི་སྨོ་ལགས། ཏེ་དང་པ་ཟེརཝ་ད་ལུ་རྒྱལ་སྤྱི། གཉིས་པ་ཟེརཝ་ད་ལུ་ལུང་ཕྱོགས། ད་ང་བཅས་གཞལམ་སྒང་རྫོང་ཁག་གི་འདི་ནང་ལུ་ད་ལྟོ་ཚུན་ཚོད་ཀྱི་བར་ན་ལུ་གཞན་མི་རྫོང་ཁག་དང་ཕྱདཔ་ད་ལུ་ད་དར་དཀར་ནང་བཟུམ་ཅིག་ཏེ་བསམ་རྩེ་དེ་ལས་གཡུས་ཕྱོགས་ཀྱི་ལུང་ཕྱོགས་ནང་བཟུམ་ཅིག་འབད་བ་ཅིན་ཏེ་རྒྱལ་སྤྱི་གི་ལྟ་བཤལ་འདི་ལོ་རེ་རེ་ནང་ལུ་ག་འདྲ་མི་འདི་སྦེ་ཟེར་ཅི་རུང་300 རེ་ཏེ་ང་བཅས་རྫོང་ཁག་ནང་འོང་བའི་གི་ཏེ་གནས་ཚུལ་ང་གིས་ཐོབ་སྟེ་ཡོད། ད་ཨ་ནི་འདི་ཚུ་གི་གནས་སྟངས་ནང་བལྟ་བ་ཅིན་ཏེ་མ་འོངས་ཀྱི་སྐབས་ལུ་འདི་ཏེ་ཡར་དྲག་འདི་ཐད་རི་བ་རི་ར་འབྱུང་སྲིད་ནི་མས་ཟེར་ཞུ་ནི། ཏེ་ང་ར་གིས་ཡང་འདི་ནང་ལུ་སེམས་ཤུགས་འདི་ག་ཅི་བསྐྱེད་ནི་སྨོ་ཟེར་བ་ཅིན་ད་ང་བཅས་ཀྱི་ཏེ་རྩ་བའི་ཆབ་སྲིད་ལུ་མཛད་བྱ་དང་འཁྲིལ་ཏེ་ལགས། ཏེ་ཨིང་སྐད་ནང་འབད་བ་ཅིན་ཨི་ཀོ་ཊུ་རི་ཛམ་གྱི་ཧོང་ཏོ་ལས་ཏེ་གནམ་མེད་ས་མེད་སེམས་ཤུགས་བསྐྱེད་དེ་ད་ལྟོ་ང་བཅས་ཀྱིས་ཡང་ཨིང་སྐད་ནང་འབད་བ་ཅིན་ཊུ་རི་ཛམ་ཀའུན་སིལ་ཨོཕ་བྷུ་ཊཱན་དང་གཅིག་ཁར་མཉམ་འབྲེལ་གྱི་ཐོག་ལས་ཏེ་ང་བཅས་ནཱ་རྫོང་བདག་དྲག་ཤོས་རྫོང་བདག་གི་དབུ་ཁྲིདཔ་གི་ཐོག་ལས་སྦེ་ཏེ་བདག་སྐྱོང་གི་ཧོང་ཏོ་ལས་སྦེ་ཁག་ཆེ་ཤོས་འདི་ད་ང་བཅས་ཀྱི་ད་ལྟོ་ནཱ་འབད་བ་ཅིན་གདོང་དཀར་གྱི་ཏེ་བདག་འཛིན་གདོང་དཀར་ལོཌཇ་བདག་འཛིན་འབད་མི་ང་བཅས་མི་སེར་དག་པ་ཅིག་ཡོདཔ་མས། ད་ཁོང་འདི་ཚུ་དང་གཅིག་ཁར་ཡང་མཉམ་འབྲེལ་གྱི་ཐོག་ལས་སྦེ་ཏེ་ཡར་དྲག་ག་དེ་དྲག་དྲག་བཏང་ནི་གི་ཐབས་ལམ་ལུ་ཏེ་ང་ར་གིས་འདི་ནང་ལུ་སེམས་ཤུགས་བསྐྱེད། ཏེ་གཉིས་པ་ཟེརཝ་ད་ལུ་ཏེ་རང་གི་ཉམས་མྱོང་ལས་བརྟེན་ཏེ་ཧེ་མ་ང་ར་དངུལ་ཁང་ནང་ལུ་ཕྱག་ཞུ་བའི་གི་སྐབས་ལུ་ཁོང་ལྟ་བཤལ་པ་གི་སྦྱིན་བདག་དག་པ་མ་ཧེ་བཟུམ་ཅིག་ཡོད། ད་ཁོང་དང་གཅིག་ཁར་ཡང་ད་ང་བཅས་ར་ང་ར་གིས་ཏེ་མཐུན་སྒྲིལ་གྱི་ཐོག་ལས་ད་ཁོང་གི་མགྱོནམ་རེམ་གཉིས་དེ་ཅིག་ཏེ་ལོ་རིན་ཆད་མེད་པར་ཏེ་ང་བཅས་ཀྱི་ས་གོ་ཨ་ནི་ནང་ལུ་ཏེ་འཁྱིད་འོང་ནི་གི་ཐབས་ལམ་དང་ཐབས་ལམ་སྒྲིག་ཞིནམ་ལས་ཏེ་སྡོད་གེ་བཏང་སྟེ་མ་འོངས་པའི་གི་སྐབས་ལུ་ང་བཅས་གཞལམ་སྒང་རྫོང་ཁག་འདི་ཏེ་ཐད་རི་བ་རི་ཏེ་ང་ར་གི་གནས་སྟངས་འདི་ཨ་ནེ་སྦེ་ཏེ་མ་འོངས་ལོ་10 དང་15གི་གནས་སྟངས་ནང་བལྟ་བ་ཅིན་ཏེ་ང་བཅས་གཞལམ་སྒང་རྫོང་ཁག་འདི་ཡང་ཏེ་ལུང་ཕྱོགས་ཀྱི་ནང་ལས་འབད་བ་ཅིན་ཏེ་ས་གནས་ཀྱི་ལྟ་བཤལ་གྱི་ ཏེ་དྲག་ཤོས་ནང་ལུ་འདི་ཐད་རི་བ་རི་ཚིག་འོང་ཟེར་ཞུ་མནོཝ་མས་ལགས། ད་འདི་ཡང་ག་ཅི་སྦེ་ཟེར་བ་ཅིན་ད་ང་བཅས་ཀྱི་གཞལམ་སྒང་རྫོང་ཁག་གི་གནས་སྟངས་ནང་ལུ་མར་གསར་སྤང་རྫོང་ཁག་ཨིན་པས། ཏེ་གསར་སྤང་རྫོང་ཁག་ནང་ལུ་ཏེ་ད་ལྟོ་དགེ་ལེགས་ཕུག་ལུང་ཕྱོགས་ཀྱི་ཏེ་གནམ་གྲུ་ཐང་སྦོམ་ཅིག་མར་ཆགས་ཏེ་ཡོདཔ་ལས་བརྟེན་ཏེ་གིས་དྲོད་གཅོད་དང་ཏེ་ང་བཅས་ནཱ་ལུང་ཕྱོགས་ཀྱི་གེམ་འདི་ཚུ་ཡང་ཏེ་ཐད་རི་བ་རི་ནཱ་འོང་ནི་གི་ཏེ་གོ་སྐབས་བཟང་པོ་ཡོད། ཏེ་དེ་འབད་ནི་འདི་གིས་ད་ལྟོ་ང་བཅས་མི་སེར་འདི་ཚུ་ཏེ་ད་ལྟོ་ཐུགས་མ་ཕམ་པར་ཏེ་ཨ་ཙི་ཅིག་ཏེ་ད་ལྟོ་ཡོད་མི་གི་གཞི་རྟེན་མཁོ་ཆས་འདི་ཚུ་བདག་འཛིན་ལེགས་ཤོམ་སྦེ་འཐབ་འབད་བ་ཅིན་ལོ་ལྔ་ཏེ་བཅུ་ཐམ་གྱི་ཤུལ་ལས་འདི་ཏེ་ཐད་རི་བ་རི་ར་འདི་གི་ཏེ་ལྟ་བཤལ་གྱི་གོ་སྐབས་འདི་ཏེ་སྦོམ་སྦེ་ར་ཡོད་ཟེར་ང་ར་གི་ངོས་ལས་ཨ་ནེ་སྦེ་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ། ལགས་སོ། ད་མཇུག་ར་ལགས་ད་འདེམས་ངོ་པ་རིན་ཆེན་གྱི་ཁ་ཐུག་ལས་ལགས། ནམ་བར་གཉིས་པ་ལགས། ལགས། འདེམས་ངོ་ལྔ་པ་གི་དོན་ལས་ཏེ་དྲི་བ་འདི་གཉིས་པ་ཨིན་མས་ཞུ་ནི་ལགས། ཏེ་འདི་ནང་ལུ་འཕྲལ་ཁམས་ཅིག་ཁར་རྫོང་ཁག་ཚོགས་འདུ་གི་ནང་ལུ་ཏེ་སློབ་ཕྲུག་ལང་སྦེ་མེད་མི་ལས་བརྟེན་ཏེ་གིས་སྦེ་སློབ་གྲྭ་ཆུང་བ་དང་རྒྱ་སྐྱེད་སློབ་གྲྭ་ལ་ལུ་ཅིག་ཏེ་སྒོ་བསྡམ་དགོ་པའི་གི་གསུང་གྲོས་བྱུང་སྟེ་གིས་སྦེ་འདུག་ཟེར་མས་ལགས། ད་གསུང་གྲོས་འདི་ནང་ལུ་ནཱ་ཡང་བཅའ་མར་གཏོགས་མི་ཅིག་འབདཝ་འདྲཝ་ཅིག་འབད་བ་ཅིན་ཏེ་ནཱ་གི་བསམ་འཆར་ཚུ་ག་ཅི་ར་བཀོད་བཀོདཔ་འོང་ག་ཟེར་ཏེ། ལགས་སོ། ད་འགོ་དང་འགོ་ལས་ད་ང་བཅས་ཀྱི་མི་སྡེ་གི་གཞི་ངོ་མ་འདི་ང་བཅས་ཀྱི་ཤེས་རིག་ལས་ཁུངས་མས་ལགས། ད་ལྕོགས་གྲུབ་འདི་འདི་མི་སེར་གྱི་ལྕོགས་གྲུབ་འདི་ཡར་རྒྱས་འགྱོ་བ་ཅིན་ད་ང་བཅས་ཤེས་རིག་ལས་ཁུངས་འདི་གནམ་མེད་ས་མེད་སྒྲིང་སྒྲིང་ཅིག་བཟོ་དགོ་པས་ཟེར་ཞུ་ནི་སྦེ། ད་ད་རེས་སྐབས་ཅིག་འབད་དེ་རུང་ད་སློབ་གྲྭ་ལ་ལུ་ཨ་ལུ་སློབ་རིམ་ལོ་གསར་ལུ་འཛུལ་མི་མེད་ནི་འདི་གིས་ཏེ་ང་བཅས་ཀྱི་མཐུན་རྐྱེན་ཚུ་གཞུང་གི་གཞུང་ཞབས་ལས་ལེ་ཤ་གནང་སྟེ་འབད་རུང་བྱ་ཐབས་མེདཔ་སྦེ་ད་སྒོ་བསྡམ་དགོཔ་ཐོན་མས། ག་ཅི་སྨོ་ཟེར་བ་ཅིན་སློབ་རིམ་ལོ་གསར་ནང་འཛུལ་མི་མེད་ནི་འདི་གིས་ཨིན་པས་ཟེར་ཞུ་ནི། ཏེ་ག་དེ་སྦེ་ཡར་སོང་ཟེར་བ་ཅིན་དང་པ་ལུ་ལྷོདཔ་ད་ལུ་ང་བཅས་ཀྱི་ཤེས་རིག་གི་གོང་འཕེལ་འདི་ཡར་རྒྱས་འགྱོཝ་ད་ལུ་ཆོས་སླབ་མི་མི་ཚུ་མང་སུ་མང་སུ་སོང་པའི་སྒང་ད་ཁོང་ཚུ་གིས་ཟད་འགྲོ་བཏང་མི་འདི་ཉུང་སུ་ཉུང་སུ་ཡར་སོང་བཏང་དགོ་མ་མནོ་བས་ལགས། ད་ཨ་ནི་འབད་ནི་འདི་གིས་དང་ཕུ་འབད་བ་ཅིན་ད་མི་རློབས་འདི་ཡར་རྒྱས་དང་ཨ་ལུ་བཟའ་ཚང་འཆར་གཞི་མར་ཕབ་དགོ་པས་ཟེར་ཧེ་མ་ང་བཅས་གཞུང་ཞབས་ལས་གོ་བ་བརྡ་སྤྲོད་ལེགས་ཤོམ་སྦེ་གནང་བཞིན་དུ་མི་ཚུ་གིས་གོ་བ་བརྡ་སྤྲོད་འབད་དེ་ང་བཅས་ཀྱི་ཨ་ལུ་སྐྱེ་ནི་གི་བཀག་ཐབས་འདྲཝ་མ་འདྲཝ་བསྟེན་ཞིནམ་ལས་ཨ་ནི་འདི་གིས་ཨ་ལུ་སྐྱེ་ནི་གི་གྱངས་ཁ་འདི་མར་ཕབ་སོང་ཡི་ཟེར་ཞུ་ནི་སྦེ་ལགས། གཉིས་པ་ལུ་ལྷོདཔ་ད་ལུ་ཤེས་རིག་ལས་ཁུངས་ཀྱིས་ད་ཆོས་མ་བཏང་མི་ཀི་ལཱསི་ 10 དང་ 12 ལས་བརྒལ་མི་མང་ཤོས་ར་ཆོས་བཏང་མི་མས། དེ་འབདཝ་ད་ལུ་ཁོང་ཚུ་གི་འགྲོ་སོང་དང་ཟད་འགྲོ་འགྱོ་ནི་འདི་མང་སུ་ཡོད། ཐོབ་ནི་འདི་ཉུང་སུ་འབདཝ་ད་ལུ་ད་ཨ་ནི་འདི་དེ་འབད་མི་ཚུགས་པས་ཟེར། ད་ཨ་ནི་འབད་ནི་འདི་གིས་ཨ་ལུ་སྐྱེ་མི་འདི་ཉུང་སུ་ཉུང་སུ་ཡར་སོ་ནུག་ཟེར་ཞུ་ནི་སྦེ། ད་ཨ་ནི་ལུ་ཐབས་དང་གནས་སྐབས་ག་ཅི་བསྟེན་དགོཔ་སྨོ་ཟེར་བ་ཅིན་ང་བཅས་གཞུང་ཞབས་ལས་གཞུང་གིས་འབད་རུང་ད་ཨ་ལུ་སྐྱེ་ནི་འདི་ལུ་སྐྱེ་མི་ཡོད་མི་འདི་ལུ་ཁོ་ར་ཚུ་མང་ཤོས་སྐྱེ་མི་འདི་ལུ་ང་བཅས་རྒྱབ་སྐྱོར་ཞུ་དགོ། གཞུང་ལས་རྒྱབ་སྐྱོར་ཞུ་དགོ་ཟེར་ཞུ་ནི་སྦེ་ལགས། དེ་མེན་པ་ཅིན་ད་ཨ་ལུ་མེད་པའི་སྒང་འདི་ང་བཅས་རྒྱལ་ཁབ་ཀྱི་འཚོ་བའི་གནས་སྟངས་ལུ་ཐོ་ཕོག། དེ་ལས་ང་བཅས་ཀྱི་མཇུག་ནས་ལྷོདཔ་ད་ང་བཅས་ཀྱི་སྲུང་སྐྱོབ་དང་མི་སྡེ་འདི་ལུ་ཕོག། ད་ཨ་ནི་འབད་ནི་འདི་གིས་ད་ཨ་ལུ་སྐྱེ་མི་ཚུ་ལུ་ང་བཅས་མང་ཤོས་སྐྱེ་མི་ཚུ་ལུ་རྒྱབ་སྐྱོར་འབད་དགོ། དེ་ཨིན་པ་ཅིན་ང་བཅས་ལཱ་གཡོག་ཡང་ཐོན་འོང་། ང་བཅས་ཀྱི་འབྲུག་གི་ཨ་ནི་ག་ཅི་ལོ་གཞུང་གི་ཞབས་ཏོག་བྱིན་མི་གི་སློབ་གྲྭ་ཚུ་ཡང་བསྡམ་མི་དགོ། ད་ཨ་ནི་འབད་ནི་འདི་གིས་ཐབས་དང་གནས་སྐབས་ང་བཅས་ཀྱིས་སོ་སོ་སོ་བསྟེན་སྦེ་འབད་དགོཔ་ཁག་ཆེ་ཟེར་ཞུ་ནི་སྦེ། བཀའ་དྲིན་ཆེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་གོ་རིམ་གསུམ་པ་རྫོང་ཁག་གི་གནས་ཚུལ་གྱི་དྲི་བ་གི་ད་ལན་གྱི་ད་གོ་རིམ་འདི་དེ་ཅིག་སྦེ་མཇུག་བསྡུ་ཡི། ཏེ་ད་མ་འབདཝ་ད་དུས་ཚོད་མི་ཐོབ་པས་ལགས། ད་ལྟོ་གནས་ཚུལ་གྱི་བར་མཚམས་འདི་མ་ལེན་པའི་ཧེ་མ་ལུ་ད་རྒྱལ་ཡོངས་ཀྱི་གནས་ཚུལ་ནང་ལུ་ད་དྲི་བ་ཅིག་ལགས། ད་འདེམས་ངོ་དང་པའི་ཁ་ཐུག་ལས་ལགས། དྲི་བ་བཞི་པ་ལགས། ལགས་སོ་ལགས། ད་རྒྱལ་ཡོངས་ཀྱི་གནས་ཚུལ་གྱི་དྲི་བ་དྲིས་ལན་གྱི་ཏེ་གོ་རིམ་གྱི་ནང་ལུ་ད་འདེམས་ངོ་དང་པ་པདྨ་གྲགས་པ་འབད་བ་ཅིན་དྲི་བ་འདི་བཞི་པ་ཨིན་མས། དེ་ནང་ལུ་ག་དེ་སྦེ་བཀོད་དེ་གི་འདུག་སྨོ་ཟེར་བ་ཅིན་ད་རེས་ནངས་པ་ལགས། མི་མང་གི་གདོང་ཁར་འཐོན་ཏེ་ཡོད་མི་གི་ཏེ་མོ་སྦྱོར་ཚུང་སྦྱོར་ལོ་ཟུང་སྦྱོར་ལོ་ཟེར་མཚན་སྦྱོར་ལོ་ཟེར་LGBTs ལགས། དེ་ཚུ་ལུ་ཏེ་གདོང་ལེན་ག་ཅི་ར་ཡོདཔ་སྦེ་གཟིགསཔ་སྨོ་ཟེར་ལགས། ནཱ་གིས་འབད་བ་ཅིན་ག་ཅི་ར་འབད་དགོཔ་འདུག་ག་ཟེར་ལགས། ལགས་སོ། ད་དྲི་བ་འདི་གནམ་མེད་ས་མེད་ཏེ་ཁག་ཆེ་ཏོག་ཅིག་ཨིན་པས་ཟེར་ཞུ་ནི། ད་ཧེ་མ་ང་བཅས་ཆ་ཁྱབ་ནང་ལུ་ཏེ་ཕོ་དང་མོ་ལས་བརྒལ་ཏེ་མ་འདས་ཟེར་ཞུ་ནི། ད་ཏེ་དུས་ཚོད་དང་འཁྲིལ་ཏེ་སྦེ་ཏེ་མ་པ་ང་བཅས་ མཆོད་གནས་ལས་ཐོན་ནི་མ་ནིང་ཟེར། ད་ཨ་ནི་བཟུམ་སྦེ་སྐབས་ལུ་ད་ཕོ་སྦྱོར་གསུང་སྦྱོར་གཟུངས་སྦྱོར་མཚན་སྦྱོར་ཟེར་མི་ཚུ་ཏེ་ད་ང་བཅས་འབྲུག་གི་དཔལ་ལྡན་འབྲུག་པའི་རྒྱལ་ཁབ་ནང་ད་དཔེ་གསརཔ་ཨིན་ན་ཟེར་བ་ཅིན་ཏེ་མེན་ཟེར་ཞུ་ནི། ཏེ་ང་བཅས་ར་ད་ལྟོ་ཚུན་ཚོད་ཕྱི་ཁར་ཐོན་ནི་འདི་ཁོང་ལུ་སྤོབས་མེད། དེ་ཐོག་ཁ་ལུ་ང་བཅས་མི་སྡེ་ཁ་ཐུག་ལས་ཏེ་ཁོང་གདོང་ཁར་ཐོན་པའི་སྐབས་ལུ་རྒྱབ་སྐྱོར་མ་གནང་། ད་ཨ་ནི་འབད་ཞིནམ་ལས་ད་ལྟོ་ཚུན་ཚོད་ཏེ་ཡིབ་སྟེ་ར་ཏེ་སྡོད་དགོཔ་འདི་དེ་སྦེ་བྱུང་ནུག་ཟེར་ཞུ་ནི། ཏེ་ཨ་ནི་འབད་བའི་སྐབས་ལུ་འདི་ཁོང་སྤྲོ་བའི་གི་ཐོག་ལས་སྦེ་ཏེ་དེ་སྦེ་ཕྱི་རྒྱལ་ཁབ་ལས་ལྷབ་ལྷབ་རྩ་ལས་མེན་པས་ཟེར་ཞུ་ནི། ཏེ་མང་ཤོས་ར་ཏེ་རུང་ཁོང་ཏེ་ཚེ་སྔ་མ་གི་ལས་ཀྱིས་སྦེ་ཏེ་རང་ཕོ་གི་ལུས་ལུ་སྐྱེ་རུང་མོ་གི་ཏེ་འབད་ཤ་རྣམ་གཞག་འདི་ལེན་དགོ་པས། ཏེ་མོ་གི་ལུས་ལུ་སྐྱེ་རུང་ཕོ་གི་རྣམ་གཞག་འདི་འབད་དགོ་པས། ཏེ་ཁོ་ར་ཏེ་ཨ་ནི་བཟུམ་ཅིག་གི་དུས་ཚོད་ལྷོདཔ་ད་ལུ་གཙོ་བོ་ར་ཚེ་སྔ་མའི་ལས་ལས་སྦེ་ཨིནམ་ལས་བརྟེན་ཏེ་ང་བཅས་ག་ར་གིས་འདི་ཧ་གོ་དགོ་ཟེར་ཞུ་ནི། ཨ་ནི་འབད་བའི་སྐབས་ལུ་ཁོང་ག་དེ་དྲག་དྲག་གདོང་ཁར་ཐོན་ཚུགས་པའི་གི་ཏེ་ང་བཅས་ཁོང་ལུ་རྒྱབ་སྐྱོར་ཕུལ་ཞིནམ་ལས་ཏེ་ག་དེ་དྲག་དྲག་ཏེ་ཕོ་གིས་འབད་རུང་ཏེ་མོ་ལུ་ཁོང་ཨ་ནི་ཐོན་མི་ཆ་ཁྱབ་ལུ་དེ་བཟུམ་ཏེ་རྒྱབ་སྐྱོར་འབད། མོ་གིས་ར་འབད་རུང་དེ་སྦེ་རྒྱབ་སྐྱོར་འབད་ཞིནམ་ལས་ཏེ་ང་བཅས་ད་ལོག་ཅིག་བལྟ་བ་ཅིན་མི་རིགས་གཅིག་བཟུམ་དེམ་ཅིག་སྦེ་ཏེ་ནཱ་ལྷོད་པའི་གི་ཁུངས་ཅིག་མས། ཨིན་དེ་ར་འབད་ཟེར་ཅི་རུང་ཏེ་ཕོ་འདི་ཕོ་སྦེ་ར་སྡོད་འོང་། མོ་འདི་མོ་སྦེ་ར་སྡོད་འོང་། ཏེ་གོ་གོང་འབད་ཤ་རྣམ་གཞག་ཅིག་ཁོང་ཨ་ནི་འབད་ནི་ཅིག་གིས་ཨིན་པས། དེ་ལུ་ང་ར་ཧོངས་ལས་ག་དེ་དྲག་དྲག་ཏེ་ཁོ་གདོང་ཁར་ཐོན་ཅོག་ར་འཐདཔ་སྦེ་ཏེ་ང་བཅས་ཁ་མ་བཏང་བར་ཏེ་དེ་སྦེ་ར་ཏེ་ག་དེ་དྲག་དྲག་ང་བཅས་སྡོད་ས་ལུ་ཁོང་སྡོད་ཚུགས། ང་བཅས་བཟའ་ས་ལས་ཁོང་བཟའ་ཚུགས། ང་བཅས་སྤྲོ་བ་བསྟན་ས་ལས་ཁོང་བསྟན་ཚུགས། འབད་ནི་གི་ཏེ་སྟབས་མ་བདེཝ་ག་ནི་ཡང་མེད་ཟེར་ཞུ་ནི། འདི་རྩ་ལས་ནད་གཞི་ཡང་མེན། ག་ནི་ཡང་མེན། འདི་མ་པ་ལས་རང་བཞིན་གྱིས་ཏེ་ཚེ་སྔ་མའི་ལས་ཀྱིས་སྦེ་ཏེ་འོང་མི་འདི་ང་བཅས་ར་ག་ར་ང་བཅས་འབྲུག་རྒྱལ་ཁབ་ཀྱི་ཆོས་ལྡན་གྱི་རྒྱལ་ཁབ་ཨིན། འདི་གནམ་མེད་ས་མེད་ང་བཅས་བྱང་སེམས་ཐོག་ལས་སྦེ་ཏེ་རྒྱབ་སྐྱོར་འབད་དགོ། འདི་ག་ཧ་གོ་དགོ། ད་ཨ་ནི་འབད་བའི་སྐབས་ལུ་ཏེ་ང་ར་ཧོངས་ལས་འབད་བ་ཅིན་འདི་ལུ་མ་བཏུབ་བཏུབ་སྦེ་ར་རྒྱབ་སྐྱོར་ཡོད་ཟེར་ཞུ་ནི། ལགས་སོ། བཀའ་དྲིན་ཆེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་ལྟོ་གི་ནང་ལུ་འབད་བ་ཅིན་ཏེ་ང་བཅས་ཀྱི་རྒྱལ་ཡོངས་ཀྱི་གནས་ཚུལ་གྱི་དྲི་བ་དྲིས་ལན་གྱི་ནང་ལུ་ཏེ་འདེམས་ངོ་དང་པ་གཅིག་ལས་བརྒྱད་ལུ་ཏེ་གོ་སྐབས་ཕུལ་མ་ཚུགས། ཏེ་ག་ཅི་སྨོ་ཟེར་ང་བཅས་གནས་ཚུལ་གྱི་ཏེ་བམ་ལས་ངོ་པ་ལུ་བརྟེན་ཏེ་གིས་སྦེ་ཏེ་འཕྲོ་མཐུད་དེ་གིས་ཏེ་ང་བཅས་གནས་ཚུལ་གྱི་ཤུལ་ལས་ཏེ་ནཱ་གཞན་མི་གི་འདེམས་ངོ་བཞི་ཆ་ར་ལུ་དེ་སྦེ་གོ་སྐབས་ཏེ་ཅོག་ར་འཐདཔ་སྦེ་ར་ཕུལ། ཨ་ནི་འབདཝ་ད་ལུ་ད་ང་བཅས་ཀྱི་གནས་ཚུལ་གྱི་བར་མཚམས་ཟེར་རུང་གནམ་མེད་ས་མེད་དུས་ཚོད་མེདཔ་ལས་བརྟེན་ཏེ་གིས་ནཱ་གཞན་མི་ཚུ་གིས་ཨ་ཙི་ཙི་ད་ཞུ་ཚུགས་པ་ཅིན་ནཱ་ནཱ་ར་ཞུ་སྟེ་གིས་སྦེ་ཞུ་ད་པ་ཅིན་ཏེ་ང་བཅས་ཏེ་ལས་རིམ་འགོ་འདྲེན་འཐབ་མི་ཏེ་གཞན་མི་འདེམས་ངོ་ཚུ་ལུ་ཕན་ཐོགས་འབྱུང་ནི་སྦེ་ཞུ་ནི་ལགས། ཨ་ནི་འབདཝ་ད་ལུ་ད་ལྟོ་གི་ནང་ལུ་ཏེ་གནས་ཚུལ་གྱི་བར་མཚམས་དུམ་གྲ་ཅིག་ལེན་གེ། ཏེ་ད་རེས་འབད་བ་ཅིན་ང་བཅས་ཀྱི་ནཱ་གཞལམ་སྒང་རྫོང་ཁག་ནང་ལས་སྦེ་ཏེ་རྒྱལ་ཡོངས་ཚོགས་སྡེ་གི་ཏེ་འདེམས་ངོ་ཚུ་གི་བར་ན་མི་མང་རྩོད་ལེན་འདི་ཕུལ་བཞིན་དུ་ར་ཡོད་ཞུ་ནི་ལགས། ཏེ་ད་ལྟོ་གི་ནང་ལུ་ལས་རིམ་གཟིགས་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཞུ་གེ། ལགས་སོ། ཏེ་ལས་རིམ་གཟིགས་མི་ཡོངས་ལུ་ཏེ་ཡང་བསྐྱར་དུ་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་གེ་ལགས། ད་མ་གཞི་གི་འབྲུག་མི་ཡོངས་ཀྱིས་ཏེ་ལས་རིམ་འདི་གཟིགས་བཞིན་དུ་ར་ཡོདཔ་འོང་། ཨིན་དེ་རུང་འབད་རུང་ཏེ་མ་གཟིགས་མི་ཚུ་ལུ་དྲན་གསོ་བཟུམ་ཅིག་སྦེ་ཞུ་དོ་ཅིག་འབད་བ་ཅིན་ཏེ་ད་རེས་ཀྱི་ཏེ་རྒྱལ་ཡོངས་ཚོགས་སྡེ་གི་འདེམས་ངོ་ཚུ་གི་བར་ན་གི་ཏེ་དངོས་མཐོང་མི་མང་རྩོད་འགྲན་གྱི་ལས་རིམ་འདི་གཞལམ་སྒང་རྫོང་ཁག་ནང་ལས་སྦེ་ཏེ་འབད་ཕུལ་དོ་ཞུ་ནི་ལགས། ད་ད་ཅི་གི་ནང་ལུ་ཏེ་གནས་ཚུལ་གྱི་བར་མཚམས་ལས་བརྟེན་ཏེ་གིས་སྦེ་ཏེ་རྒྱལ་ཡོངས་ཀྱི་གནས་ཚུལ་གྱི་དྲི་བ་དྲིས་ལན་གྱི་ཏེ་གོ་སྐབས་འདི་ཏེ་འདེམས་ངོ་དང་པ་ལུ་གཅིག་ལས་བརྒྱད་ཕུལ་མ་ཚུགས། ད་འཕྲོ་མཐུད་དེ་གི་ནང་ལུ་ཏེ་ང་འདེམས་ངོ་བཞི་ཡོད། ཏེ་ང་བཅས་ཀྱིས་འཕྲོ་མཐུད་དེ་གི་ར་དེ་སྦེ་ཕུལ་གེ་ཞུ་ནི་ལགས། ད་ད་ལྟོ་གི་ནང་ལུ་རྒྱལ་ཡོངས་ཀྱི་གནས་ཚུལ་གྱི་དྲི་བ་དྲིས་ལན་གྱི་ནང་ལུ་ལགས། ད་འདེམས་ངོ་གཉིས་པ་བསོད་ནམས་ལེགས་སྐྱིད་ཁ་ཐུག་ལས་ཏེ་ཁ་ཅིག་དམ་ཆོས་དང་འཁྲིལ་ཏེ་གིས་སྦེ་ཏེ་དྲི་བ་གི་ཨང་གྲངས་ང་ལུ་གསུང་གནང་ཞུ་ནི་ལགས། དྲི་བ་གསུམ་པ་ལགས། ལགས་སོ། ད་ད་ལྟོ་གི་འཕྲོ་མཐུད་ཀྱི་ནང་ལུ་ད་རྒྱལ་ཡོངས་ཀྱི་གནས་ཚུལ་གྱི་དྲི་བ་དྲིས་ལན་གྱི་ནང་ལུ་ཏེ་འདེམས་ངོ་གཉིས་པ་བསོད་ནམས་ལེགས་སྐྱིད་ཀྱི་དྲི་བ་དེ་གསུམ་པ་ཨིན་མས། འདི་ནང་ལུ་ག་དེ་སྦེ་འདུག་སྨོ་ཟེར་བ་ཅིན། ད་རེས་ཏེ་རང་གི་བཟའ་ཚང་གིས་མ་དོ་བར་ཏེ་མི་སྡེ་གི་ནང་ལུ་ཡང་ཏེ་རྒྱབ་སྐྱོར་དང་བརྩེ་བ་བསྐྱེད་ཡོད་པའི་གི་མི་སྡེ་གི་ཞབས་ཏོག་གི་ལམ་ལུགས་དེ་ང་བཅས་ར་གི་ལམ་སྲོལ་གྱིས་སྦེ་ཏེ་སྟབས་བདེ་ཏོག་ཏོ་སྦེ་ར་ཡོད་ཟེར་མས་ལགས། ཨིན་དེ་ར་འབད་རུང་ནཱ་གི་བསམ་འཆར་ལས་འབད་བ་ཅིན་ལམ་ལུགས་འདི་གིས་མ་ཚད་པར་ཏེ་རྒྱལ་ཡོངས་ཀྱི་མི་སྡེ་གི་སྲུང་སྐྱོབ་ཀྱི་སྲིད་བྱུས་ལོགས་སུ་ཅིག་སྦེ་ཏེ་དགོཔ་གཟིགསཔ་མས་ག་ཟེར། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་ར་གི་བཟའ་ཚང་གིས་ད་མ་དོ་བར་མི་སྡེ་གི་ནང་ལུ་ད་རྒྱབ་སྐྱོར་དང་བརྩེ་བ་བསྐྱེད་ཡོད་པའི་གི་མི་སྡེ་གི་ཞབས་ཏོག་གི་ལམ་ལུགས་འདི་ད་ང་བཅས་ར་གི་ལམ་ལུགས་སྲོལ་སྦེ་ད་སྟབས་བདེ་ཏོག་ཏོ་སྦེ་ཡོདཔ་ཨིན་མས། ཏེ་ཨིན་རུང་ཏེ་ད་ང་ར་གི་བསམ་འཆར་སྦེ་ཏེ་ད་ལམ་ལུགས་འདི་གིས་མ་ཚད་པར་རྒྱལ་ཡོངས་མི་སྡེ་གི་སྲུང་སྐྱོབ་སྲིད་བྱུས་ལ་སོགས་པ་ལོགས་སུ་སྦེ་འབད་དགོཔ་གཟིགསཔ་མས་ག་ཟེར་ཏེ་ད་འདི་ནང་ལུ་ཨིན་པས། ད་དེ་གི་ལན་འདི་ང་གིས་ཞུ་དོ་ཅིག་འབད་བ་ཅིན་ཏེ་ད་བཟའ་ཚང་གི་ད་དེ་སྟབས་བདེ་ཡི་ལུ་རྐྱངམ་ཅིག་མེན་པར་འབད་ཞིནམ་ལས་ད་ང་བཅས་ཀྱི་ད་ ང་བཅས་རའི་གཡུས་སྒོ་གི་ནང་ཁ་ནང་ཕར་ཏེ་ང་བཅས་ར་གི་ལུང་ཕྱོགས་ཀྱི་ནང་ལུ་དེ་ལས་ཏེ་ང་བཅས་ར་གི་ཏེ་རྫོང་ཁག་གི་ནང་ལུ་ཏེ་ང་བཅས་ར་གི་ཏེ་ལམ་ལུགས་ལས་བརྟེན་ཏེ་གིས་སྦེ་ཏེ་ག་དེ་དྲག་དྲག་ད་ལྟོ་ཚུན་ཚོད་ཀྱི་རིང་ལུ་ཡང་ཏེ་ང་བཅས་ར་གི་ལམ་ལུགས་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་རྒྱལ་ཁབ་འདི་ཏེ་རང་དབང་རང་བཙན་ཏེ་རང་མགོ་རང་འདྲོངས་ཏེ་ད་ཅི་ཁ་ལུ་ཏེ་རྒྱལ་ཁབ་ག་གི་མངའ་འོག་ལུ་ཡང་ཏེ་ད་མ་ཚུད་པར་འབད་ཞིནམ་ལས་སྦེ་ཏེ་ང་བཅས་ར་གི་ལམ་ལུགས་སྲོལ་གྱི་ཐོག་ལས་སྦེ་སྡོདཔ་ཨིནམ་ཏེ་མི་མང་གིས་མཁྱེན། ཏེ་འདི་ནང་ལུ་ག་དེ་ཅིག་ཁག་ཆེཝ་ཨིན་ན་ཏེ་ད་ང་བཅས་ག་ར་གིས་མཁྱེན་པ་ལས་མཁྱེན་པ་མཁྱེན་བཞིན་དུ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ད་ལས་ཕར་འབད་དེ་གིས་འབད་རུང་ཡང་ཏེ་ང་བཅས་འབྲུག་མི་ཆེ་འབྲིང་ཆུང་གསུམ་ཡོངས་ཀྱིས་ཏེ་ང་བཅས་ར་གི་རྒྱལ་ཁབ་ཀྱི་ལམ་ལུགས་སྲོལ་འདི་ལུ་བརྩི་བཀུར་བསྐྱེད་དེ་གིས་སྦེ་ཏེ་གུས་ཞབས་དང་གནང་དེ་ལས་ད་འདི་ནང་ལུ་སྤྲོ་བ་བསྐྱེད་དེ་གིས་སྦེ་ཏེ་ང་བཅས་ར་གི་ཏེ་ལམ་ལུགས་སྲོལ་འདི་ལུ་ཏེ་ད་ང་བཅས་ར་བཟའ་ཚང་རྐྱངམ་ཅིག་ལུ་ཏེ་འདི་ནང་ལུ་བཞག་སྟེ་གིས་མེན་པར་འབད་ཞིནམ་ལས་སྦེ་ཏེ་ང་བཅས་ར་གི་མི་སྡེ་ནང་ལུ་ང་བཅས་ར་གི་རྫོང་ཁག་གི་ནང་ལུ་ང་བཅས་ར་གི་རྒྱལ་ཁབ་རྒྱལ་ཡོངས་ཀྱི་གནས་ཚད་ཁར་ལུ་ར་ཏེ་ད་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་སྡོད་ཚུགས་པའི་གི་ཏེ་ད་ལམ་ལུགས་འདི་ཏེ་ཡར་དྲག་གཏང་དགོཔ་འདི་གནམ་མེད་ས་མེད་ཧ་ཅང་གི་གལ་ཆེཝ་ཡོད་པ་ལས་བརྟེན་ཏེ་གིས་ཏེ་འདི་ནང་ལུ་ག་ར་གིས་རྒྱབ་སྐྱོར་འབད་དགོཔ་དང་ཏེ་ང་རའི་ཧོངས་ལས་འདི་ནང་ལུ་རྒྱབ་སྐྱོར་ཡོད་ཡོད་ཟེར་ཞུ་ནི་ཨིན་ལགས། ལགས་སོ། ད་འདེམས་ངོ་གསུམ་པ་སངས་རྒྱས་རྡོ་རྗེ་ལགས། དྲུག་ལགས། ལགས་སོ། ད་འདེམས་ངོ་གསུམ་པ་གི་དོན་ལས་ཏེ་དྲི་བ་འདི་ཨང་གཉིས་པ་ཨིན་མས། འདི་ནང་ལུ་ག་དེ་སྦེ་འདུག་སྨོ་ཟེར་བ་ཅིན་འབྲུག་ལུ་ཏེ་རྩེད་རིགས་འདི་ཏེ་རང་གི་ཏེ་མི་ཚེ་སྐྱོང་ཚུགས་ནི་དང་ཏེ་བརྩི་མཐོང་བསྐྱེད་ཚུགས་པའི་གི་ཏེ་ལཱ་གཡོག་ཅིག་སྦེ་ཏེ་བཟོ་ནི་གི་དོན་ལས་ཏེ་འོས་འབབ་དང་གོ་སྐབས་ཚུ་ག་དེ་སྦེ་ར་འགྱོཝ་མས་ག་ཟེར་ལགས། ལགས་སོ། བཀའ་དྲིན་ཆེ་ལགས། ང་བཅས་འབྲུག་རྒྱལ་ཁབ་ནང་ད་ལྟོ་ཚུན་ཚོད་ཏེ་ཡར་རྒྱས་ཀྱི་གོང་འཕེལ་ག་དེམ་ཅིག་འགྱོ་སྟེ་འབད་རུང་འབྲུག་གི་རྩེད་རིགས་ནང་རྩེདམོ་རྩེ་ནི་ཏེ་འདི་ཚུ་ག་ར་འབདཝ་ད་ད་ལྟོ་ཚུན་ཚོད་ཡང་ཏེ་ཡར་རྒྱས་ལེགས་ཤོམ་སྦེ་འགྱོ་མ་ཚུགས་ཟེར་ཞུ་ནི་ལགས། འགྱོ་མ་ཚུགས་མི་འདི་འབད་བ་ཅིན་ད་ལྟོ་ང་བཅས་ཀྱི་སི་པོརཊསི་ཟེར་མི་འདི་ང་བཅས་ར་གི་རྩེད་རིགས་འདི་ང་བཅས་ར་གི་མི་སེར་ཚུ་གིས་ང་བཅས་ར་གི་མི་སེར་ཚུ་གིས་ཏེ་གསོ་སྐྱོང་འཐབ་ཚུགས་པའི་གི་འདི་ལུ་གཡོག་འདི་ལུ་བརྟེན་ཏེ་གིས་གཡོག་འདི་ཚུ་བཀོལ་ཚུགས་པའི་གི་འདི་ལུ་བརྟེན་ཏེ་གིས་ཏེ་འདི་ང་བཅས་ཀྱི་མི་སེར་ཚེ་གཅིག་ཅིག་ལུ་ཏེ་ང་བཅས་ཀྱི་འདི་ལུ་བརྟེན་ཏེ་གིས་ཨ་ནི་གོ་སྐབས་ཅིག་སྤུ་ལས་ར་མ་བྱུང་པས་ཟེར་ཨིན། ཨིན་རུང་ད་རིས་ནངས་པ་ཡང་ཏེ་བྷུ་ཊཱན་ཨོ་ལིམ་པིག་ལུ་ཏེ་གནམ་མེད་ས་མེད་ཏེ་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་པ་གནམ་མེད་ས་མེད་རྒྱ་ཆེ་ས་ལས་གཟིགས་ཏེ་གིས་ཏེ་ཁོ་ར་གི་སྐུ་ཚབ་མར་ཏེ་དྲག་ཤོས་དགེ་རྩེ་མཆོག་དྲག་ཤོས་མཆོག་ཏེ་མར་ཏེ་སྐུ་ཚབ་སྦེ་གནང་ཞིནམ་ལས་ཚུར་ཏེ་ད་ལས་ཕར་ཏེ་ང་བཅས་ཀྱི་འབྲུག་གི་རྩེད་རིགས་འདི་ཡར་ཕར་འགྱོ་དོ་ཟེར་ཞུ་ནི་ལགས། ཨིན་རུང་ད་རིས་ནངས་པ་ང་བཅས་ན་གཞོན་ཚུ་གིས་དེ་ལས་ཡར་ཕར་སི་ཀུལ་ནང་ལས་ཕར་དེ་ལས་སློབ་གྲྭ་ནང་ལས་ཕར་དེ་ལས་ང་བཅས་གཞུང་གཡོག་གི་ལས་ཕར་མི་སྡེ་ལས་ཕར་ཏེ་རྩེད་རིགས་ཀྱི་ཏེ་དར་ཁྱབ་འགྱོ་མ་ཚུགས་པས་ཟེར། ཏེ་ཨ་ནི་འབད་ནི་འདི་གིས་ང་བཅས་རྫོང་ཁག་ཁལ་གཅིག་ལུ་ཏེ་འབྲུག་གི་ཨ་ནི་རྩེད་རིགས་ཀྱི་གོང་འཕེལ་འདི་ཡར་རྒྱས་གཏང་དགོཔ་ངེས་ཏེ་འདུག་ཟེར་ཞུ་ནི་ལགས། ཏེ་ང་བཅས་ཀྱི་རྩེད་རིགས་འདི་ལེགས་ཤོམ་སྦེ་ལེགས་ཤོམ་སྦེ་བཏང་ཚུགས་པ་ཅིན་ཨིན་ཅི་མིན་ཅི་ཤུགས་ཡོད་ནི་བཟོ་དགོཔ་ཟེར་མེད། ཡང་ཚོང་རྐྱབ་དགོཔ་ཟེར་མེད། ཏེ་གཡོག་ཏེ་ཕར་སྒེར་སྡེ་ནང་བཟོ་དགོཔ་ཟེར་མེད། ཏེ་མི་སེར་ཚེ་གཅིག་གིས་ཏེ་རང་གི་ཏེ་ཚེ་འདི་ཏེ་རྩེད་རིགས་ལུ་བརྟེན་ཏེ་སྐྱོང་ཚུགས་ཟེར་སླབ་མས། འདི་ལུ་བརྟེན་ཏེ་གིས་སྦེ་ད་རིས་ནངས་པ་ང་བཅས་ར་གི་ཤེས་རིག་གི་ཁ་ཐུག་ལས་འབད་དེ་འབད་རུང་ཡང་ཅིན་ཤེས་རིག་ལྷན་ཁག་གི་ཁ་ཐུག་འབད་དེ་འབད་རུང་འདི་ལུ་ཏེ་འདི་འགན་འཁྲི་བཟུང་མི་གི་འདི་འགན་འཁྲི་བཟུང་སྟེ་གིས་སྦེ་ལག་ལེན་འཆར་གཞི་དང་སྲིད་བྱུས་ལམ་ལུགས་བསམ་མི་འདི་ལས་ཁུངས་ཅིག་སྒྲིང་སྒྲིང་སྦེ་བཙུགས་ཏེ་གིས་ཏེ་ཨ་ནི་བཟུམ་བདག་འཛིན་འཐབ་པ་ཅིན་ཏེ་མ་འོངས་པ་ལུ་ང་བཅས་ར་གི་ཨ་ལུ་ཚུ་ང་བཅས་ར་གི་ཨ་ལུ་འདི་ཚུ་གིས་ཏེ་རྩེད་རིགས་ལུ་གནམ་མེད་ས་མེད་སྤྲོ་བ་བསྟན་ཏེ་གིས་ལེན་ནི་དོན་ལུ་ཏེ་འདི་གིས་གཡོག་གི་གོ་སྐབས་ཅིག་ཡང་ཐོབ། དེ་ལས་ང་བཅས་ར་གི་ཕྱི་རྒྱལ་ཁབ་ལུ་འབད་དེ་འབད་རུང་རྒྱལ་ཁབ་ཀྱི་ཕར་སྐུ་ཚབ་བཟུམ་ཅིག་སྦེ་བཙུགས་ནི། ཏེ་དཔེར་ན་འབད་བ་ཅིན་ཏེ་དེ་ལུ་ཕར་ཕུཊ་བོལ་རྐྱབ་མི་དེ་ལས་བཱསི་ཀེཊ་བོལ་རྐྱབ་མི་ཨ་ནི་ཚུ་གིས་ཏེ་ཕར་འགྱོཝ་ད་རོགས་ཕྱི་རྒྱལ་ཁབ་ལུ་འབད་བ་ཅིན་ཏེ་ཕྱི་རྒྱལ་ཁབ་ལུ་འབད་བ་ཅིན་ཏེ་རྒྱལ་ཁབ་ཀྱི་འོང་འབབ་འདི་མང་སུ་ཅིག་ཏེ་ཨ་ནི་གི་ཕར་གྱི་རྩེད་རིགས་རྩེད་མི་འདི་ཚུ་གིས་འབག་འོང་པས་ཟེར་སླབ་ཨིན་ལགས། ཏེ་རྟགས་མ་གི་ཕྱོགས་ལས་འབད་དེ་དེ་ཡང་ཏེ་ང་བཅས་འབྲུག་རྒྱལ་ཁབ་ལུ་ཨ་ནི་བཟུམ་གྱི་ལམ་ལུགས་ཚུ་འདི་བཙུགས་ཏེ་གིས་ཏེ་ལེགས་ཤོམ་སྦེ་བདག་འཛིན་འཐབ་པ་ཅིན་མ་འོངས་པའི་མི་འདི་ཚུ་ལུ་ཏེ་ཕན་ཐབས་སྦོམ་འབྱུང་ཟེར། དེ་གིས་མ་ཚད་ང་བཅས་ཀྱི་རྒྱལ་ཁབ་ཀྱི་ ཧོངས་འབབ་འདི་ཚུ་ཡང་ཏེ་ང་བཅས་ར་གོང་ལས་གོང་དུ་ཉིནམ་གཅིག་ལོ་གཅིག་བ་ལོ་གཅིག་ཡར་འཕེལ་ཏེ་འགྱོ་འོང་ཟེར། འདི་ལུ་གོ་སྐབས་སྦོམ་ར་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་འདེམས་ངོ་བཞི་པ་རྡོ་རྗེ་ཆོས་ལྡན་གྱི་ཁ་ཐུག་ལས་ལགས། དྲི་བ་ལྔ་པ་ལགས། ལགས་སོ། འདེམས་ངོ་བཞི་པ་གི་དོན་ལུ་འབད་བ་ཅིན་དྲི་བ་ལྔ་པ་འདི་མས། ད་འདི་ནང་ལུ་ག་དེ་སྦེ་འདུག་སྨོ་ཟེར་བ་ཅིན་ལགས། རྩ་ཁྲིམས་ཆེན་མོ་ནང་ལུ་ཏེ་རྒྱལ་ཡོངས་ཚོགས་སྡེ་འདི་ཏེ་རང་སོ་གི་ཁྲིམས་བཟོ་གི་བྱ་འགུལ་གྱིས་མ་ཚད་པར་ཏེ་རྒྱལ་ཁབ་ཀྱི་རང་བཙན་དང་བདེ་སྲུང་ཏེ་རྒྱལ་ཁབ་དང་མི་སེར་གྱི་མཐའ་དོན་ལུ་ཏེ་གནོད་ཉེན་ཡོད་པའི་གི་སྐོར་ལས་འབྲུག་རྒྱལ་པོ་མཆོག་དང་བློན་ཆེན་རྒྱལ་ཡོངས་ཚོགས་འདུ་ལུ་ཏེ་སྙན་སྒྲོན་ཕུལ་དགོ་པའི་གི་གནད་དོན་ཚུ་གི་ཏེ་བསྐྱར་ཞིབ་ཚོགས་ཁང་ཅིག་སྦེ་ཏེ་དང་ལེན་གྲུབ་དགོ་ཟེར་བཀོད་དེ་གི་སྦེ་འདུག་ཞུ་ནི་ལགས། ད་ག་དེ་ཅིག་སྦེ་ཏེ་ནཱ་རྒྱལ་ཡོངས་ཚོགས་སྡེ་གི་འཐུས་མི་ཅིག་སྦེ་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་གནད་དོན་ག་ཅི་གུ་ལུ་གཙོ་རིམ་བཟུང་སྟེ་གི་སྦེ་ཏེ་བསྐྱར་ཞིབ་འབད་ཚུགས་ནི་གི་ཐུགས་བཞེད་ཡོདཔ་སྨོ་ཟེར་ལགས། ལགས། དྲི་བ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིནམ་ལས་བཀའ་དྲིན་ཆེ་ལགས། ད་ལྟོ་ང་བཅས་རྒྱལ་ཡོངས་ཚོགས་སྡེ་འདི་ཏེ་སྲིད་དང་ཐ་དད་ཨིན་ཟེར་ཏེ་ང་བཅས་ནཱ་མི་རྣམས་ཀུན་གྱིས་མཁྱེན། ཏེ་ད་ལྟོ་འཛམ་བུ་གླིང་ནང་ལུ་དཔེ་བཟང་པོ་ང་བཅས་རྒྱལ་ཡོངས་ཚོགས་སྡེ་འདི་སྲིད་དང་ཐ་དད་འབད་ནི་འདི་གིས་ཏེ་གཞུང་དང་འབྲེལ་བ་མེད་ནི་འདི་གིས་ཏེ་རང་རྐྱང་གི་ཐོག་ལས་ཏེ་བསྐྱར་ཞིབ་ཀྱི་ཚོགས་ཁང་བཟུམ་ཅིག་སྦེ་ཏེ་རྒྱལ་ཡོངས་ཀྱི་ལྟ་རྟོག་པ་བཟུམ་ཅིག་སྦེ་ཏེ་རྒྱལ་ཡོངས་ཚོགས་སྡེ་གི་ཕྱག་འགན་ངོ་མ་ཨིན་པ་ལས་བརྟེན་ཏེ་གིས་ད་ལྟོ་གི་གནས་སྟངས་ནང་བལྟ་བ་ཅིན་ཏེ་རང་གི་ཏེ་ཤེསཔ་མཐོངམ་ཅིག་འདི་ད་རེས་ནངས་པ་ཏེ་གནས་ཚུལ་ཐོནམ་ཐད་ཁར་ལས་ཕར་དར་ཁྱབ་འདི་ག་ཅི་འགྱོ་སྟེ་ཡོད་གོ་ཟེར་བ་ཅིན་ཏེ་ན་གཞོན་འདི་ཚུ་ལཱ་གཡོག་མེད་པའི་གི་དཀའ་ངལ་འདི་ར་ཨིན་པས། ཏེ་མ་གཞི་རྒྱལ་ཡོངས་ཀྱི་གནས་ཚད་ཁ་ནང་ལུ་དབྱིན་ལོ་2015ནང་ལུ་ཏེ་རྒྱལ་ཡོངས་ཀྱི་གནས་ཚད་ནང་འབད་བ་ཅིན་2.5%ཨིན་པས། ཨིན་དེ་འབད་ཟེར་ཅི་རུང་ད་ང་བཅས་ན་གཞོན་ལཱ་གཡོག་མེད་པའི་གི་དཀའ་སྡུག་ལགས། ཏེ་10་ཐམ་དང་ཚག་བདུན། ཏེ་གྱངས་ཁ་ལས་བཅད་པ་ཅིན་ཏེ་ང་བཅས་ཀྱི་ཨ་ལུ་ལོ་ངོ་15ལས་24གི་བར་ན་འབད་བ་ཅིན་བསྡོམས་བཏོན་པ་ཅིན་འབུམ་གཅིག་དང་སྟོང་ཕྲག་50ལམ་མ་ལམ་ཅིག་འབདཝ་ད་ལུ་15000དེ་ཅིག་ད་ལྟོ་མི་སྡེ་ནང་ལུ་ན་གཞོན་འདི་ཚུ་ལཱ་གཡོག་མེད་པའི་གི་དཀའ་ངལ་ཐད་ཀར་དུ་ཏེ་ཡོདཔ་ཏེ་ང་ར་གི་གནས་ཚུལ་ནང་ལུ་ཨ་ནེ་སྦེ་མཇལ་ཡི། ཨ་ནི་འབདཝ་ད་ལུ་ད་ལྟོ་ང་ར་གིས་ཏེ་འདི་ནང་ལས་མཁན་རིགས་རྣམ་གསུམ་གྱི་མི་སེར་གྱི་སྐུ་དང་གྲིབ་མ་ལས་སྦེ་ཏེ་རང་ཕྱག་ཞུ་ནི་གི་གོ་སྐབས་ཐོབ་པ་ཅིན་འཕྲལ་དང་འཕྲལ་ར་ཏེ་གཞུང་ག་བྱོན་ཏེ་འབད་ཟེར་ཅི་རུང་དེ་ང་གིས་གཙོ་རིམ་ནང་ལུ་སྒྲིག་སྟེ་གིས་ཏེ་རང་གི་བསྐྱར་ཞིབ་ཀྱི་ད་གཞུང་གི་ཐབས་ལམ་དང་ཐབས་ཇུས་ཐབས་རིག་འདི་ཚུ་ཏེ་ག་དེ་སྦེ་སྒྲིག་དོ་ག་འདི་ཚུ་ཐད་ཀར་དུ་ང་གིས་ཕྱག་ཞུ་ཚུགས། ད་ཁག་ཆེ་ཤོས་འདི་ད་རེས་ནངས་པ་ང་བཅས་ཀྱི་ལཱ་གཡོག་སེལ་ནི་འདི་འགན་ཁག་འདི་ང་བཅས་རྒྱལ་ཡོངས་ཚོགས་སྡེ་ལས་མི་ཕོག་མི་ཨིན་དེ་འབད་ཟེར་ཅི་རུང་འདི་རྒྱལ་ཡོངས་ཀྱི་འདི་ཚུགས་དྲགས་ཅན་གྱི་འདི་འགན་ལེན་ཅིག་འབད་ནི་འདི་གིས་འདི་རྒྱབ་སྐྱོར་འདི་ཏེ་རང་གིས་ག་དེ་དྲག་དྲག་ཏེ་ཐབས་རིག་གི་ཐོག་ལས་འབད་དེ་འབད་ཟེར་ཅི་རུང་ད་ཁྱད་རིག་རང་གི་ཤེསཔ་མཐོངམ་ཅིག་འབད་དེ་འབད་ཟེར་ཅི་རུང་གཞུང་དང་གཅིག་ཁར་མཉམ་འབྲེལ་གྱི་ཐོག་ལས་ཨ་ནི་གི་ལཱ་གཡོག་ན་གཞོན་ལཱ་གཡོག་མེད་པའི་དཀའ་ངལ་འདི་ཏེ་འཕྲལ་དང་འཕྲལ་ར་སེལ་ཚུགས་པའི་གི་ཏེ་ཐབས་ལམ་འདི་ཚུ་ག་དེ་དྲག་དྲག་རང་གི་ཧོངས་ཐོག་ལས་ཏེ་རྒྱབ་སྐྱོར་མ་བཏུབ་བཏུབ་སྦེ་ཕུལ་ཏེ་ཏེ་ལོ་གཅིག་ལོ་ལྔ་ཏེ་10གྱི་སྐབས་ལས་ཏེ་ང་བཅས་ཀྱི་ན་གཞོན་འདི་ཚུ་ཏེ་ལཱ་གཡོག་མེད་པའི་གི་དཀའ་ངལ་འདི་ག་དེ་ཉུང་ཉུང་ཕབ་ཚུགས་པའི་གི་ཏེ་རེ་སྨོན་འདི་ཏེ་ང་ར་གི་ཧོངས་ཐོག་ལས་རེ་བ་བསྐྱེད་དོ་ཟེར་ཞུ་ནི་ལགས་སོ། བཀའ་དྲིན་ཆེ་ལགས། ལགས་སོ། ད་མཇུག་ར་འདེམས་ངོ་ད་རིན་ཆེན་གྱི་ཁ་ཐུག་ལས་ལགས། དང་པ་ལགས། ལགས་སོ། འདེམས་ངོ་རིན་ཆེན་གྱི་དོན་ལུ་འབད་བ་ཅིན་དྲི་བ་དང་པ་དེ་མས། དེ་ནང་ལུ་ག་དེ་སྦེ་འདུག་སྨོ་ཟེར་བ་ཅིན་ག་དེ་ཅིག་སྦེ་ཏེ་ནཱ་རྒྱལ་ཡོངས་ཚོགས་སྡེ་གི་འཐུས་མི་ཅིག་སྦེ་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་གློག་མེ་གིས་མ་དོ་བར་ནུས་ཤུགས་འབྱུང་བའི་གི་ཐབས་ལམ་གཞན་ག་ཅི་ར་བཏོན་དགོཔ་སྦེ་གཟིགསཔ་སྨོ་གོ་ཟེར་ལགས། ལགས་སོ། མ་པ་གཞུང་གི་འཆར་གཞི་ནང་འབད་བ་ཅིན་ང་བཅས་ཀྱི་གློག་མེ་གི་ཁྱབ་ཚད་འདི་གུང་པ་ག་ར་ལུ་འབྲུག་རྒྱལ་ཁབ་ནང་ཁྱབ་དགོ་པའི་གི་སྲིད་བྱུས་ཡོད། ཨིན་ཟེར་ཅིག་འབད་རུང་ད་ལྟོ་ཁྱབ་མ་ཚུགས་པར་ཡོད། ད་གློག་མེ་གི་ཁྱབ་ཚད་མེད་པའི་ས་ཁར་ལུ་ང་བཅས་ནུས་ཤུགས་ཟེར་སོ་ལར་ཨེ་ནར་ཇི་ཨ་ནི་འདི་གིས་ད་གཞན་དང་གཞན་གྱི་འཕྲུལ་ཆས་འདི་འབད་མ་ཚུགས་ཏེ་འབད་རུང་ལཱ་འབད་བཀོལ་བཀོལ་མ་ཚུགས་ཏེ་འབད་རུང་ད་ང་བཅས་ཀྱི་མོ་བཱའིལ་གྱི་བརྒྱུད་འཕྲིན་གྱི་ཅཱརཇ་འབད་ནི་དང་ང་བཅས་ཀྱི་ཨ་ནི་གི་ཁྱིམ་ནང་མེ་བཏེག་ནི་གི་ཨ་ནི་གི་འགན་ཁག་གཉིས་འདི་འབད་བཏུབ་པས་ཟེར་ཞུ་ནི་སྦེ། ད་ང་བཅས་ནཱ་གཞལམ་སྒང་རྫོང་ཁག་ལུ་བཟུམ་ཅིག་འབད་བ་ཅིན་ད་ཉི་ཟེར་བི་ཇི་ལི་གློག་མེ་མེད་པར་གུང་པ་300ལྷག་ཙམ་ཅིག་ཡོད། ད་260ཙམ་ཅིག་འདི་མར་པ་ནང་མགྲོན་ཁང་ནང་མས། ད་ཉི་ཟེར་གྱི་ཤུགས་ད་གློག་ཆས་པ་ཅིག་འཕྲུལ་ཆས་ཀྱི་རོགས་རླུང་འཚུབ་ཀྱི་ཤུགས་ཀྱིས་སྦེ་འཕྲུལ་ཆས་སོ་སོ་སྦེ། དེ་ལས་མེན་པ་ཅིན་ཆུ་ཡོད་ས་ལས་ཆུ་གི་བི་ཇི་ལི་འཕྲུལ་ཆས་ཆུང་ཀུ་ཚུ་སྦེ། ད་ཐབས་དང་གནས་སྐབས་ཉི་ཟེར་གྱི་ཤུགས་འབད་རུང་རླུང་འཚུབ་ཀྱི་ཤུགས་ཀྱིས་འབད་རུང་ཏེ་ཆུ་རྐ་ དུས་རྒྱུན་ཆད་ནི་མེདཔ་ཅིག་ཡོད་པའི་གི་ས་ཁར་ལུ་འབད་བ་ཅིན་ད་འཕྲུལ་ཆས་ཨ་ནི་འདི་གནས་སྐབས་མཐའ་དང་གནས་སྐབས་གཞན་ཨ་ནི་གསུམ་བརྟེན་འབད་བ་ཅིན་ང་བཅས་ཀྱི་ནུས་ཤུགས་ཀྱི་གློག་ཤུགས་ཨ་ནི་གསུམ་ལུ་ཆ་བཞག་སྦེ་འབད་ཚུགས་པ་ཅིན་ང་བཅས་ཀྱི་རྒྱལ་ཁབ་ཀྱི་གློག་མེ་རྐྱངམ་ཅིག་ལུ་ཤུགས་བཏོན་ནི་མེན་པར་ཐབས་དང་གནས་སྐབས་གཞན་ཡང་ཨ་ནི་གསུམ་གྱིས་བཏུབ་ཁེལ་ཚུགས་ཁྱབ་ཚུགས་ཟེར་ཞུ་ནི་སྦེ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། དེ་ཚེ་ག་ཏེ་མི་མང་ལུ་ཏེ་དེ་སྦེ་ཏེ་ལན་གསུང་གནང་མི་འདི་ལགས། ད་མ་གཞི་གི་ད་གོ་རིམ་དང་འཁྲིལ་ཏེ་གི་སྦེ་ད་ངོ་སྤྲོད་ཀྱི་གསལ་བཤད་འདི་ནང་ལས་ད་ངོ་སྤྲོད་འདི་གི་འདི་ནང་ལུ་གསལ་བཤད་དང་འབྲེལ་ཏེ་གི་སྦེ་དྲི་བ་དྲིས་ལན་དེ་ལས་རྒྱལ་རྫོང་ཁག་གི་གནས་ཚད་རྒྱལ་ཡོངས་ཀྱི་གནས་ཚད་ཀྱི་ད་དྲི་བ་དྲིས་ལན་གྱི་ལས་རིམ་འདི་དེ་ཅིག་སྦེ་མཇུག་བསྡུ་ཡི་ཞུ་ནི་ལགས། ད་ང་གིས་ད་འདེམས་ངོ་ཚུ་གི་བར་ན་ལུ་དྲི་བ་ཞུ་བའི་སྐབས་ལུ་ལན་ཏེ་མི་མང་ལུ་གསུང་གནངམ་ད་ལུ་ང་བར་འཛུལ་མ་འབད་ལགས། འདི་ག་ཅི་སྨོ་ཟེར་དུས་ཚོད་ཀྱི་ཁེ་ཕན་བལྟ་དགོ་པས་ལགས། ཨ་ནི་འབདཝ་ལུ་བརྟེན་ཏེ་སྦེ་ལ་ལུ་གིས་ལན་ཕོག་ཡང་ཕོག་འོང་། ལ་ལུ་གིས་མ་ཕོག་འོང་། དེ་ཏེ་ཁེ་འགན་དབང་དང་འགན་འཁྲི་དེ་ཏེ་ག་ཡོད་ན་མི་སེར་ཡོངས་ལུ་ཏེ་ང་བཅས་ཀྱིས་རྩིས་སྤྲོད་དོ་ཞུ་ནི་ལགས། ཏེ་ང་བཅས་ར་ཚོགས་རྒྱན་བཙུགས་མི་ཚུ་གི་ཆ་ལུ་ཨིན་ཞུ་ནི་ལགས། ཏེ་དེ་ནང་ལུ་ལྕོགས་གྲུབ་མཁྱེན་བརྩེ་ཤེས་རིག་འཇོན་ཐང་ཚུ་ག་དེ་སྦེ་དེ་ཅིག་ག་ནཱ་ག་ར་གིས་མཁྱེན། ཁོང་ར་གི་ལན་དང་འཁྲིལ་ཏེ་གི་སྦེ་ཏེ་དེ་འབདཝ་ལུ་བརྟེན་ཏེ་གི་སྦེ་ང་གིས་བར་འཛུལ་མ་འབད། ཏེ་བར་འཛུལ་འབད་དོ་འབད་བ་ཅིན་ད་རུང་ད་ལ་ལུ་ལུ་འབད་ལ་ལུ་མ་འབད། ད་རུང་རང་གིས་རང་མི་རྣམ་དག་གིས་འབད་རུང་འབད་རུང་ཏེ་སྟབས་བདེ་མ་བདེཝ་ཐོནམ་མས། དེ་འབདཝ་ལུ་བརྟེན་ཏེ་གི་ང་གིས་དེ་སྦེ་མ་འབད་ཞུ་ནི་ལགས། ད་ང་བཅས་ཀྱི་གོ་རིམ་ལྔ་པ་གི་དེ་ནང་ལུ་ལྷོདཔ་ད་ལུ་ད་ཁོང་འདེམས་ངོ་ཚུ་གི་བར་ན་ལུ་དྲི་བ་བཀོད་ནི་དང་ལན་ཏེ་ཞུ་ནི་དེ་ཨིན་ཞུ་ནི་ལགས། ཨ་ནི་འབདཝ་ད་ལུ་ད་དྲི་བ་གི་བཀོད་ནི་དང་ལན་ཞུ་ནི་གི་དོན་ལུ་ཡང་ད་ཧེ་མ་བཟུམ་སྦེ་མེན་པར་འབད་ཞིན་ན་ཁ་རྗེ་གདམ་འཐུ་གི་ཐོག་ལས་ག་གིས་ག་ལུ་དྲི་ནི་ཨིན་ན་ཅིག་ཨིན། ཨ་ནི་འབདཝ་ད་འདེམས་ངོ་དང་པ་གིས་ཁྱོད་ར་གི་མཚན་ཡོད་པ་ཅིན་ལོག་འཐུ་དགོ། དེ་མེན་པ་ཅིན་དེ་ལས་འཕྲོ་མཐུད་དེ་དྲི་བ་དེ་ཞུ་ནི་ཨིན་ཞུ་ནི་ལགས། ཏེ་དྲི་བ་ཞུ་ནི་གི་ཏེ་དེ་ལས་ཏེ་སྐར་མ་གཉིས། ཏེ་ལན་གསུང་ནི་གི་དེ་ལས་སྐར་མ་གསུམ་ལགས། དྲི་བ་བསོད་ནམས་ལེགས་ཀྱིས། ལགས་སོ། འགོ་བཙུགས་གནང་ལགས། སྐར་མ་གཉིས་ལགས། ལགས་སོ། ད་ང་བཅས་རྒྱལ་ཁབ་ཀྱི་གནས་ཚད་ནང་ང་བཅས་རྒྱལ་ཡོངས་ཚོགས་སྡེ་གི་ཏེ་སོ་ནམ་གྱི་སྲིད་བྱུས་དང་བསྐྱར་ཞིབ་ཐབས་བྱུས་ཚུ་བསྐྱར་ཞིབ་འབད་བའི་སྐབས་ལུ་ང་བཅས་མི་རློབས་བརྒྱ་ཆ་57ལྷགཔ་ཙམ་ཅིག་ཏེ་སོ་ནམ་གྱི་འཚོ་བ་འདི་ནང་བརྟེན་ཏེ་སྡོདཔ་ཨིན་པས་ཟེར་ཞུ་ནི། དེ་འབདཝ་ད་ལུ་ཏེ་བརྒྱ་ཆ་60དེམ་ཅིག་གིས་ཏེ་ང་བཅས་ས་སྨུག་ས་གཤེར་འདི་གཡོག་མ་བཀོལ་བར་སྡོད་ནུག་ཟེར་ཞུ་ནི། དེའི་ནང་དོ་ལས་ཡང་བརྒྱ་ཆ་25ཏེ་ཆུ་ཞིང་འདི་གཡོག་མ་བཀོལ་བར་སྡོད་ནུག་ཟེར་ཞུ་ནི། དེ་དང་མཐུན་འགྲིག་མེད་པར་ཏེ་ང་བཅས་ནང་འདྲེན་འདི་བཟའ་འཐུང་གི་དོན་ལས་ཕྱིའི་རྒྱལ་ཁབ་ལས་ནང་འདྲེན་འདི་ཐེར་འབུམ་བདུན་ཏེ་ལོ་ལྟར་ཤིན་ཏུ་འབདཝ་ཨིན་པས་ཟེར་ཞུ་ནི། ད་ཨ་ནི་ནང་འདྲེན་འདི་བཀག་ཐབས་ཀྱི་དོན་ལས་ཏེ་རྫོང་ཁག་21ནང་དཔེ་འདི་ད་ཤང་སྦང་ལུ་ནཱ་མཉམ་ལས་ཚོགས་སྡེ་ཡོདཔ་དོ་བཟུམ་སྦེ་མཁྱེན་རིག་རྣམ་གསུམ་མཉམ་ལས་ཚོགས་སྡེ་ཡོད་དོ་བཟུམ་སྦེ་རྫོང་ཁག་21ནང་དེ་བཟུམ་སྦེ་མཉམ་ལས་ཚོགས་སྡེ་རེ་རེ་སྒྲིང་སྒྲིང་ཏེ་རྫོང་ཁག་ལུ་ཏེ་ཕྱག་ཞུ་སྦེ་འབད་ད་པ་ཅིན་ཏེ་དེ་བཀག་ཐབས་འབད་ནི་གི་འོས་འབབ་ཅིག་ཡོད་ག། འདི་ལུ་ཁྱེད་ཀྱིས་ཏེ་བསམ་འཆར་ཅིག་གསུང་གནང་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་དྲི་བ་གི་ལན་ལུ་ཐད་ཀར་དུ་ད་ལན་ཞུ་དགོཔ་ཅིག་འབད་བ་ཅིན་ད་ལན་འདི་ནང་ལུ་ད་ང་ར་གི་དམིགས་གཏད་ཀྱི་ནང་ལུ་ཡང་ཅིག་ཏེ་སོ་ནམ་གོང་འཕེལ་བཏང་ནི་མི་སྡེ་གི་ཞབས་ཏོག་ནང་ལུ་ཏེ་སོ་ནམ་གྱི་ཐོག་ལས་སྦེ་ཏེ་ཡར་དྲག་བཏང་ནི་གི་ནང་ལུ་ཅིག་ཡོད་པའི་དེ་འབདཝ་ལས་བརྟེན་ཏེ་གིས་ད་ད་ཅི་ཞུ་དོ་བཟུམ་སྦེ་གོང་ལུ་ཞུ་བའི་ད་ས་ཡོད་ཚད་ཅིག་ནང་ལུ་ང་བཅས་ཀྱིས་འབད་ཚུགས་ཚུགས་ཅིག་ད་ང་ར་ཧོངས་ལས་རྒྱབ་སྐྱོར་ཧྲུམ་ར་ཡོད་ཟེར་ཞུ་ནི། ད་འབད་ཚུགས་ཚུགས་ཅིག་ད་ང་བཅས་ར་གི་སྟབས་བདེ་ཧིང་དང་འཁྲིལ་ཏེ་གིས་དེང་སང་གི་འཕྲུལ་རིག་དང་འཁྲིལ་ཏེ་གིས་སྦེ་ད་ཕྱག་དེ་ནང་ལུ་གཞུང་ལས་འབད་རུང་ཞབས་ཏོག་ཞུ་ཞིནམ་ལས་སྦེ་ད་ང་བཅས་ཀྱིས་ཕྱག་ཞུ་དགོཔ་འདི་ཁག་ཆེཝ་ཨིན་པས། དེ་དང་གཅིག་ཁར་ལུ་ད་ང་བཅས་ར་གི་ཚོང་ལས་ཀྱི་ཏེ་ད་ལས་འགུལ་འདྲཝ་བཙུགས་ཏེ་གིས་སྦེ་ཡང་ཏེ་ང་བཅས་ཀྱི་རྒྱལ་ང་བཅས་ར་གི་རྒྱལ་ཡོངས་ད་ང་བཅས་ར་གི་རྒྱལ་ཁབ་ནང་ལུ་རྫོང་ཁག་21གི་ནང་ན་ལུ་ཏེ་ད་ཨ་ནི་བཟུམ་མའི་གི་ཏེ་གཞི་བཙུགས་འབད་དེ་གིས་འབད་རུང་ཡང་ཏེ་དེ་ནང་ལུ་ང་བཅས་ཀྱི་ནང་འདྲེན་འདི་ཏེ་ང་བཅས་ར་གི་སོ་ནམ་ཡར་དྲག་བཏང་ཐབས་ལུ་ཏེ་དཔྱེ་སྦེ་ཞུ་དགོཔ་ཅིག་འབད་བ་ཅིན་ད་ལྟོ་ང་བཅས་ར་གི་མར་ཏེ་ང་བཅས་ར་གི་རྫོང་ཁག་ལ་ལུ་ཨིན་པས་ལགས། མར་ངང་ལག་གི་རྒེད་འོག་ནང་ལུ་ཏེ་ལོ་ངོ་བཅུ་ཕྲག་དེ་ཅིག་གི་ཏེ་ལྷགཔ་ཡར་སོ་ནུག། ཨ་རིང་འདི་ཏེ་ཁོང་ཅ་ལ་རྐྱབ་ནི་གི་བསམ་པ་འདི་ཡོད་དེ་གིས་འབད་རུང་ཡང་ཏེ་དེ་ནང་ལུ་ཏེ་ང་བཅས་ཀྱི་ཏེ་ཆུ་གི་ཀ་ཡི་མཐུན་རྐྱེན་དང་དེ་ལས་དེ་ནང་ལུ་ཆུའི་དབྱེ་བ་གི་མཐུན་རྐྱེན་འདི་ཚུ་ལེགས་ཤོམ་སྦེ་ཐོབ་མ་ཚུགས་ལས་བརྟེན་ཏེ་གིས་སྦེ་ཏེ་དེ་ནང་ལུ་ཁོང་གིས་གཡོག་བཀོལ་མ་ཚུགས་པས། ཏེ་དེ་བཟུམ་སྦེ་ད་རྫོང་ཁག་21གི་ནང་ལུ་ཏེ་ཉི་ཟླ་འདྲཝ་སྦེ་ལེ་ཤ་ར་ཡོད་སྲིད། དེ་འབདཝ་ལས་བརྟེན་ཏེ་གིས་ཏེ་གཞུང་གིས་འབད་རུང་ཡང་དེ་ནང་ལུ་སྲིད་བྱུས་འདི་ཚུ་ཏེ་ལོག་ཏེ་མི་སེར་ཚུ་གཅིག་ཁར་ལུ་གྲོས་བསྟུན་འབད་ཞིནམ་ལས་སྦེ་ལེགས་ཤོམ་སྦེ་ད་མི་སེར་གྱི་ཐད་ཀར་དུ་མི་སེར་ཚུ་གི་ད་གཅིག་ཁར་ལུ་ཏེ་ད་བལྟ་ཞིནམ་ལས་སྦེ་ དེ་ཚུ་གི་ཏེ་ཐབས་ལམ་སྒྲིག་སྟེ་གི་འབདཝ་འདྲཝ་ཅིག་འབད་བ་ཅིན་དང་པ་ནང་འདྲེན་འདི་ནང་ལུ་ཏེ་ཐད་རི་བ་རི་ར་ཏེ་ནང་འདྲེན་འབད་མ་དགོ་པའི་གི་ས་གོ་ཅིག་ལུ་འགྱུར་ནི་འོང་། དེ་ལས་ང་བཅས་ར་གི་ཏེ་རང་མགོ་རང་འདྲོངས་འདི་ལུ་ཏེ་ཕན་ར་ཕན་ཟེར་ཞུ་ནི་དང་གཅིག་ཁར་ལུ་ཏེ་ང་བཅས་ཀྱི་ཚོང་ལས་ཀྱི་ཏེ་ཆུང་ཀུ་གི་ཏེ་སོ་ནམ་ལས་ཐོག་ལས་སྦེ་ཏེ་བཙུགས་ཏེ་གི་ར་ཏེ་འདི་ལུ་ང་གི་ཧོངས་ལས་ཏེ་ག་དེ་དྲག་དྲག་རྒྱབ་སྐྱོར་ཧྲིལ་བུམ་སྦེ་ར་ཏེ་ཕུལ་ཆོག་ཆོག་སྦེ་ར་ཡོད། གལ་སྲིད་བཙག་འཐུ་གྲུབ་ཡར་སོང་པ་ཅིན་ཏེ་དེ་ནང་ལུ་རྒྱབ་སྐྱོར་ཏེ་ཕུལ་ནི་གི་སེམས་པ་དང་ཏེ་ང་ར་གི་ཧོངས་ལས་རྒྱབ་སྐྱོར་སྦོམ་སྦེ་ར་ཕུལ་འོང་ཟེར་ཞུ་ནི། ལགས་སོ། ད་འདེམས་ངོ་ཚུ་གི་བར་ན་གི་དྲི་བ་དྲིས་ལན་གྱི་ནང་ལུ་ཏེ་དང་པ་ར་འདེམས་ངོ་པདྨ་གྲགས་པ་གི་ཁ་ཐུག་ལས་སྦེ་ཏེ་འདེམས་ངོ་ཏེ་བསོད་ནམས་ལེགས་ཀྱི་ལུ་ཏེ་དྲི་བ་ཞུ་སྟེ་གི་སྦེ་ལན་གྱི་ལས་རིམ་འདི་དེ་ཅིག་སྦེ་མཇུག་བསྡུ་ཡི། ད་འདེམས་ངོ་གཉིས་པ་བསོད་ནམས་ལེགས་ཀྱི་ཁ་ཐུག་ལས་ལགས་དྲི་བ་འདི་ཏེ་ག་ལུ་ཨིན་ན་ཅིག་ལགས། ད་དྲི་བ་འདི་རྗེས་སོར་བཟུམ་སྦེ་ར་ཨིན་མས་ལགས། ལགས་སོ། ད་དྲི་བ་ད་ལྟོ་གི་དྲི་བ་གི་གོ་རིམ་གཉིས་པ་གི་ནང་ལུ་ཏེ་འདེམས་ངོ་བསོད་ནམས་ལེགས་ཀྱི་ཁ་ཐུག་ལས་ཏེ་ལོག་སྟེ་པདྨ་གྲགས་པ་ལུ་དྲི་བ་ལགས། ད་དེ་ནང་ལུ་ཏེ་དྲི་བ་ཞུ་ནི་གི་སྐར་མ་2་ལགས། དེ་ལས་ལན་གསུང་ནི་གི་སྐར་མ་3་ལགས། ལགས་ལགས། ད་ད་ལྟོ་ཟླ་མཚན་གྱི་རིང་ལུ་ང་བཅས་ར་གི་ནཱ་གཞལམ་སྒང་རྫོང་ཁག་བཟུམ་ཅིག་འབད་བ་ཅིན་ད་ནཱ་གི་ཡར་རྒྱས་ཀྱི་རྩ་བ་ག་བཟུམ་ཅིག་ར་མཇལ་ཡི་ག། ཡར་རྒྱས་ག་བཟུམ་མགྱོགས་དྲགས་ག་བཟུམ་ར་མཇལ་ཡི་ག། འདི་གི་ནང་ལས་ཏེ་ནཱ་གིས་གལ་སྲིད་ག་དེ་ཅིག་སྦེ་ད་ད་རུང་ཡང་ལོག་སྟེ་གི་སྦེ་འཕྲོ་མཐུད་དེ་གི་སྦེ་ད་རྒྱལ་ཡོངས་ཚོགས་སྡེ་གི་ཏེ་འདི་ནང་ལུ་ང་བཅས་ཀྱི་རྫོང་ཁག་གི་ཏེ་ད་ངོ་བོ་སྦེ་ཏེ་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་གཞལམ་སྒང་རྫོང་ཁག་འདི་ག་བཟུམ་ཅིག་གི་གནས་ཚད་ནང་ལུ་ཏེ་ཡར་དྲག་འགྱོ་ནི་གི་ནང་ན་ལུ་འོས་འབབ་ཅིག་མཇལཝ་མས་ག། འདི་གི་བསམ་འཆར་ཅིག་གསུང་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ཟེར་ཞུ་ནི། ད་ད་ལྟོ་ད་ང་ར་སྤྱི་ཚོགས་ཀྱི་འཐུས་མི་སྦེ་ལོ་ལྔ་ཕྱག་ཞུ་བའི་སྐབས་ལུ་ཏེ་ཡར་རྒྱས་མགྱོགས་དྲགས་འདི་ཏེ་ག་ཅི་མཐོང་ཡི་སྨོ་ཟེར་བ་ཅིན་ང་བཅས་གཞལམ་སྒང་རྫོང་ཁག་ནང་ཏེ་གཙོ་བོ་ར་སོ་ནམ་འདི་ཡར་རྒྱས་ལེགས་ཤོམ་སྦེ་ར་འགྱོ་དོ་ཟེར་ཞུ་ནི། ཏེ་རྒེད་འོག་དང་རྫོང་ཁག་བདག་སྐྱོང་ཁག་ལྷན་ཁག་རེ་ཁ་ཐུག་ལས་རྒྱབ་སྐྱོར་མ་ཏོག་ཏོ་འབད་ཞིནམ་ལས་ཏེ་སོ་ནམ་གྱི་ཡར་རྒྱས་འདི་ཏེ་ད་རེས་སྐབས་ཅིག་རྒྱང་མཐོང་ནང་མཇལ་མཇལ་ས་ཨིན། ཏེ་ག་དེ་དྲག་དྲག་ཏེ་སོ་ནམ་གྱི་ཐོན་ཁུངས་ཚུ་ངང་ལག་ཐོན་ས་ལས་ངང་ལག་ཐོན། དེ་ལས་དྭངས་མ་ཀོ་པི་ཐོན་ས་ལས་དྭངས་མ་ཀོ་པི་ཐོན། དེ་ལས་ཨ་ཕི་དགུ་ཐུག་ཐོན་ས་ལས་ཨ་ཕི་དགུ་ཐུག་ཐོན་འབདཝ་ད་ལུ་ཏེ་ད་ང་ར་རྒྱང་མཐོང་ནང་ལེགས་ཤོམ་སྦེ་བལྟ་བའི་སྐབས་ལུ་ཏེ་རྒྱང་བསྒྲགས་ལས་རྒྱང་བསྒྲགས་དང་གནས་ཚུལ་འདི་མངམ་ར་གཞལམ་སྒང་ལས་ཐོན་ཡི་ཟེར་ཞུ་ནི། ད་ཨ་ནི་བཟུམ་སྦེ་ར་ཏེ་འདི་གི་ཕན་ཐབས་འདི་ཏེ་ང་བཅས་ག་ར་ཏེ་མང་ཤོས་ར་ཏེ་ང་བཅས་ནཱ་གི་ཏེ་ན་གཞོན་ཆ་ཁྱབ་ནང་ལུ་གོ་སྐབས་བྱིན། དེ་ལས་ཏེ་ཕྱི་ཕར་རྫོང་ཁག་གཞན་ཚུ་ནང་ལས་ཏེ་ཚོང་འབྲེལ་གྱི་ཏེ་ག་དེ་དྲག་དྲག་ཁོང་གིས་མཛད་དེ་ལྷོད་འབདཝ་ད་ལུ་དེ་སྦེ་ཏེ་ཕྱུག་ར་འགྱོ་དོ་ཟེར་ཞུ་ནི། ད་ང་ར་གལ་སྲིད་ག་ཨིནམ་ཅིག་སྦེ་ལོག་སྟེ་ཏེ་མི་སེར་གྱི་འཐུས་མི་གིས་སྦེ་2018ནང་ཏེ་གོ་སྐབས་གནང་བ་ཅིན་ཏེ་ང་ར་གིས་འཕྲོ་མཐུད་ར་ཏེ་སོ་ནམ་ནང་ར་ཤུགས་བཏོན་ནི་ཟེར་ཞུ་ནི། ང་བཅས་གཞལམ་སྒང་རྫོང་ཁག་འདི་རྫོང་ཁག་20ནང་ལུ་ཏེ་ས་མུ་ས་གཞི་ལས་བལྟ་བ་ཅིན་བརྒྱ་ཆ་80ལྷགཔ་ཅིག་ང་བཅས་གཞལམ་སྒང་ནང་ཡོད་ཟེར་ཞུ་ནི། ཏེ་གནས་སྟངས་ཀྱི་ལྟ་སྟེ་ར་འབད་རུང་དགུན་ན་དགུན་བྱཱར་གྱི་བྱཱར་ཏེ་དེ་ནང་ས་གོ་ཁ་མཐོ་ས་གི་ཚུ་ཁ་དམའ་ས་གི་སྦེ་སྟབས་བདེ་ཏོག་ཏོ་སྦེ་ཏེ་ག་ཅི་ར་སོང་རུང་ལོ་གཅིག་ང་བཅས་ཀྱི་སོ་སོ་སྦེ་གི་གནས་སྟངས་ང་བཅས་ལུ་བཞག་སྟེ་ཡོད་ཟེར་ཞུ་ནི། ཏེ་གཙོ་བོ་ར་ག་ཅི་ཁག་ཆེ་སྨོ་ཟེར་ད་ལྟོ་ཏེ་གཞི་རྟེན་མཁོ་ཆས་ཏེ་ལུང་ཕུར་གྱི་ལམ་འདི་དུམ་གྲ་ཅིག་མ་ལྷོདཔ་ལས་བརྟེན་ཏེ་སྦེ་ཏེ་ཐག་རིང་ས་ང་བཅས་ཀྱི་ཏེ་སྤྱི་འོག་རྒེད་འོག་ཆགས་ས་འདི་ཐག་རིང་ས་འབདཝ་ལས་བརྟེན་ཏེ་ཏེ་ཚོང་འབྲེལ་འབདཝ་ད་ལུ་སྟབས་མ་བདེཝ་ཅིག་ཨིན། དེ་ར་འབད་ཟེར་ཅི་རུང་འཆར་གཞི་12པ་ནང་ལུ་འདི་ག་ར་ལྷོད་ཚུགས་པའི་གི་ཏེ་དེ་ཤུལ་ད་ལྟོ་སྤྱི་འོག་དགུ་ལས་བརྒལ་ཏེ་ལུང་ཕུར་ལམ་འདི་མ་ལྷོད། ཏེ་སྤྱི་འོག་དགུ་ནང་འཆར་གཞི་12པ་ནང་ག་ར་ལྷོད་པའི་སྐབས་ལུ་ཏེ་ཅིག་ཧ་སྦེ་ཏེ་སོ་ནམ་གྱི་ལཱ་ཤུགས་བཏོན་པ་ཅིན་ང་བཅས་སོ་ནམ་གཞལམ་སྒང་རྫོང་ཁག་འདི་ཕྱུགཔོ་འགྱོ་རུང་ཏེ་ཕྱུགཔོ་འགྱོ་རུང་ར་སོ་ནམ་ལས་བརྟེན་ཏེ་ར་ཕྱུགཔོ་འགྱོ་དགོ་ཟེར་ཞུ་ནི། ཧེ་མ་ཡང་ང་དེ་སྦེ་ཞུ་ཡི། ད་ལྟོ་ར་འབད་རུང་དེ་སྦེ་ཨིན། ང་བཅས་ལུ་རྒྱུ་ནོར་ཡོད་རུང་མེད་རུང་ཏེ་སོ་ནམ་ལུ་བརྟེན་ཏེ་ཡོད་པའི་ས་མུ་ས་གཞི་ཡོད་མི་འདི་ནང་བརྟེན་ཏེ་ར་འོས་འབབ་ཡོད་ཟེར་ཞུ་ནི། གཏན་འཇགས་ཀྱི་རྒྱུ་ནོར་འདི་ཨ་ནི་ར་ཨིན། ད་ཨ་ནི་འབད་བའི་སྐབས་ལུ་ང་བཅས་ན་གཞོན་ཆ་ཁྱབ་ལུ་ཡང་ཏེ་ཕར་དང་ཚུར་འགྱོ་མ་དགོ་པར་འདི་ནང་ར་གཡོག་ཚུགས་པའི་གི་ཏེ་འཕྲུལ་ཆས་དང་ཏེ་ག་དེ་དྲག་དྲག་ཏེ་ཨ་ནི་ཚུ་རིག་པ་གསརཔ་གི་ཐོག་ལས་འབད་དགོཔ་འདི་གནམ་མེད་ས་མེད་ལེགས་ཤོམ་ཡོདཔ་ལས་བརྟེན་ཏེ་ང་རའི་ཁྱད་ཆོས་འདི་སོ་ནམ་ལས་འབདཝ་ལས་བརྟེན་ཏེ་ད་མི་སེར་དང་གཅིག་ཁར་ལོ་ལྔ་འབྲེལ་བ་འཐབ་ཞིནམ་ལས་ཁོང་དང་གཅིག་ཁར་གྱི་ཁོང་གི་རེ་འདུན་ང་ར་ཧ་གོ་ཚར་ཡི། ཏེ་ཐབས་ཤེས་གནས་སྟངས་ག་དེ་སྦེ་བཏོན་དགོཔ་ཨིན་ན་ག་ར་ཚར་ཡི། ཏེ་འཆར་གཞི་12པ་ནང་ཏེ་མ་བཏུབ་བཏུབ་སྦེ་སྤྱི་འོག་རེ་རེ་གིས་ཏེ་ཁོང་རང་གི་ཏེ་འཆར་གཞི་གཉིས་གཉིས་བཟོ་དགོ་པས་གཙོ་རིམ་སྒྲིག་དགོ་པས། ང་ར་ཡང་ཁོང་ལུ་ཏེ་རྒྱབ་སྐྱོར་ཕུལ། ཁོང་ར་ཡང་བཟོ་ཡང་བཟོ་བཟོ་འོང་ཟེར་ཞུ་ནི། ལགས་སོ། བཀའ་དྲིན་ཆེ། ལགས་སོ། ད་འདེམས་ངོ་གསུམ་པ་སངས་རྒྱས་རྡོ་རྗེ་གི་ཁ་ཐུག་ལས་ཏེ་དྲི་བ་འདི་ག་ལུ་ཨིན་ན་ཅིག་ལགས། རྡོ་རྗེ་ཆོས་སྒྲོན་ཨིན་མས་ལགས། ལགས་སོ། ད་འདེམས་ངོ་སངས་རྒྱས་རྡོ་རྗེ་གི་ཁ་ཐུག་ལས་འབད་བ་ཅིན་དྲི་བ་འདི་ཏེ་རྡོ་རྗེ་ཆོས་སྒྲོན་ལུ་ཨིན་མས་ཞུ་ནི་ལགས། འདེམས་ངོ་རྡོ་རྗེ་ཆོས་སྒྲོན་ལུ་ལགས། ད་སྐར་མ་2ལགས། ལགས་སོ། བཀའ་དྲིན་ཆེ། རྡོ་རྗེ་ཆོས་སྒྲོན་ལུ་ང་གིས་དྲི་བ་ཅིག་བཀོད་ནི་འབད་བ་ཅིན་ད་ད་རེས་ནངས་པ་ང་བཅས་ར་གི་ཀྲོང་གསར་དང་ཧེ་མ་འབད་བ་ཅིན་ཤ་མང་དང་ཧེ་མ་འབད་བ་ཅིན་ཤ་མང་དང་དགེ་ལེགས་ཕུག་གི་གཞུང་ལམ་འདི་ཨིན། ཏེ་ད་རེས་འབདཝ་ད་ད་ཀྲོང་གསར་དགེ་ལེགས་ཕུག་དང་ཀྲོང་གསར་གྱི་གཞུང་ལམ་སྦེ་ཡར་སོངམ་ལས་བརྟེན་ཏེ་ད་རེས་ནངས་པ་ནཱ་ཤ་མང་གི་རྫོང་ཁག་ཁྲོམ་ནང་བཞུགས་མི་འདི་ཚུ་ལུ་དཀའ་ངལ་ཏེ་ག་རི་ཡར་དང་མར་འགྱོ་ནི་གི་དཀའ་ངལ་སྦོམ་ཅིག་ར་འདུག། ག་ཅི་མར་འགྱོ་ནི་མི་སེར་ནག་རྐྱང་གི་དཀའ་ངལ་འདི་ཚུ་ཏེ་ང་བཅས་ར་གི་ནཱ་ག་རི་ཡོད་མི་འདི་ཚུ་གིས་རང་གི་ག་རི་ཡར་དང་མར་འགྱོ་འབདཝ་ད་དེ་གིས་ནཱ་ཤ་མང་རྫོང་ཁག་གི་ཁྲོམ་ནང་ཡོད་མི་འདི་ཚུ་གི་མི་སེར་ནག་རྐྱང་གི་དཀའ་ངལ་འདི་ཚུ་གི་ཏེ་ཤེས་ར་མ་ཤེས་པས་ཟེར་ཞུ་ནི་ལགས། ད་འདི་ཏེ་ཤ་མང་ཏེ་ག་རི་འགྱོ་ས་གི་མར་ཀྲོང་གསར་ལས་ཏེ་ཤ་མང་ཀྲོང་གསར་ལས་མར་དགེ་ལེགས་ཕུག་དང་དགེ་ལེགས་ཕུག་ལས་ཕར་ཀྲོང་གསར་འབདཝ་ད་ནཱ་ཤ་མང་ལས་ཕར་འགྱོ་སྟེ་འགྱོ་ནི་མེད་བརྟེན་ཏེ་གིས་ཏེ་དཀའ་ངལ་སྦོམ་ཅིག་ར་འདུག། དེའི་ཕྱི་ལུ་ཅིག་འདི་གི་དཀའ་ངལ་སེལ་ནི་གི་ཐབས་ཤེས་ག་ཅི་ར་འདུག་གོ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། མ་པ་ང་ར་གིས་བལྟ་སྟེ་འབད་ཟེར་ཅི་རུང་ཏེ་ད་རེས་གཞུང་ལམ་གྱི་ཏེ་མར་ཁྲམ་ཁྲང་ས་ཏེ་མར་སྟེང་ཐིབས་ལས་དབང་འདུས་སྒང་ཏེ་བརྒྱུད་དེ་གིས་འགྱོཝ་ད་ལུ་ཏེ་ང་བཅས་ནཱ་ཤ་མང་རྫོང་ཁག་ལྟེ་བ་འདི་ཏེ་མཐའ་ཟུར་བཟུམ་ཅིག་སྦེ་ལུས་སོ་འདུག། ཏེ་ཨིན་དེ་འབད་ཟེར་ཅི་རུང་འདི་ད་ལྟོ་སྐྱེལ་འདྲེན་གྱི་ཏེ་དཀའ་ངལ་དུམ་གྲ་ཅིག་ཡོད་མི་འདི་ཏེ་འཕྲལ་དང་འཕྲལ་ར་ང་གིས་སེལ་ཚུགས་ག་ཟེར་བ་ཅིན་ཏེ་ད་ལྟོ་ང་ར་འོས་འབབ་མེདཔ་ལས་བརྟེན་ཏེ་གིས་ཏེ་ང་གིས་ལན་འདི་དང་འདི་ཟེར་ཅིག་ཏེ་ཞུ་ནི་མེད། ཨིན་དེ་འབད་ཟེར་ཅི་རུང་ཏེ་ང་ར་ཡང་ཏེ་ཚོང་ལཱ་ནང་འབད་མི་གི་ཏེ་མི་ངོམ་ཅིག་ཏེ་ཉམས་མྱོང་ཡོདཔ་ལས་བརྟེན་ཏེ་གིས་ཏེ་རུང་སྐྱེལ་འདྲེན་གྱི་སྦྱིན་བདག་འདི་ཚུ་དང་གཅིག་ཁར་ཏེ་གསོལ་འདེབས་ཀྱི་ཐོག་ལས་ཏེ་ང་བཅས་ཤ་མང་རྫོང་ཁག་གི་ཏེ་ས་གོ་ནང་ལུ་ཏེ་དགེ་ལེགས་ཕུག་དང་དགེ་ལེགས་ཕུག་ལས་ནཱ་ཤ་མང་འོང་དེ་འབད་ཟེར་ཅི་རུང་ཏེ་ཀྲོང་གསར་ལས་ཤ་མང་འོང་དེ་འབད་ཟེར་ཅི་རུང་ད་ཁོང་འདི་ཚུ་དང་གཅིག་ཁར་ད་གྲོས་བསྟུན་གྱི་ཐོག་ལས་ཏེ་གསོལ་འདེབས་ཀྱི་ཐོག་ལས་ཏེ་ཁག་ཆེ་ཤོས་འདི་ད་ང་བཅས་ཀྱི་ད་ཨིང་སྐད་ནང་འབད་བ་ཅིན་Royal Safety Transport Authority དང་གཅིག་ཁར་ཡང་ཏེ་དེ་གི་དམིགས་བསལ་གྱི་ཏེ་དཀའ་ངལ་འདི་ཏེ་ཁོང་ལུ་ཏེ་ཁོང་གི་སྣང་བ་ལུ་བཀལ་ཞིནམ་ད་ལས་དེ་གི་སེལ་ཐབས་ཅིག་ཡོད་པ་ཅིན་ཟེར་ཏེ་རང་གིས་འདི་གི་ཐབས་ལམ་གྱི་ཐོག་ལས་སྦེ་ཏེ་ང་གིས་ཏེ་གསོལ་འདེབས་བཟུམ་ཅིག་སྦེ་ཏེ་འདི་ཏེ་རྒྱབ་སྐྱོར་ག་དེ་སྦེ་གནང་ཚུགས་པ་ཅིན་ཏེ་འདི་གིས་ཏེ་ང་བཅས་ནཱ་ཤ་མང་རྫོང་ཁག་ནང་ལུ་བཞུགས་མི་གི་ཏེ་དཔོན་ཁག་ཟེར་དེ་འབད་ཟེར་ཅི་རུང་མི་སེར་འབད་དེ་འབད་ཟེར་ཅི་རུང་ཏེ་ཚོང་པ་ག་ར་ལུ་འདི་གིས་ཕན་ཐབས་ཅིག་འོང་ནི་མས་ཟེར་ཏེ་ང་ར་གིས་ཏེ་ག་དེ་དྲག་དྲག་ཏེ་ཁོང་ལུ་ཏེ་འདི་གི་སྙན་ཞུ་འདི་བཀལ་ཞིནམ་ད་ལས་ཏེ་སེལ་ཚུགས་པའི་གི་ཏེ་རེ་བ་དང་སྨོན་ལམ་འདི་ཏེ་ང་ར་གི་ཧོངས་ཐོག་ལས་འདི་ཏེ་བཏབ་གེ་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། ད་འཕྲོ་མཐུད་དེ་ར་ད་འདེམས་ངོ་རྡོ་རྗེ་ཆོས་སྒྲོན་གྱི་ཁ་ཐུག་ལས་དྲི་བ་འདི་ད་ག་ལུ་ཨིན་ན་ཅིག་ལགས། ད་ཅོར་ཏེ་སྦེ་ར་ཡར་སོ་ཡི་ལགས། ད་འདི་ཡང་རྗེས་སུ་སྦེ་ར་ཨིན་པས་ལགས། ལགས་སོ། ད་འདེམས་ངོ་རྡོ་རྗེ་ཆོས་སྒྲོན་ཁ་ཐུག་ལས་ཏེ་འདེམས་ངོ་གསུམ་པ་ད་སངས་རྒྱས་རྡོ་རྗེ་ལུ་ལགས་དྲི་བ། ལགས་སོ། ད་ང་ར་ནཱ་རྒན་ཤོས་ཏེ་མཉམ་རོགས་ལུ་ཏེ་དྲི་བ་ཟེར་རུང་ཏེ་གནམ་མེད་ས་མེད་མེད། ཏེ་ད་རེས་ནངས་པ་ང་བཅས་ཀྱིས་ཏེ་མི་རེ་གཉིས་ཀྱི་བསམ་འཆར་འདི་ག་དེ་སྦེ་བཀོདཔ་སྨོ་ཟེར་བ་ཅིན་ཏེ་གཞལམ་སྒང་ཁོ་ར་འདི་ཏེ་ཕྱུགཔོ་ཅིག་ཨིན་པས་ཟེར། ཏེ་མི་སེར་འདི་སྤྱང་ཀ་འདུག་ཟེར། འདི་གི་ཁུངས་དང་བཅུད་ག་དེ་སྦེ་འདུག་ག་ཟེར་ནཱ་གིས་ཐུགས་འཆར་ཅིག་གསུང་གནང་བ་ཅིན་ལགས། ལགས་སོ། བཀའ་དྲིན་ཆེ། ད་ནཱ་གི་མཉམ་རོགས་ཀྱིས་ང་ལུ་དྲི་བ་བཀོད་མི་འདི་ཏེ་ལེགས་ཤོམ་ཅིག་ཨིན་པས་ཟེར་ཞུ་ནི་ཨིན། ང་བཅས་གཞལམ་སྒང་རྫོང་ཁག་འདི་ཏེ་གཞལམ་སྒང་རྫོང་ཁག་མཁན་རིགས་རྣམ་གསུམ་གྱི་གཡུས་མཐའ་ཟུར་མེད་པ་ལས་ཕར་ག་ར་ཏེ་ཆ་མཉམ་ལུ་ཨ་ནི་སྦེ་བལྟཝ་ད་ང་བཅས་འབྲུག་ནང་འགོ་ཚུགས་ཚུགས་པའི་གི་ཏེ་རྫོང་ཁག་ཅིག་ར་ཨིན་ཟེར་སླབ་ནི། ཏེ་རྒྱུ་ལས་བལྟ་བ་ཅིན་སོ་ནམ་ལས་བལྟ་བ་ཅིན་ང་བཅས་ཀྱི་ནཱ་རྒྱུ་ཆ་ག་ཅི་ར་འབད་དེ་འབད་རུང་ཏེ་ས་གཏེར་ར་འབད་དེ་འབད་རུང་སོ་ནམ་གྱི་ཏེ་ལཱ་འབད་ས་ལས་འགོ་སྟེ་འབད་རུང་ང་བཅས་ར་ནཱ་ཏེ་ནཱ་གི་གཞལམ་སྒང་རྫོང་ཁག་ལུ་ག་ཅི་འབད་དེ་འབད་རུང་ས་མཚམས་ཡོད་ཟེར་ཞུ་ནི་ལགས། ཏེ་ས་མཚམས་ཡོད་པའི་ནང་ལས་དཔེར་ན་འབད་བ་ཅིན་ང་བཅས་ཕར་ལས་ཕར་འབད་བ་ཅིན་འཇོ་ཁ་ལས་ཕར་འབད་ན་གསར་བཟོ་གི་བཟོ་གྲྭ་བཏོན་ནི་ལ་སོགས་པ། དེ་ལས་ནཱ་ད་ལྟོ་ནཱ་ལས་ཕར་འབད་བ་ཅིན་KNC་གི་ཨ་ནི་བཟུམ་འབད་ཏེ་ཚལ་ལུ་ད་མ་ཧེ་བཟུམ་ཅིག་གི་ཏེ་སྐྱེ་བའི་གི་རྫོང་ཁག་ཅིག་ཨིན་པས། ཏེ་ཨ་ནི་འབད་ནི་དེ་གིས་ཏེ་སོ་ནམ་ལས་བརྟེན་པའི་གི་དངུལ་ཐོག་ལས་བརྟེན་པའི་གི་ཏེ་གོ་སྐབས་དང་འདི་ཚུ་གི་ཏེ་ང་བཅས་གཞལམ་སྒང་རྫོང་ཁག་ལུ་ཡོད་ཟེར་སླབ་ནི། དེ་འབདཝ་ད་གཞལམ་སྒང་རྫོང་ཁག་འདི་ད་ལྟོ་ཚུན་ཚོད་ཡར་ལོང་མ་ཚུགས་པར་ཏེ་ཧེ་མ་གི་གནས་རིམ་གུ་ར་སྡོད་མི་འདི་ག་ཅི་སྨོ་ཟེར་བ་ཅིན་དང་པ་ནཱ་ཏེ་ང་བཅས་ར་གི་ཏེ་ཡར་གོང་འཕེལ་རྩིས་འཇོག་ལམ་ལུགས་འདི་ཚུ་བརྩམས་ད་ ཏེ་ག་དེ་སྦེ་ཐང་ཏེ་ཤུགས་ཡར་སོང་པས་ན་ཡང་ཅིན་མ་པ་ལས་ལུ་ཏེ་སྲིད་བྱུས་ལམ་ལུགས་ཀྱི་ཏེ་ནང་གི་འཆར་གཞི་གི་ལས་རིམ་དེ་ཚུ་མ་པ་ལས་ར་ཏེ་འདྲ་མཉམ་སྦེ་མ་འགྱོ་བས་ན་ཏེ་འདྲ་མཉམ་ཡོད་དེ་འབད་རུང་ཏེ་ང་བཅས་ར་གི་ནཱ་ཚོང་འབྲེལ་འགོ་འདྲེན་འཐབ་མི་ཏེ་ཚོང་འབྲེལ་འགོ་འདྲེན་འཐབ་མི་དེ་ལས་ཨ་ནི་ཨེན་ཊར་པི་རི་ནར་ཤིབ་དེ་མེདཔ་ཨིན་ན་ཡང་ཅིན་ཏེ་ང་བཅས་ར་གི་ནཱ་ཤར་མར་རྫོང་ཁག་འདི་ཚུ་གི་མི་སེར་འདི་ཚུ་ལུ་ཡང་འདི་ཚུ་གི་གོ་སྐབས་ལེན་ཏེ་གིས་ཏེ་མ་འབད་ན་ཏེ་འབད་ནི་གི་ས་གོ་འདི་སྦོམ་ར་ཡོད་ཟེར་སླབ་མས། ང་བཅས་ནཱ་གི་གོང་འཕེལ་གྱི་དཔེར་ན་འབད་བ་ཅིན་གོང་འཕེལ་གྱི་ང་བཅས་གྲོང་གསེབ་ཀྱི་གོང་འཕེལ་དང་གྲོང་གསེབ་ཀྱི་ཡར་རྒྱས་གཏང་ནི་གི་གོ་སྐབས་སྦོམ་ར་ཡོད། ཏེ་ང་བཅས་ར་ན་གཞོན་འདི་ཚུ་གིས་གོ་སྐབས་ལེན་ཏེ་གིས་ཏེ་འདི་བཟུམ་ཏེ་སོ་ནམ་ལས་བརྟེན་པའི་གི་འཕྲུལ་ཆས་འདི་ཚུ་སོ་ནམ་ལས་བརྟེན་པའི་གི་བཟོ་གྲྭ་འཕྲུལ་ཁང་འདི་ཚུ་ཏེ་བཏོན་ཚུགས་པ་ཅིན་ཏེ་ང་བཅས་ཤར་མར་རྫོང་ཁག་འདི་ཡར་མར་མཇུག་ཡོད་ས་ལས་ཕར་ཡར་མཐོ་སར་བསྐྱལ་ཚུགས་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་གི་ནཱ་ཏེ་རོ་མེ་ཊི་རི་ཡལ་ཟེར་སླབ་མི་ལགས། རྒྱུ་ཐོན་ཚུ་གི་ཏེ་ནཱ་བཅུག་སྟེ་ང་བཅས་ཀྱི་སོ་ནམ་ལས་བརྟེན་པའི་རྒྱུ་ཆ་འདི་ཚུ་ག་ར་འཕྲུལ་ཆས་གུ་བཀལ་ཞིནམ་ལས་དེ་གུ་ག་ར་ཏེ་མི་སེར་ལུ་ཏེ་མི་སེར་གོང་འཕེལ་གཏང་ནི་གི་གོ་སྐབས་སྦོམ་འདུག་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ། ལགས་སོ། ད་ཅི་ད་མི་མང་ལུ་ཞུ་དགོ་ནི་མས་ལགས། སྒྲིག་གཞི་ལམ་ལུགས་དང་འཁྲིལ་འབདཝ་ད་ལུ་ད་འདེམས་ངོ་ལྔ་ཡོདཔ་འདྲཝ་ཅིག་འབད་བ་ཅིན་ད་ཁོང་ར་གཅིག་གིས་གཅིག་ལུ་དྲི་བ་བརྗེ་སོར་འབདཝ་ད་ལུ་ཏེ་དབང་ཚད་ཅིག་འདྲ་འཛིན་པ་ལུ་ཡོད་པས་ལགས། ད་དྲི་བ་ཞུ་ནི་གི་དེ་ལགས། ད་ཨ་ནི་འབདཝ་ད་འདེམས་ངོ་ལྔ་པོ་ལུ་ད་འདྲ་མཉམ་གྱི་ཐོག་ལས་ད་རང་མོས་ཀྱི་ཐོག་ལས་ར་དྲི་བ་འདི་ང་གིས་ཞུ་དགོཔ་སྦེ་ཐོནམ་ཡ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་འདེམས་ངོ་ལྔ་པ་རིན་ཆེན་ལུ་ལགས། ད་རེས་ནཱ་འདེམས་ངོ་མང་ཤོས་ཅིག་གིས་ར་ཤར་མར་རྫོང་ཁག་གི་སྐོར་ལས་དེ་སྦེ་ཞུ་འབདཝ་ད་ལུ་ལ་ལུ་གིས་འབད་བ་ཅིན་སོ་ནམ་གྱི་ཐོན་སྐྱེད་འདི་གནམ་མེད་ས་མེད་ཡར་རྒྱས་འགྱོ་སྟེ་གིས་མི་སེར་མགུ་འཐོམ་དོ་ཟེར་སྦེ་ལགས། ཏེ་ལོགས་ཅིག་ཁ་ལས་འབད་བ་ཅིན་དབུལ་ཕོངས་ཀྱི་དཀའ་ངལ་འདི་གནམ་མེད་ས་མེད་ར་སྦོམ་ཡོདཔ་བཟུམ་སྦེ་གི་ཏེ་ང་བཅས་རྒྱལ་ཡོངས་ཀྱི་གནས་ཚུལ་ནང་ལས་ཕར་དང་སྙན་ཞུ་ནང་ལས་ཕར་དེ་སྦེ་ར་ཨིན་མས་ལགས། ཨ་ནི་འབདཝ་ད་ལུ་ཅིག་སྟབས་མ་བདེཝ་སྦོམ་ཤོས་ཅིག་འདི་རྫོང་ཁག་གཞན་མི་བཟུམ་སྦེ་ར་ཏེ་ནཱ་གཞལམ་སྒང་རྫོང་ཁག་ནང་ལུ་ཡང་སྟབས་མ་བདེཝ་སྦོམ་ཤོས་འདི་མི་དང་རི་དྭགས་སེམས་ཅན་གྱི་འགྲན་འཛིན་དཀའ་ངལ་འདི་སྦོམ་ཡོད་པའི་གི་ཏེ་སྟབས་མ་བདེཝ་ཨིན་མས། ཨ་ནི་འབདཝ་ད་ལུ་ནཱ་གཞལམ་སྒང་རྫོང་ཁག་ནང་ལུ་མི་དང་རི་དྭགས་སེམས་ཅན་གྱི་དཀའ་ངལ་ག་དེ་སྦེ་ཡོད་ག་ཟེར་ལགས། ལོ་གཅིག་ཆ་ལཱ་འབད་དེ་གིས་སྦེ་སོ་ནམ་ལཱ་འབད་དེ་གིས་སྦེ་བསྡུ་རནམ་ད་ལུ་ཏེ་རི་དྭགས་སེམས་ཅན་གྱི་གནོད་པ་བཀལ། ཨ་ནི་འབདཝ་ད་ལུ་འདི་གིས་ཐོ་ཕོགཔ་མེན་ན་ཟེར། ཨ་ནི་འབདཝ་ད་འདི་དཀའ་ངལ་ལེགས་དྲགས་ཅིག་འབད་བ་ཅིན་ག་དེ་སྦེ་སེལ་ཚུགས་ག་ཟེར་མི་ཅིག་ནཱ་གིས་ལགས། དྲི་བ་ལེགས་ཤོམ་སྦེ། རི་དྭགས་སེམས་ཅན་ལགས། Wildlife conflict, human wildlife conflict ལགས། མི་དང་རི་དྭགས་སེམས་ཅན་གྱི་བར་ན་ལགས། ལགས་སོ་ལགས། འདི་ད་རི་དྭགས་སེམས་ཅན་དང་ད་མི་གི་བྱ་སྟབས་མ་བདེཝ་འདི་ད་དང་ཕུ་གི་གསུང་ནང་འབད་བ་ཅིན་གླིང་གེ་སར་རྒྱལཔོ་གི་གསུང་བཟུམ་སྦེ་མས་ལགས། ད་སྲིད་བྱུས་འདི་ད་ལྟོ་གི་དཀའ་ངལ་འདི་ད་ལྟོ་གི་དཀའ་ངལ་མེན་ལགས། ད་ངན་དང་ཕུ་ལས་ར་དཀའ་ངལ་འདུག་ཟེར་ཞུ་ནི་སྦེ། ད་གཅིག་འདི་ད་ག་ཅི་སྨོ་ཟེར་བ་ཅིན་མི་ཚུ་གྲོང་གསེབ་ནང་ལས་ད་ཁྲོམ་ནང་སྤོ་འགྱོ་མི་གི་དོན་དག་གཅིག་འདི་ད་སེམས་ཅན་རི་དྭགས་སེམས་ཅན་གྱི་ཐོག་ལོ་ཐོག་ག་ཅི་ཚུ་འདི་འབད་རུང་རྒྱུ་ཟད་འགྲོ་བཏང་མི་གི་ཏེ་གློག་འདི་ཁེབ་སང་འདི་བརྒྱ་ཆ་བཏང་པ་ཅིན་50་དེ་ཅིག་ཡང་གློག་མ་འོང་པས། ཏེ་དཀའ་ངལ་འདི་གནམ་མེད་ས་མེད་སྦོམ་འདུག། ཐོབ་ཐང་འདི་གནམ་མེད་ས་མེད། དེ་བ་འདི་ཁྲོམ་ནང་འགྱོ་དགོ། འགྱོ་སྦེ་ད་ང་བཅས་ཀྱི་ཁ་འབབ་ཀྱི་ལཱ་འབད་དེ་བ་ཅིན་མི་དྲག་ག་ཟེར་ཁོང་ཚུ་ད་ཁྲོམ་ནང་མང་ཤོས་མང་ཤོས་དེ་སྦེ་ཨིན། དེ་འབདཝ་ད་ལུ་ད་ནགས་ཚལ་ལས་ཁུངས་ཀྱི་བཅའ་ཁྲིམས་དང་འཁྲིལ་ཏེ་འབད་བ་ཅིན་རང་ནང་ན་གི་ས་ཞིང་ནང་ན་འཛུལ་སྦེ་རི་དྭགས་སེམས་ཅན་ལོ་ཐོག་ནང་ཐོག་གནོད་པ་བཀལ་བ་ཅིན་རང་གི་ས་ཞིང་ནང་ན་ལུ་སེམས་ཅན་ག་ཅི་འབད་རུང་བསད་ཆོག་ཟེར་དེ་སྦེ་བཀོད་དེ་ཡོད་ལགས། དེ་འབདཝ་ད་ལུ་ང་བཅས་མི་སེར་ཚུ་གིས་ད་དམ་པའི་གི་ཆོས་འབད་ནི་འདི་མང་ཤོས་ཙམ་ཅིག་འབད། ལོ་ཐོག་འདི་སེམས་ཅན་རི་དྭགས་སེམས་ཅན་གྱིས་ཟཝ་མས་ཟེར་མནོ་སླབ་མས། ཐོན་ཁུངས་འདི་མིན་འདུག། དེ་འབདཝ་ད་ལུ་ནགས་ཚལ་ལས་ཁུངས་ཀྱི་ཏེ་ཁྲིམས་ལུ་གུ་ཡངས་ཏོག་ཏོ་བཞག་སྟེ་འབད་རུང་ང་བཅས་ཆོས་འབད་མི་འདི་མང་ཤོས་འབད་ནི་འདི་གིས་ད་སེམས་ཅན་སྡིག་པ་ལུ་བསད་ནི་འདི་གིས་ང་བཅས་མ་འབདཝ་ད་ལུ་ད་ཨ་ནི་འབདཝ་ད་ལུ་ད་རི་དྭགས་སེམས་ཅན་འདི་ཡར་འཕར་འགྱོཝ་མས། རང་གི་ལོ་ཐོག་ལུ་ཏེ་ཐོ་ཕོགཔ་མས། དེ་འབདཝ་ད་ཐད་ཀར་དུ་ད་སོ་ནམ་ལྷན་ཁག་འདི་ནགས་ཚལ་ལས་ཁུངས་ཀྱི་འོག་ཏུ་ལས་ད་ཨིན་ཅི་མིན་ཅི་ཐད་ཀར་དུ་ཏེ་ཐབས་དང་གནས་སྐབས་སོ་སོ་སྦེ་ཏེ་སྟོན་མི་ཚུགས། དེ་འབདཝ་ད་གློག་མེ་ཡོད་ས་ལུ་གློག་མེ་གི་རཝ་རྐྱབ་སྟེ་འདུག། ཏེ་ཁྲིམས་འདི་གུ་ཡངས་ཏོག་ཏོ་འདུག། ད་ཨ་ནི་འབད་ནི་གིས་ང་བཅས་ཀྱིས་ག་ལས་བཀོ་རུང་ང་བཅས་ཀྱི་གློག་མེ་གི་ཁྱབ་ཚད་འདི་ག་ཏེ་མར་མར་ཁྱབ་ཚུགསཔ་ཅིག་འབད་བ་ཅིན་ང་བཅས་རཝ་འདི་བཀོ་སྟེ་ད་ས་མིག་འདི་སེམས་ཅན་ཚུ་བསད་ནི་རི་དྭགས་སེམས་ཅན་ཚུ་མི་དགོ་པས་ཟེར་བ་ཅིན་ཏེ་ད་ང་བཅས་ཀྱི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞིས་ས་འདི་མཐའ་འཁོར་གནས་སྟངས་དང་རི་དྭགས་སེམས་ཅན་ཆུ་ཁ་གཅིག་སྒྲིལ་དུ་བཞག་ནི་གི་ འདི་ཁག་ཆེན་ཅིག་ཨིན་ཟེར་ཞུ་ནི་མས། ད་ཨ་ནི་འདི་ར་ཏེ་མེདཔ་འབད་བ་ཅིན་ང་བཅས་ཀྱི་གཞི་རྩ་རྒྱལ་ཡོངས་དགའ་སྐྱིད་དཔལ་འཛོམས་ལུ་ཨ་ནི་སྒྲུབ་མི་ཚུགས། དེ་འབདཝ་ད་ལུ་ང་ཐབས་ཤེས་ཅིག་འདི་ད་གློག་མེ་རཝ་འདི་ར་ཨ་ནི་སྦེ་ཏེ་གཞན་འདི་ཐབས་ཤེས་ཅིག་ད་རེས་ད་ལྟོ་གི་དུས་ནང་བཟུམ་ཅིག་ཐབས་ཤེས་སོ་སོ་ཅིག་འདི་མི་མཐོང་པས་ཟེར་ཞུ་ནི་སྦེ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་འདེམས་ངོ་ལྔ་ཆ་ར་གིས་ཏེ་འདེམས་ངོ་ཚུ་གི་བར་ན་གི་ཏེ་དྲི་བ་དྲིས་ལན་གྱི་གོ་རིམ་དེ་དེ་ཅིག་སྦེ་མཇུག་བསྡུ་ཡི་ཞུ་ནི་ལགས། ད་མི་མང་རྩོད་འགྲན་གྱི་གོ་རིམ་དང་འཁྲིལཝ་ད་མཇུག་དེ་ར་ལགས་ཏེ་འདེམས་ངོ་ཁོ་ར་གིས་ཏེ་མཇུག་བསྡུ་གི་གསལ་བཤད་སྐར་མ་3་ཕུལ་ནི་གི་གོ་སྐབས་དེ་ཨིན། ཨ་ནི་འབདཝ་ད་ལུ་ད་དང་པ་ར་འདེམས་ངོ་དང་པ་པདྨ་དྲག་པོ་ལུ་ཏེ་མཇུག་བསྡུ་གི་གསལ་བཤད་སྐར་མ་3་ལགས། ལགས་སོ། ལགས་སོ། བཀའ་དྲིན་ཆེ། ད་མཇུག་བསྡུ་བའི་ལས་རིམ་འདི་ནང་ཏེ་ང་ར་གིས་དྲན་གསོ་ཅིག་ཞུ་ནི་ཟེར་ཞུ་ནི། 2008་ནང་ལུ་ཏེ་མི་དབང་ཡབ་སྲས་གཉིས་ཀྱིས་ང་བཅས་དམངས་གཙོ་རིང་ལུགས་འགོ་བཙུགས་གནང་བའི་སྐབས་ཏེ་ང་བཅས་འབྲུག་མི་སེར་ག་ར་ལུ་ཏེ་ནོར་བུ་རེ་རེ་ཏེ་གསང་བའི་གསོལ་སྐལ་གནང་ཡི་ཟེར་ཞུ་ཡི། དེ་གནང་བའི་གཅིག་ཁར་ལུ་ཏེ་འགན་ཁུར་དང་འགན་འཁྲི་གནང་སྟེ་ཡོད་ཟེར་ཞུ་ནི། འགན་ཁུར་འདི་ག་ཅི་ཕོགཔ་སྨོ་ཟེར་བ་ཅིན་ཏེ་ཨ་ནི་བསགས་ཚུལ་ཅན་གྱི་དམངས་གཙོ་རིང་ལུགས་འདི་སྒྲིང་སྒྲིང་འགྱོ་ཐབས་ལུ་ང་བཅས་འབྲུག་གི་མི་སེར་ག་ར་གིས་ཏེ་སྤྲོ་བའི་ཐོག་ལས་སྦེ་ཏེ་ཚོགས་རྒྱན་བཙུགས་པ་འདི་ཏེ་འགྱོ་དགོ་ཟེར་ཞུ་ནི། འགན་འཁྲི་འདི་ག་ཅི་ཕོགཔ་སྨོ་ཟེར་བ་ཅིན་འགན་འཁྲི་ནང་ལྷོདཔ་ད་ལུ་ཏེ་ང་བཅས་ཚོགས་རྒྱན་གསང་བའི་ཚོགས་རྒྱན་བཙུགས་པའི་སྐབས་ལུ་འོས་འབབ་ཡོད་མི་འདེམས་ངོ་ལུ་ཏེ་ང་བཅས་ཚོགས་རྒྱན་བཙུགས་དགོཔ་འདི་འགན་འཁྲི་ཕོགཔ་ཨིན་ཟེར་ཞུ་ཡི། འོས་འབབ་ཡོད་མི་གི་འདེམས་ངོ་འདི་དབྱེ་བ་དཔྱད་པའི་སྐབས་ལུ་ཏེ་འདི་ནང་ལུ་ཁྱད་ཚད་ག་ཅི་ཚང་དགོ་ག་ཟེར་བ་ཅིན་དང་པ་འདི་ནང་ལུ་ལྕོགས་གྲུབ། ཁྱད་ཆོས། ཉམས་མྱོང་། གཉིས་པ་ལུ་ལྷོདཔ་ད་ལུ་དེ་གི་ཁོ་གི་ལྕོགས་གྲུབ་ཁྱད་ཆོས་དང་པ། གཉིས་པ་ལྷོདཔ་ད་ལུ་བསམ་པ་དང་སེམས་བསྐྱེད་བཟང་པོ། དེ་ལས་སྲིད་དོན་དང་འབྲེལ་བ་མེད་པའི་གི་ཏེ་འདེམས་ངོ་འདི་ཁག་ཆེ་ཟེར་ཞུ་ནི། གསུམ་པ་ལུ་ལྷོདཔ་ད་ལུ་ཏེ་ང་བཅས་ཁོང་ལྷག་བསམ་རྣམ་དག་གིས་ཕྱག་ཞུ་མི་དང་ཆགས་སྡང་ཕྱོགས་རིས་མེད་པར་ཕྱག་ཞུ་མི་གི་འདེམས་ངོ་འདི་ཏེ་ཨ་ནི་ཁག་ཆེ་ཟེར་ཞུ་ནི། ད་གལ་སྲིད་ག་དེམ་ཅིག་སྦེ་ཏེ་འོས་འབབ་མེད་པའི་གི་འདེམས་ངོ་ལུ་ཏེ་ང་བཅས་རོགས་ཀྱི་དབང་དུ་ཐལ་ཏེ་ཚོགས་རྒྱན་འདི་བཟོས་ཏེ་བཅུག་ཡར་སོང་པ་ཅིན་ཉེན་ཁ་འདི་ག་ཅི་ཡོད་སྨོ་ཟེར་བ་ཅིན་རྒྱལ་ཡོངས་ཚོགས་སྡེ་གི་ག་ནི་ཁག་ཆེ་བའི་ཆ་རྐྱེན་འདི་ཏེ་འབག་མ་ཚུགསཔ་མ་ཚད་ཏེ་མི་སྡེ་ནང་ཡང་སྟབས་བདེཝ་མ་བདེཝ་གི་དཀའ་ངལ་ཚུ་སྦོམ་སྦེ་ཐོན་ནི་གི་ཉེན་ཁ་ཡོད་ཟེར་ཞུ་ནི། ད་མཇུག་ར་ཏེ་ང་ར་གིས་ལོ་ལྔ་ཕྱག་ཞུ་གི་སྐབས་ལུ་གྲུབ་འབྲས་ཚུ་ཏེ་མ་ཐོབ་ཐོབ་སྦེ་ཐོན་ས་ཁྱེད་ར་མི་སེར་ཚུ་གིས་མཁྱེན་ས་གཟིགས་ས་ཨིན། འདི་ནང་ལུ་གཟིགས། གཉིས་པ་ལུ་ལྷོདཔ་ད་ད་རིས་ང་གིས་ཁས་ལེན་བཟུམ་ཅིག་སྦེ་ཁྱེད་ལུ་གསུང་ཞུ་མི་འདི་འདི་ལུ་ལེགས་ཤོམ་སྦེ་གཟིགས་ཞིནམ་ལས་ཏེ་དོ་རུང་ར་2018་ནང་ལུ་ཏེ་མཁན་རིན་རྣམ་གསུམ་མི་སེར་གྱི་ཁ་ཐུག་ལས་ཏེ་ག་དེ་དྲག་དྲག་ཏེ་ང་ར་ལུ་འདེམས་ངོ་པདྨ་གྲགས་པ་ང་ར་ལུ་རྒྱབ་སྐྱོར་གནང་བའི་གི་རེ་བ་སྦོམ་སྦེ་བསྐྱེད་དོ་ལགས། བཀའ་དྲིན་ཆེ། ད་འདེམས་ངོ་གཉིས་པ་བསོད་ནམས་ལེགས་ཀྱི་ཁ་ཐུག་ལས་ཏེ་མཇུག་བསྡུ་གི་གསལ་བཤད་སྐར་མ་3་ལགས། ལགས་ལགས། ད་ཅི་གི་འཕྲོ་མཐུད་དེ་གིས་སྦེ་ར་མགྱོགས་སུ་ཅིག་སྦེ་ཞུ་དགོཔ་ཅིག་འབད་བ་ཅིན་ད་ང་ར་གིས་སློབ་དཔོན་སྦེ་ཕར་འབྲུག་རྒྱལ་ནང་ལས་ཏེ་དགོངསམ་ཞུ་ཞིནམ་ལས་སྦེ་ད་ད་རེས་ད་ནཱ་འདེམས་ངོ་སྦེ་བཅའ་མར་གཏོགས་ཞིནམ་ལས་ད་བཅའ་མར་གཏོགསཔ་དང་གཅིག་ད་ལུ་ཏེ་འདི་ནང་ལུ་དམིགས་གཏད་ཅིག་བསྐྱེད་དེ་གིས་བཅའ་མར་གཏོགས་དགོ་པས། ད་ངེའི་དམིགས་གཏད་འདི་དང་པ་གལ་སྲིད་ག་དེ་ཅིག་སྦེ་ད་མ་མཁྱེནམ་མིན་འདུག། ང་བཅས་ར་གི་རྒྱལ་ཡོངས་ཚོགས་སྡེ་གི་འགན་ཁུར་དང་འགན་འཁྲི་ག་ཅི་ཨིན་ན་ཁྲིམས་བཟོ་བསྐྱར་ཞིབ་འབད་ནི་གི་ཨིནམ་ལས་བརྟེན་ཏེ་གིས་སྦེ་ཏེ་གཞུང་དང་གཅིག་ཁར་ལུ་ཁ་སླབ་ཞིནམ་ལས་སྦེ་གྲོས་བསྟུན་འབད་ཞིནམ་ལས་སྦེ་གཞུང་གིས་མཛད་མི་གི་མཛད་བྱ་དང་ཚུ་ནང་ལུ་བསམ་འཆར་བསྐྱེད་དེ་གིས་སྦེ་ཏེ་འདི་ནང་ལུ་འབད་བའི་གི་ཏེ་ཕྱག་འགན་སྦོམ་ཅིག་ཡོདཔ་ལས་བརྟེན་ཏེ་གིས་སྦེ་ཏེ་གལ་སྲིད་ང་གིས་ག་དེ་ཅིག་སྦེ་ཏེ་གདམ་འཐུ་གྲུབ་སྟེ་གིས་ཡར་སོང་པ་ཅིན་ཏེ་ང་ར་གི་དམིགས་གཏད་ནང་ལུ་དང་པ་ང་ར་ཤེས་རིག་ནང་ལུ་ལཱ་འབད་ནི་འདི་གིས་ལོ་ངོ་10་དེ་ཅིག་གི་རིང་ལོ་ངོ་11་ལྷག་ཙམ་ཅིག་གི་རིང་ལུ་ང་གིས་ཤེས་རིག་ནང་ཕྱག་ཞུ་ལས་ཏེ་མ་འོངས་ན་གཞོན་གྱི་དོན་དག་ལུ་ཏེ་ཕན་ཐབས་ལུ་དམིགས་ཏེ་གིས་སྦེ་ཏེ་ཤེས་རིག་རྩ་གཞུང་དང་བསམ་ནི་དང་དེ་ནང་ལུ་བསྒྱུར་བཅོས་ཏེ་སྲིད་བྱུས་ཀྱི་ཐོག་ལས་སྦེ་ཏེ་ད་དེ་ནང་ལུ་ན་གཞོན་ལུ་ཕན་རླབས་ཆེ་བའི་གི་དེང་སང་གི་འཕྲུལ་རིག་དང་འཁྲིལ་ཏེ་གིས་སྦེ་དེ་ནང་ལུ་འགྱུར་བ་ནང་ལུ་སེམས་ཤུགས་བསྐྱེད་ནི་དང་གཅིག། དེ་ལས་ད་རེས་ནངས་པ་ན་གཞོན་གྱི་ལཱ་གཡོག་མ་ཐོབ་པའི་གི་དཀའ་ངལ་ཨིན་མས། ཏེ་དེ་ནང་ལུ་སྲིད་བྱུས་དང་དེ་ནང་ལུ་བསྐྱར་ཞིབ་ཀྱི་ནང་ལུ་འབྲེལ་གཏོགས་འབད་ཞིནམ་ལས་སྦེ་ཏེ་ན་གཞོན་གྱི་དཀའ་ངལ་སེལ་ནི་གི་ནང་ལུ་ཡང་ང་ར་གི་ཧོངས་ལས་རྒྱབ་སྐྱོར་ཕུལ་ནི་དང་དེ་ལས་དྭངས་གསལ་ཅན་གྱི་ས་གནས་གཞུང་ནང་ལུ་ཏེ་ང་བཅས་ར་གི་མི་སྡེ་གི་ཞབས་ཏོག་འདི་ག་དེ་མགྱོགས་མགྱོགས་ག་དེ་དྲག་དྲག་ཏེ་དེང་སང་གི་འཕྲུལ་གྱི་ཐོག་ལས་སྦེ་ཏེ་གོ་བ་བརྡ་སྤྲོད་འབད་དེ་གིས་སྦེ་ཏེ་མི་སེར་གྱི་ཞབས་ཏོག་ཞུ་ནི་ནང་ལུ་ང་ར་ཧོངས་ལས་རྒྱབ་སྐྱོར་ཡོད་ཡོད་ཟེར་ཞུ་ནི་དང་གཅིག་ཁར་ལུ་དེ་དང་གཅིག་ཁར་ལུ་ཏེ་ང་བཅས་ར་གི་ད་ཡར་རྒྱས་གཏང་དགོ་པ་ཡར་རྒྱས་འགྱོ་ནི་གི་ཐབས་ལུ་ང་བཅས་ར་གི་རྫོང་ཁག་ལུ་བལྟཝ་འདྲཝ་ཅིག་འབད་བ་ཅིན་ཏེ་ད་ ལྟ་བཤལ་གྱི་དེ་ཚུ་ཧྲམ་འགྱོ་ཡི་གི་དེ་ནང་ལུ་རྒྱང་བསྒྲགས་ནང་ལས་མཇལཝ་ཨིན་པས། ཏེ་དེ་ནང་ལུ་སྟབས་མ་བདེཝ་ག་ཅི་ཡོད་ག་ག་ཅི་ལས་བརྟེན་ཏེ་གིས་ཡར་སོཔ་ཨིན་ན་དེ་ཚུ་ཁྲིམས་ནང་ལས་ཕར་ཏེ་ག་ཏེ་ལས་རྐྱེན་ཐོན་སོཔ་ཨིན་ན་དེ་བསྐྱར་ཞིབ་འབད་ཞིནམ་ལས་སྦེ་ཏེ་བསྐྱར་ཞིབ་འབད་དེ་གིས་སྦེ་ཏེ་ད་རྒྱབ་སྐྱོར་འབད་ནི་གི་ནང་ལུ་ཡོད་ཟེར་ཞུ་ནི་དང་གཅིག་ཁར་ལུ་ཏེ་རྒྱལ་ཡོངས་ཚོགས་སྡེ་གི་གྲོས་ཆོད་ཚུ་ནང་ལས་ང་ར་གིས་ག་དེ་དྲག་དྲག་ཏེ་ཤེས་ཤེསཔ་མཐོང་མཐོངམ་ཅིག་ཕྱག་ཞུ་ནི་ཟེར་ཞུ་ནི་དང་གཅིག་ཁར་ལུ་ཏེ་གལ་སྲིད་ག་དེ་ཅིག་སྦེ་ཏེ་ང་ར་གིས་ད་ལྟོ་ཞུ་མི་གི་ནང་ལུ་དང་ང་ར་གི་མཛད་བྱ་ང་ར་གིས་འབད་མི་གི་ནང་ལུ་ནཱ་བུ་ཡོངས་ཀྱིས་ཏེ་ལྕོགས་གྲུབ་གཟིགསཔ་འདྲཝ་ཅིག་འབད་བ་ཅིན་ཏེ་ནཱ་བུ་ཡོངས་ཀྱི་གདམ་ཁ་འདི་ཏེ་ང་ལུ་ཏེ་གནང་སྟེ་གིས་འབད་བ་ཅིན་ཏེ་ང་གིས་གོ་སྐབས་ཧྲིལ་བུམ་སྦེ་ལེན་ཞིནམ་ལས་སྦེ་ཏེ་ང་བཅས་ཀྱི་རྫོང་ཁག་གི་འགྱུར་བ་ང་བཅས་ར་རྒྱལ་ཁབ་ཀྱི་འགྱུར་བ་ཡར་རྒྱས་ཀྱི་རྩ་བ་ལུ་ཏེ་ང་ར་གིས་ག་དེ་དྲག་དྲག་ཤེས་ཤེསཔ་མཐོང་མཐོངམ་ཅིག་ཅི་ལྕོགས་གང་ལྕོགས་ཀྱི་ཐོག་ལས་ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་དོན་སྒྲུབ་ཐབས་ཀྱི་དོན་ལུ་ང་གིས་ཕྱག་ཞུ་ནི་གི་ཁས་བླངས་དམ་བཅའ་ད་རིས་ནཱ་ལུ་འབདཝ་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་འདེམས་ངོ་གསུམ་པ་སངས་རྒྱས་རྡོ་རྗེ་ཁ་ཐུག་ལས་ལགས། མཇུག་བསྡུ་གི་གསལ་བཤད་སྐར་མ་3ལགས། ལགས་སོ། ད་ཅི་གི་འཕྲོ་མཐུད་དེ་ད་ག་དེམ་ཅིག་སྦེ་ང་ཏེ་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་གྲུབ་ཡར་སོངམ་ཅིག་འབད་བ་ཅིན་ད་རྒྱལ་ཡོངས་ཚོགས་སྡེ་འདི་ང་བཅས་ཀྱི་དང་པ་ནཱ་ཁྲིམས་བཟོ་དང་ཁྲིམས་བསྐྱར་ཞིབ་འབད་ནི་གི་ཚོགས་ཁང་དང་ཚོགས་སྡེ་ཅིག་འབདཝ་ལས་བརྟེན་ང་བཅས་ཀྱི་རྒྱལ་ཡོངས་ཚོགས་སྡེ་འདི་མི་སེར་གྱི་བློ་གཏད་སྒྲུབ་ཚུགས་པའི་ཆ་རྐྱེན་ཅིག་ཏེ་འབག་སྟེ་གིས་སྦེ་རྒྱལ་ཡོངས་ཚོགས་སྡེ་འདི་ག་དེ་དྲག་དྲག་མི་སེར་གྱི་ཕྱག་ཞབས་ཏོག་ཞུ་ནིའི་དོན་ལུ་ང་ར་གི་ཁ་ཐུག་ལས་ཏེ་ཁས་བླངས་གསལ་བསྒྲགས་ཞུཝ་འདྲཝ་འབད་བ་ཅིན་ད་དང་པ་ནཱ་མཁྱེན་རིག་རྣམ་གསུམ་མི་སེར་ཡོངས་ཀྱི་དད་དམ་ཅན་མའི་འགན་འཁྲི་འདེམས་ངོ་ང་ལུ་གནང་བ་ཅིན་ང་གིས་དང་པ་ནཱ་འགྱུར་དུ་མེད་པའི་མི་མང་གཡོགཔོ་འབད་དེ་གིས་ཕན་ཐོགས་ཅན་གྱི་ཁྲིམས་ཀྱི་རིང་ལུགས་བསམ་སྟེ་རྒྱལ་ཁབ་ལུ་ཞི་བདེ་མྱོང་བཅུག་ནི། མི་སྡེ་དཔལ་འབྱོར་གྱི་གོང་འཕེལ་བཏང་སྟེ་མི་སེར་སྟོབས་འབྱོར་ལྡན་པར་བཟོ་ནི་གི་ཐབས་ཤེས་བསྟེན་ནི། མཁྱེན་རིག་རྣམ་གསུམ་གྱི་དཀའ་ངལ་སེལ་ཏེ་མི་སེར་རང་སོའི་གཡུས་ཁར་བབ་ཆགས་ཏོག་ཏོ་གནས་བཅུག་ནི་གི་དོན་ལུ་ཐབས་ཤེས་བསྟེན་ནི། གཞལམ་སྒང་རྫོང་ཁག་མཐོ་སར་བཏོན་ཏེ་རྫོང་ཁག་གཞན་དང་འདྲ་མཉམ་བཟོ་ནི་ལུ་རྩ་འགེངས་ཏེ་ཕྱག་ཞུ་ནི། གཞུང་དང་མི་སེར་བར་ན་འབྲེལ་བ་བརྟན་བཅངས་འཐབ་སྟེ་བསམ་པ་རྫོགས་པའི་གྲུབ་འབྲས་སྟོན་ནི་བཅས་པའི་ཁས་བླངས་དམ་བཅའ་ཡོད་ཟེར་ཞུ་ནི་ལགས། དེ་གིས་མ་ཚད་ང་ལུ་ཏེ་ཁྱད་ཆོས་ལྡན་པའི་ཡོན་ཏན་མེད་རུང་ངེ་གི་རྒྱུད་ལུ་ཡོད་པའི་རིག་རྩལ་དང་ཁྱད་ཆོས་ཉམས་མྱོང་ལྕོགས་གྲུབ་ཚུ་ལེགས་ཤོམ་སྦེ་གཡོག་བཀོལ་ཏེ་མི་སེར་གྱི་ཕྱག་ཞབས་ཏོག་ལྷག་བསམ་རྣམ་དག་གི་སྒོ་ལས་ཞུ་ནི་གི་རྩ་འགེངས་ནི་ཟེར་ཞུ་ནི་ལགས། ལྕོགས་གྲུབ་ལྡན་པའི་ཁྱད་ཆོས་མེད་རུང་མི་དྲག་ཞན་ཤན་ལས་མ་ཞན་པར་ཡིད་ཆེས་འདྲོངས་པའི་འགན་འཁྲི་འབག་སྟེ་གིས་མི་སེར་གྱི་ཕྱག་ཞབས་ཏོག་ཞུ་ནི། མཐར་འཁྱོལ་ལྡན་པའི་གྲུབ་འབྲས་སྟོན་མ་ཚུགས་རུང་མི་སེར་ཐུགས་ཕམ་མེད་པའི་ཆ་རྐྱེན་ང་གིས་སྒྲུབ་ནིའི་དོན་ལུ་རྩ་འགེངས་ཏེ་ཕྱག་ཞུ་ནི། ཡར་རྒྱས་གོང་འཕེལ་གྱི་སྲིད་བྱུས་དང་ལམ་ལུགས་དེ་དང་འབྲེལ་བའི་ཁྲིམས་ཀྱི་རྩ་ཁྲིམས་ཚུ་སྒྲིང་སྒྲིང་བཟོ་སྟེ་གྲོང་གསེབ་མི་སེར་གྱི་དཀའ་ངལ་སེལ་ཏེ་གྲོང་གསེབ་ཡར་རྒྱས་བཏང་ནི་ལུ་གསོན་ཤུགས་བསྐྱེད་ནི། སོ་ནམ་པའི་ཐོན་ཁུངས་ཚུ་སྲུང་ཚུགས་པའི་དོན་ལུ་འབྲེལ་བ་ཅན་གྱི་ལས་སྡེ་དང་གཅིག་ཁར་མཉམ་འབྲེལ་འཐབ་སྟེ་ཐབས་ཤེས་བཏོན་ཏེ་སོ་ནམ་པའི་དཀའ་ངལ་སེལ་ནི་ལུ་གསོན་ཤུགས་བསྐྱེད་ནི། ཏེ་ག་དེམ་ཅིག་སྦེ་ང་རྒྱལ་ཡོངས་ཚོགས་སྡེ་ནང་ཆ་འཇོག་གྲུབ་སྦེ་ཡར་སོངམ་འདྲ་བ་ཅིན་ང་གིས་ག་དེ་དྲག་དྲག་མི་སེར་གྱི་ཕྱག་ཞབས་ཏོག་ཞུ་ནིའི་དོན་ལུ་མི་སེར་གྱི་རེ་འདུན་བསྐང་ཚུགས་པའི་དོན་ལུ་ཉིན་ནུབ་མེད་པར་ང་གིས་ནཱ་མི་སེར་མཁྱེན་རིག་རྣམ་གསུམ་གྱི་མི་སེར་གྱི་མཐའ་དོན་དང་མི་སེར་གྱི་དཀའ་ངལ་འདི་ཚུ་ག་དེ་དྲག་དྲག་སེལ་ཚུགས་ནི་ལུ་ང་གིས་ཕྱག་ཞབས་ཏོག་ཞུ་ནི་ཟེར་ཁས་བླངས་དམ་བཅའ་ཕུལཝ་ཨིན་ལགས། བཀའ་དྲིན་ཆེ། ལགས་སོ། ད་འདེམས་ངོ་བཞི་པ་ཏེ་རྡོ་རྗེ་ཆོས་ལྡན་གྱི་ཁ་ཐུག་ལས་ལགས། མཇུག་བསྡུ་གི་གསལ་བཤད་སྐར་མ་3། ལགས། ད་རུང་ང་གིས་ཁས་བླངས་ནང་དམིགས་བསལ་གྱིས་གཞལམ་སྒང་རྫོང་ཁག་གི་དོན་ལས་ག་ཅི་བཞག་སྟེ་ཡོད་ཟེར་བ་ཅིན་ད་ང་བཅས་མ་འོངས་ལོ་ངོ་15གི་ནང་འཁོད་ཏེ་ང་བཅས་གཞལམ་སྒང་རྫོང་ཁག་འདི་ཡང་ཏེ་དྲག་ཤོས་ལྔ་ནང་བཀོད་ནི། དེ་ཡང་ཏེ་ང་བཅས་ཀྱི་མི་སྡེ་གི་དཔལ་འབྱོར་འགྱུར་བ་གི་ཐབས་ལམ་གྱི་ཐོག་ལས་ཏེ་ང་བཅས་ཀྱི་སོ་ནམ་ཐོན་ཁུངས་ཨིང་སྐད་ནང་འབད་བ་ཅིན་ཨེག་རི་ཀལ་ཅར་ཨིན་ཌསི་ཊི་རི་ལའི་ཟེ་ཤཱན། གཉིས་པ་ཐད་ཁར་ཟེརཝ་ད་ལུ་རང་བཞིན་ཐོན་ཁུངས་ལས་བརྟེན་པའི་བཟོ་གྲྭ་ཁང་། གསུམ་པ་ཐད་ཁར་ཟེརཝ་ད་ལུ་ཏེ་ང་བཅས་ཀྱི་སྐྱེ་ལྡན་རིགས་སྣ་དང་ལྡན་པའི་གི་ལྟ་བཤལ་ཨི་ཀོ་ཊུ་རི་ཛམ་ཡར་དྲག་བཏང་ཐབས་ཀྱི་ཐོག་ལས་ཏེ་ལོ་ངོ་15གི་ནང་འཁོད་ནང་ལུ་ཏེ་ང་བཅས་ཀྱི་དབུལ་ཕོངས་དཀའ་ངལ་ཆེ་ཤོས་ཡོད་མི་འདི་ཡང་མར་ཕབ། གཉིས་པ་ཟེརཝ་ད་ལུ་ཏེ་རྫོང་ཁག་དྲག་ཤོས་ལྔ་ནང་ལུ་ཏེ་ཐད་ཀར་དུ་ར་བཀོད་ཚུགས་པའི་གི་ཐབས་ལམ་ང་བཅས་ཀྱི་རྒྱལ་ཡོངས་ཚོགས་འདུ་གི་འདེམས་ངོ་གཉིས་དང་གཅིག་ཁར་རྫོང་ཁག་བདག་སྐྱོང་གི་དྲག་ཤོས་རྫོང་བདག་དང་དེ་ལས་གཞན་ལས་ཁུངས་ཁག་གི་འགོ་དཔོན་དང་ཁག་ཆེ་ཤོས་ས་གནས་གཞུང་གི་འགོ་ཁྲིདཔ་དེ་ཚུ་དང་གཅིག་ཁར་མཉམ་འབྲེལ་གྱི་ཐོག་ལས་འཆར་གཞི་བསམ་ཐོག་གི་ཐོག་ལས་འདི་གི་དམིགས་ཡུལ་འདི་སྒྲུབ་ནི་ཨིན་ཟེར་ཞུ་ནི། ད་མ་གཞི་མི་ངོམ་རང་འདི་ཏེ་མི་སེར་གྱི་སྐུ་མདུན་ལུ་ཏེ་རང་ར་དྲག་ཏེ་རང་ར་མཁས་རང་ར་ལྕོགས་ཟེར་མེན་པར་དང་པ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་ གཉིས་པ་གཞུང་གི་བསམ་འཆར། གསུམ་པ་མི་སེར་གྱི་རེ་འདུན་སྒྲུབ་ནི་ལུ་ཏེ་རང་གིས་འདི་ནང་བཅའ་མར་གཏོགས་དོ་ཟེར་ཞུ་ནི་ཨིན། ཏེ་ད་གནས་ཚུལ་བཟུམ་ཅིག་སྦེ་ཞུ་བ་ཅིན་ང་འདི་གི་ས་ཁོངས་ནང་ལུ་ཐེངས་དང་པ་མེན་ལགས། ཏེ་ལོ་ངོ་ལྔ་གི་ཧེ་མ་ཡང་ང་གིས་བཅའ་མར་གཏོགས་ཡི། ཨིན་དེ་འབད་ཟེར་ཅི་རུང་ཏེ་བང་ཁར་རྒེད་འོག་ནང་ལས་ཏེ་གདམ་ངོ་གི་གོ་སྐབས་མ་ཐོབ། ཏེ་དུས་ཅི་འབདཝ་ད་ལུ་རྒྱབ་སྐྱོར་ཧྲིལ་བུམ་གནང་སྟེ་གིས་ད་ལྟོ་མི་སེར་གྱི་སྐུ་མདུན་ལུ་བཅར་ཚུགས་མི་གི་གནད་དོན་འདི་ལས་བརྟེན་ཏེ་ཨིན་ཟེར་ཞུ་ནི། དེ་ཡང་ཏེ་ད་ལྟོ་འཐུས་མི་ང་ར་ཏེ་ལོ་ན་ཚ་ལས་འབད་རུང་གཞོནམ་དྲགས་རྒནམ་དྲགས་གནས་སྐབས་བརྟན་ཚུགས་པའི་གི་དུས་ཚོད་ལགས། ཏེ་སེམས་ཤུགས་བསྐྱེད་ཚུགས་པའི་གི་དུས་ཚོད། ཏེ་འགན་ཁུར་དང་འགན་འཁྲི་འབག་ཚུགས་པའི་གི་དུས་ཚོད། འཚེར་སྣང་མེད་པའི་གི་སྟོབས་ཤུགས་ཅན་གྱི་དུས་ཚོད་ཅིག་འབད་ནི་འདི་གིས་ད་ལྟོ་ང་གིས་ད་ལྟོ་དང་ད་ཅི་ང་གིས་གོང་ལུ་ཞུ་མི་གི་ཁས་ལེན་འདི་ཚུ་སྒྲུབ་ནི་ལུ་ཐེ་ཚོམ་ག་ནི་ཡང་མེད་ཟེར་ཞུ་ནི། དེ་འབད་ནི་འདི་གིས་ང་བཅས་ར་མཁན་རིགས་རྣམ་གསུམ་གྱི་ཁྱད་ལྡན་གོང་མ་དང་རྒན་ཤོས་ཕ་མ་སྤུན་ཆ་སྙིང་རུས་ཅན་གྱི་ན་གཞོན་དང་ཆོས་གྲོགས་ཕོ་མོ་ཡོངས་ཀྱིས་སྤྱི་མཐུན་གྱི་རྣམ་རིག་གྲོས་འཆར་དང་ཤེས་རབ་ཀྱི་ཐོག་ལས་དང་པ་མཁྱེན་པའི་བསླབ་བྱ། གཉིས་པ་བརྩེ་བའི་རྒྱབ་སྐྱོར། གསུམ་པ་ནུས་པའི་བློ་གཏད། མཁྱེན་བརྩེ་ནུས་གསུམ་གྱི་ཐོག་ལས་ཐུགས་སྨོན་དང་ཡིད་གཉིས་ཐེ་ཚོམ་མེད་པར་རྒྱབ་སྐྱོར་ག་དེ་དྲག་དྲག་ང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་བའི་གི་སྨོན་ལམ་བཏབ་ཡི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། ད་མཇུག་ར་ལགས་ད་འདེམས་ངོ་ལྔ་པ་རིན་ཆེན་གྱི་ཁ་ཐུག་ལས་ད་མཇུག་བསྡུ་གི་གསལ་བཤད་སྐར་མ་ 3 གྱི་གོ་སྐབས་དེ་ཕུལ་དོ་ཞུ་ནི་ལགས། ད་དབུ་འཕང་མཐོ་བའི་གི་རྒྱལ་ཡོངས་ཚོགས་སྡེ་ནང་ད་ང་བཟུམ་ཅིག་ད་བསགས་ཐུབ་ཀྱི་ལས་སྒྲུབ་ཚུགས་པ་ཅིན་ད་གཞན་དང་གཞན་ག་ཅི་མེད་རུང་ད་རྒྱལ་ཡོངས་ཀྱི་སྲིད་བྱུས་དང་འཆར་གཞི་བསྐྱར་ཞིབ་བཟོ་བའི་མི་སེར་གྱི་འཚོ་བའི་གནས་སྟངས་ལུ་ཆ་ཅིག་ཞུ་ཚུགས་པ་ཅིན་ང་རའི་བསམ་པ་འགྲུབ་ནི་མས་ཟེར་ཞུ་ནི་སྦེ་ཨིན། དེ་ག་དེ་སྦེ་ཞུ་ཚུགས་འོང་ཟེར་བ་ཅིན་འདི་ཐད་ཀར་དུ་ད་ལྟོ་ང་གིས་གསལ་བཤད་ཞུ་མི་འདི་སློབ་རིམ་ནང་ཆོས་སྲིད་ནང་མཐར་འཁྱོལ་ནི་གི་འདས་པའི་ཆུ་ཚོད་ 2 དེ་ཅིག་ཞུ་མི་འདི་ཆོས་འབྱུང་ནང་མཐར་འཁྱོལ་ནི་གི་གསལ་བཤད་མ་པ་ལས་ར་མེན་ཟེར་ཞུ་ནི་མས། དེ་འདི་ང་བཅས་ཀྱི་མི་སེར་གྱི་བསམ་དོན་དང་རེ་ཆ་རེ་འདོད་སྒྲུབ་ནི་གི་ཁས་བླངས་དམ་བཅའ་ཞུ་ཡི། དེ་སྲིད་བྱུས་དང་ལམ་ལུགས་ག་ཅི་བཟོ་སྟེ་འབད་རུང་དེ་བསྐྱར་ཞིབ་ག་དེ་སྦེ་འབད་དེ་འབད་རུང་ད་འབད་ཚུགསཔ་ཅིག་བཅའ་ཚུགསཔ་ཅིག་སྒྲུབ་ཚུགསཔ་ཅིག་ཕན་ཐོགསཔ་ཅིག་གི་སྲིད་བྱུས་དང་ལམ་ལུགས་བསྐྱར་ཞིབ་འབད་དེ་མེན་པ་ཅིན་ཅིག་གསརཔ་རྒྱབ་དགོ་ཚུགས་པས་ཟེར་ཞུ་ནི་ཨིན་ལགས། དེ་ག་དེ་སྦེ་འབད་དགོཔ་སྨོ་ཟེར་བ་ཅིན་ད་ང་རང་རྐྱངམ་གིས་འདི་འབད་ཚུགས་པའི་གི་མེན། ད་ཨ་ནི་འབད་ནི་གི་འཆར་སྣང་གི་ནང་ན་ལས་ཡང་དམིགས་གཏད་འོང་ནི་ལས་ང་གིས་དེ་འབད་ཚུགས་དང་མ་ཚུགས་ཟེར་ནཱ་འཛོམས་ཐོག་ལུ་ང་ག་ནི་ཡང་མ་ཞུ། དེ་འབདཝ་ད་ལུ་འབད་དགོ་པའི་གི་བསམ་དོན་སྒྲུབ་དགོ་པ་འདི་ག་ཅི་སྨོ་ཟེར་བ་ཅིན་རྫོང་ཁག་བདག་སྐྱོང་དང་བསྟུན་གྲོས་འབད། དྲུང་འཁོར་བདག་སྐྱོང་དང་བསྟུན་གྲོས་འབད། སྤྱི་ཚོགས་ལས་འདེམས་ངོ་ག་གིས་སྒྲུབ་ཨིན་ན་ཨ་ནི་ཅིག་ཁར་བསྟུན་གྲོས་འབད། ས་གནས་གཞུང་དང་བསྟུན་གྲོས་འབད། མི་སེར་རྒན་ཤོས་དང་དཀའ་ངལ་ག་ཅི་འབད་ན་བསྟུན་གྲོས་འབད་ཞིནམ་ལས་འབག་ན་ཚུགས་པས། དེ་ཐད་གནད་དོན་ག་ཅི་འབད་ན་རྒྱལ་ཁབ་ལུ་ད་ང་བཅས་རྫོང་ཁག་ཤ་མ་རྫོང་ཁག་བཟུམ་ཅིག་འབད་བ་ཅིན་དབུལ་ཕོངས་ཀྱི་ད་ལྟོ་རྫོང་ཁག་ 20 ལས་ 18 ནང་ར་ཡོད་དེ་འདུག། དེ་བ་དྲགཔ་ཅིག་དབུལ་ཕོངས་སེལ་ནི་གི་དོན་ལུ་ག་དེ་སྦེ་ཐབས་ཤེས་སྒྲུབ་ནི་དེ་ཨ་ནི་ང་བཅས་བསྟུན་གྲོས་འབག་ན་ཚུགས་པས་ཟེར་དགོཔ་འདུག། འབད་དགོཔ་འདུག། དེ་ནང་དོན་ནི་ལས་ད་ལྟོ་མཐའ་མཇུག་ལུ་ལྷོདཔ་ད་ལུ་ད་འདེམས་ངོ་གི་སྐྱོན་འདི་མ་ད་དེ་ལས་མཁན་རིན་རྣམ་གསུམ་གྱི་ལུང་ཆུ་དང་དབྱུ་གུ་གི་ཁྱད་པར་མ་བརྩི་བར་མི་ངོམ་ལྕོགས་གྲུབ་ཤེས་ཚད་ཉམས་མྱོང་ལོ་ན་ལུ་གཟིགས་ཏེ་ཚོགས་རྒྱན་འདི་བཙུགས་གནང་ཟེར་ཞུ་ནི་སྦེ། ད་ཚོགས་རྒྱན་འདི་ང་ལུ་བཙུགས་ཟེར་ང་ཞུ་ནི་མེད། དེ་འབདཝ་ད་ལུ་ད་ཚོགས་རྒྱན་མ་བཙུགས་པར་ཤུལ་མ་ད་ཁེ་གོ་ང་ལུ་འོང་རུང་བཏུབ་མ་འོང་རུང་བཏུབ། ང་ལུ་ཁེ་གོ་ཡང་ཅིག་ག་ནི་མེད་ཟེར་དེ་བཞིན་མ་གནང་པར་ད་ལོ་ལྔ་གི་ནང་ན་ལུ་ཚོགས་རྒྱན་བཙུགས་ནི་གི་གོ་སྐབས་འདི་ཚར་གཅིག་ལས་མེད། ད་ཨིན་ཅི་མིན་ཅི་ང་བཅས་ཚོགས་རྒྱན་བཏུབ་པར་འགྱོ་དགོ་ཟེར་ཞུ་ནི་སྦེ། ད་ང་གིས་ཧོང་ལས་གསོལ་འདེབས་ག་ར་ཞུ་རུང་འབད་རུང་ད་རྒྱང་མཐོང་གཟིགས་མི་ད་རྒྱང་བསྒྲགས་གསན་མི་ད་ནཱ་སྐུ་ངལ་གསོ་བྱོན་མི་ག་ར་ལུ་ཡང་ན་གཞུང་གཡོག་ཤི་གཡོགཔ་ཨིན་རུང་འདྲ་ལས་འཛིན་ནང་ཕྱག་ལཱ་འབད་རུང་འབད་སྒེར་སྡེ་ནང་འབད་རུང་འབད་ཏེ་དམག་མི་ནང་འབད་དཔོན་གྱི་ཕྱག་ཞུ་མི་འབད་རུང་ང་དང་གི་སྦེ་སྐུ་སྲུང་ཨིན་རུང་ཁྲིམས་བཟོ་འགག་པ་གི་ལགས་སོ་ལགས། འགག་པ་ཨིན་རུང་ག་ར་ལུ་ཞུ་གེ་ལགས། ད་འདི་ཚང་ཟེར་ལགས། གསོལ་འདེབས་ཅིག་ཞུ་དོ། བཀའ་དྲིན་ཆེ། ལགས་སོ། ཏེ་གནམ་མེད་ས་མེད་བཀའ་དྲིན་ཆེ་ཞུ་གེ་ལགས། ད་ད་རེས་ཏེ་གཞལམ་སྒང་རྫོང་ཁག་གི་ཏེ་རྒྱལ་ཡོངས་ཚོགས་སྡེ་གི་འདེམས་ངོ་ལྔ་གི་བར་ན་ལུ་མི་མང་གི་རྩོད་འགྲན་ལས་རིམ་འདི་དེ་ཅིག་སྦེ་མཇུག་བསྡུ་དོ་ཞུ་དེ་ལགས། ད་ཅི་ཡང་བསྐྱར་ང་བཅས་ར་གི་གཞལམ་སྒང་རྫོང་ཁག་ཟེར་མེན་པར་འབྲུག་རྒྱལ་ཁབ་ཀྱི་རྫོང་ཁག་ཁལ་གཅིག་གི་མི་སེར་ཡོངས་ལུ་ཡང་བསྐྱར་ཞུ་དགོ་པས། འབྲུག་གི་བཙག་འཐུ་ལྷན་ཚོགས་དང་འབྲུག་རྒྱང་བསྒྲགས་གཉིས་ཀྱིས་འདི་བཟུམ་མའི་གི་དངོས་མཐོང་གི་མི་མང་རྩོད་འགྲན་ལས་རིམ་དེ་སྦེ་ཕུལ་དགོ་མི་འདི་ཡང་ འདེམས་ངོ་ཚུ་གི་ལྕོགས་གྲུབ་མཁྱེན་རིག་འདི་ཚུ་ཏེ་ག་དེ་སྦེ་འདུག་ག་འདི་ཚུ་ལེགས་ཤོམ་སྦེ་མཁྱེན་དགོཔ་ཁག་ཆེཝ་ལས་བརྟེན་ཏེ་གིས་སྦེ་ནཱ་བུ་གིས་མཁྱེན་ནི་གི་དོན་ལུ་ཏེ་ནངས་པ་གནངས་ཚེ་ཚོགས་རྒྱན་བཙུགསཔ་ད་ལུ་ཏེ་འཛོལ་བ་མི་འགྱོ་ནི་གི་དོན་ལས་ཏེ་ང་བཅས་ཀྱིས་དེ་སྦེ་གོ་སྐབས་འདི་ཕུལ་དོ། ད་ལྟོ་མཐའ་མཇུག་ཁ་ལུ་ཏེ་གོ་སྐབས་བཅད་ནི་འདི་ཏེ་འདེམས་ངོ་མང་ཤོས་ཀྱིས་ནཱ་ལུ་ཞུ་གནང་དོ་བཟུམ་སྦེ་ར་ཏེ་རང་རང་སོ་སོ་གི་ཕྱག་ལུ་ཨིན་པ་ལུ་བརྟེན་ཏེ་གིས་སྦེ་ཏེ་ག་དེ་སྦེ་མཛད་ན་ཏེ་ང་བཅས་ཀྱིས་ཏེ་ནཱ་ལས་ཏེ་ཞུ་དགོཔ་བཅར་དགོཔ་ག་ནི་མེད། ཨིན་དེ་འབད་རུང་ང་བཅས་མི་མང་རྩེད་འགྲན་གྱི་དམིགས་ཡུལ་ལས་འདི་ཨིན་ཞུ་ནི་ལགས། ད་ད་རེས་ཏེ་ང་བཅས་ཀྱི་དུས་ཚོད་གནམ་མེད་ས་མེད་མེདཔ་ལས་བརྟེན་ཏེ་གིས་སྦེ་ང་བཅས་འབྲུག་རྒྱལ་ཁབ་འདི་ཕན་ཚུན་གཅིག་སྒྲིལ་ཏེ་དགའ་སྐྱིད་དང་ཞི་བདེ་ལྡན་པའི་གི་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་རྒྱལ་ཁབ་ཅིག་ཨིན་པ་ལུ་བརྟེན་ཏེ་གིས་སྦེ་རྒྱལ་ཁ་ག་གིས་ཐོབ་རུང་འདྲ་ཏེ་ཕམ་ཁ་ག་གིས་འབག་སྟེ་ར་འབད་རུང་ཏེ་ང་བཅས་ར་འབྲུག་མི་ཨིན། ཏེ་ག་གིས་ཏེ་རྒྱལ་ཁ་ཐོབ་སྟེ་འབད་རུང་ཏེ་འབྲུག་རྒྱལ་ཁབ་ལུ་ཕྱག་ཞུ་བ་ཨིན་པ་ལུ་བརྟེན་ཏེ་གིས་སྦེ་ཏེ་འདེམས་ངོ་ལྔ་གི་བར་ན་ལུ་ཏེ་ཕན་ཚུན་གཅིག་སྒྲིལ་གྱི་དོན་ལུ་ཕྱག་ཐུབ་སྟེ་གིས་སྦེ་ཏེ་ང་བཅས་ཀྱི་ལས་རིམ་འདི་དེ་སྦེ་མཇུག་བསྡུ་གེ་ཞུ་གེ་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་འདེམས་ངོ་ཚུ་གིས་འབད་རུང་ར་ཏེ་རང་སོ་སོ་གི་ཏེ་དྲི་བ་དང་འདི་ཚུ་ཏེ་མི་མང་ལུ་ཞུ་གནང་བའི་གི་སྐབས་ལུ་ཏེ་རྒྱལ་ཁབ་དང་སྲིད་བྱུས་ཏེ་ལམ་ལུགས་ཏེ་དེ་བཟུམ་སྦེ་ར་མ་རངས་མ་བཅའ་བའི་གི་ཏེ་དྲི་བ་འདི་ཚུ་ག་གིས་ཡང་ཏེ་དེ་སྦེ་ཞུ་མ་གནང་། དེ་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་གེ། ཏེ་ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཞུ་ནི་གཅིག་ཁར་ཏེ་ནཱ་ར་སྐུ་མགྲོན་གཙོ་གིས་གཙོས་པའི་གི་ཏེ་མཁྱེན་རིག་རྣམ་གསུམ་གྱི་མི་སེར་ཡོངས་ལུ་ཡང་ཏེ་དུས་ཚོད་བཏོན་ཏེ་གིས་སྦེ་ཏེ་ནཱ་དངོས་སུ་སྦེ་ཏེ་ནཱ་ཏེ་མི་མང་རྩེད་འགྲན་འདི་གཟིགས་པར་བྱོན་མི་འདི་ལུ་བཀའ་དྲིན་ཆེ། ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཞུ་གེ་ལགས།